རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་མར་ཚ་ལ་སྤྱི་འོག་ནང་ལུ་ས་ཁ་ཕུ་རྐྱབ་པའི་སྒང་ལས་ར་ས་ནང་ལུ་རུད་འགྱོ་མི་དང་ན་ཧིང་དང་ཕྱདཔ་ད་དུས་ཅི་ས་ཁ་གི་གོང་དེ་མར་བབས་ཏེ་ཡོདཔ་ལས་བརྟེན་ས་ཁ་གི་ལཱ་འབད་ནི་ལུ་སྐྱིད་ཐག་ཆོད་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ས་ཁ་འདི་ཁོང་གི་དངུལ་ཐོག་གཙོ་བོ་ཅིག་འབདཝ་ལས་གནད་དོན་འདི་གི་ཐད་ཁར་ཚ་གྱང་ལང་དོ་ཡོདཔ་སྦེ་བཤད་ཅི། ད་རེས་ས་གཞི་ཚུ་ནང་ལས་ཕར་ས་ཁའི་འདབ་མ་ཚུ་སྐམ་དོ་ཡོདཔ་མ་ཚད་ས་ནང་ཡོད་པའི་ས་ཁ་ཚུ་ཡང་རུད་དོ་ཡོདཔ་ཨིན་མས། དེ་བཟུམ་སྦེ་ན་ཧིང་དང་ཕྱདཔ་ད་དུས་ཅི་ས་ཁ་སྐད་ཅིག་སྒང་ལུ་ཏི་རུ་ཁལ་ལྷགཔ་ཅིག་སྦེ་མར་བབས་སོང་སྟེ་ཡོདཔ་ལས་མི་ཚུ་འཚོ་བ་ག་དེ་སྦེ་སྐྱོང་ཚུགས་ག་མནོ་ཚ་གྱང་ལང་སྟེ་ཡོདཔ་ཨིན་མས། ཏེ་མར་ཚ་ལ་ཚོགས་པ་གིས་སླབ་མི་ནང་སྤྱི་འོག་འདི་ནང་ཁྱིམ་གུང་པ་165་དེ་ཅིག་ཡོད་མི་ག་ར་གིས་ས་ཁའི་ལཱ་འབད་དོ་ཡོད་རུང་ད་རེས་གནོདཔ་འདི་ཁྱིམ་གུང་པ་140་དེ་ཅིག་ལུ་བྱུང་སྟེ་ཡོདཔ་སྦེ་བཤད་ཅི། དེ་གིས་སྦེ་ད་རེས་ས་ཁའི་ལཱ་འབད་མི་ཁལ་གཅིག་དེ་ཅིག་གིས་གནད་དོན་འདི་གི་སྐོར་ལས་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་ནང་སྙན་ཞུ་འབད་དེ་ཐབས་ལམ་ཚུ་བཏོན་ཡོད་རུང་དེ་གིས་ཕན་ཐོགས་མ་ཚུགསཔ་ཨིན་མས། ཏེ་སྤྱི་འོག་འདི་ནང་ས་ཁ་འདི་ཚར་གཉིས་བསྡུ་དོ་ཡོདཔ་ཨིན་མས། ས་ཁ་དེ་གོ་མ་ག་ལི་བ་ད་ཟེར་ད་ཟེར་ཨོ་ཉ་ཤིག་ཉེ་ཉེ་ཆེན་ཆོ་ག་ཤིག། ས་ཁ་འདི་ང་བཅས་ཀྱི་དངུལ་ཐོག་གཙོ་བོ་ཅིག་ཨིན། ཏེ་ཨ་རྟག་འབད་བ་ཅིན་ས་ཁ་གི་ལཱ་འབད་དེ་འོང་འབབ་བཟོ་དོ་ཡོད་རུང་ད་ས་ཁ་ཚུ་སྐམ་དོ་ཡོདཔ་ལས་ག་དེ་འབད་ན་ཡང་མི་ཤེས་པས། ཏོ་ཤི་མིན་ཀ་ཨོ་ཧང་རང་ཨ་ནི་བུ་ཏི་རུ་ཤི་ཚས་ན་མེ་ལ། ཚར་ཤིང་གེ་ཟ་ཀ་ཆོ་ཀ་ཚར་ཤིང་བུ་ཤིང་ཆུ་མ། ཨ་ནི་ས་ཁ་ཆེ་ཀ་ས་ཁ་བུ་མ་ན་ལ་ཐེ་ལ་ཧང་ཏེ་ཨ་ནི་ཏེ་ཟ་ལ་མ་སོ། ང་བཅས་ཀྱི་ཚེ་ལུ་ཚུ་ཤི་བའི་ཤུལ་ང་བཅས་ཀྱིས་ས་ཁའི་ལཱ་འདི་འབད་ནི་འགོ་བཙུགས་ཡི། ད་ས་ཁ་ཚུ་ཤི་དོ་ཡོདཔ་ལས་ང་བཅས་འཚོ་བ་ག་དེ་སྦེ་སྐྱོང་ན་མནོ་ཚ་གྱང་ལང་སྟེ་ཡོད། ས་ཁ་ཏེ་ནི་ཤི་ཟ་ཀ་ཤོ་ཀ་ཐེ་ལ། ཏེ་ཏེ་མ་ཀ་ནི་ཧང་གི་རང་ཉོག་པའི་མ་ལ་ནི་ས་ཁ་ལ་ཤི་ནི་ཆུམ་ནོ། ད་རིག་ད་སུ་ཆེ་ལ་ཤོ་པུ་ར་ཤི་བ་རྒྱབ་ལ། ང་གིས་དུས་ཅི་ས་ཁའི་ལཱ་འབད་ནི་འགོ་བཙུགས་ཡི། ཨིན་རུང་ས་ཁ་ག་ར་སེབ་ཐལ་ཏེ་ཤིཝ་མས། ཨོ་ནོ་སེར་བུ་ཁག་དང་ཁག་དང་ཁག་དང་རིན་ཤི་ན་སར། གོ་མ་རྒྱབ་ཏུ་རུ་པྲོ་སི་ནི་ཤི་གོ་མ་ཏོ་ཏོག་པྲོ་སི་ནི་ཆེ། ས་ཁའི་ལཱ་འདི་ཧེ་མ་ར་ཞིང་ཚུ་བརྐོ་སྟེ་སོན་ཚུ་བཙུགས་དགོ། དེ་ལས་ས་ཁ་མ་བསྡུ་བའི་ཧེ་མ་ཚར་གསུམ་དང་བཞི་དེ་ཅིག་གཡུག་དགོ། ད་ས་ཁ་ག་ར་ཤི་དོ་ཡོདཔ་ལས་ག་དེ་འབདཝ་དྲག་ག་མ་ཤེས། གོ་མ་རྒྱབ་ཏུ་ཉོམ་མ་ཤ་ལོ་ནང་སོ་རྒྱབ་ཏུ་ཕུད་ཀྱི་ནི་ལ། ཏེ་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་དང་འཁྲིལ་བ་ཅིན་ས་གཞི་ཅིག་ནང་ལུ་ལོ་ཐོག་ལོག་ཅི་ར་བཏབ་པ་ཅིན་དེ་བཟུམ་མའི་གི་སྟབས་མ་བདེཝ་ཐོནམ་མས་ཟེར་ཨིན་མས། དེ་གིས་སྦེ་ལོ་ཐོག་ཚུ་གསོ་ཡི་ར་བཏབ་ནི་དང་ནད་འབུབ་ཚུ་བཀག་ནི་གི་དོན་ལུ་ནད་འབུབ་ཀྱིས་གནོད་མི་ཚུ་ལེགས་ཤོམ་སྦེ་བདག་འཛིན་འཐབ་སྟེ་བཀོ་དགོཔ་སྦེ་ལམ་སྟོན་འབད་ནུག། དེ་བཟུམ་སྦེ་ས་ཁའི་དོན་ལུ་འབུ་སྨན་བགོ་མི་དང་སང་ཕོད་ལོ་ཐོག་སོ་སོ་བཏབ་ནི་གི་དོན་ལུ་སོ་ནམ་པ་ཚུ་གིས་ཐོ་བཀོད་འབད་དགོཔ་སྦེ་སླབ་ནུག། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ལམ་སྲོལ་ཉམས་སྲུང་འབད་ནི་དང་ལྟ་བཤལ་ཡར་དྲག་གཏང་ནིའི་དོན་ལུ་རྩི་རང་རྫོང་ཁག་ནང་ཚོགས་སྤྱི་ཉམས་གསོ་ཞུ་ནི་སྦེ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་མ་དངུལ་ལངམ་སྦེ་མེད་པར་ལས་འགུལ་འདི་འབད་མ་ཚུགས་པར་ལོ་ལས་བཅད་དེ་ཕར་འཕུལ་རྐྱབ་དགོཔ་ཐོན་ཡོདཔ་ཨིན་མས། ཨིན་རུང་ད་རེས་ཚོགས་སྡེ་ཉམས་གསོ་ཞུ་ནིའི་དོན་ལུ་Bhutan for Life Initiative ལས་རྒྱབ་སྐྱོར་ཐོབ་ཡོདཔ་ལས་ལཱ་ཚུ་ཤུལ་མ་གི་ཟླཝ་ནང་ལས་འགོ་བཙུགས་ནི་ཨིན་མས། རྩི་རང་དང་གསར་སྤང་གཞུང་ལམ་གྱི་ཉེ་འདབས་ལུ་ཡོད་པའི་དྷ་ར་མཚོ་འདི་ཧེ་མ་འབད་བ་ཅིན་མདའི་བ་ཅོ་ལས་རིངམ་ཡོདཔ་སྦེ་བཤད་ནི་འདུག། ཨིན་རུང་ད་རེས་མཚོ་འདི་སྐམ་ཡོདཔ་ལས་ཆརཔ་རྐྱབ་པའི་སྐབས་ཆུ་འཁྱིལ་སྡོད་མི་དེ་ལས་བརྒལ་མཐོང་ས་མེད་པའི་གུ་དེ་ཡང་ཧོད་དུ་དང་ར་རོ་ཚུ་གིས་གང་སྟེ་མཐོངམ་ཨིན་མས། ཏེ་མཚོ་འདི་ཉམས་གསོ་ཞུ་ནིའི་དོན་ལས་རྩི་རང་རྫོང་ཁག་གི་ནགས་ཚལ་སྡེ་ཚན་གྱིས་Bhutan for Life ལས་དངུལ་ཀྲམ་འབུམ་ལྔ་དེ་ཅིག་གྲོགས་རམ་ཐོབ་ནུག། ཉམས་གསོ་གི་ལཱ་ཚུ་ཡང་ཤུལ་མའི་ཟླཝ་ལས་འགོ་བཙུགས་ཚུགས་པའི་རྩིས་ཨིནམ་ད་དེ་ནང་ཧོད་དུ་དང་ར་རོ་ཚུ་བསལ་ནི་དེ་ལས་ཆུ་འཐེན་མ་འགྱོ་ནིའི་དོན་ལས་ཐམ་བདའ་སྟེ་རྩིགཔ་རྐྱབ་ནི་ཨིནམ་སྦེ་བཤད་ཅི། ཏེ་ཧེ་མའི་བདུན་ཕྲག་ནང་རྫོང་ཁག་ཚོགས་འདུ་གི་སྐབས་ལས་འགུལ་འདི་གི་དོན་ལས་ནགས་ཚལ་སྡེ་ཚན་ལུ་རྫོང་ཁག་བདག་སྐྱོང་གིས་ཡང་རྒྱབ་སྐྱོར་འབད་འོང་ཟེར་ཞུ་ནུག། Biological Corridor BC3 ནང་ཕོག་ནི་འདི་གིས་ང་བཅས་ཁ་ཐུག་ལས་ཡར་Bhutan for Life གི་པྲོ་ཇེཀཊ་ལུ་ལས་འགུལ་ལུ་ང་བཅས་ཀྱིས་ཡར་ཞུ་བ་ཕུལ་ཡི་ལགས། ནཱ་རྫོང་ཁག་ཚོགས་འདུ་ལུ་ད་ག་དེ་འབད་རུང་གྲོས་གཞི་ཅིག་གནང་ཟེར་ང་བཅས་ཨ་ནི་སྨོ་ཆ་འཇོག་ཅིག་གནང་ཟེར་སླབ་མི་འདི་ང་བཅས་ཀྱི་མ་དངུལ་གྱི་རྒྱབ་སྐྱོར་འབད་མི་གི་ཁོང་ཁ་ཐུག་ལས་ཨ་ནཱ་རི་ཀོ་ཡར་མེནཊ་ཅིག་འདུག་པ་ལགས། ཨ་ནི་རྫོང་ཁག་ཁ་ཐུག་ལས་LG ཁ་ཐུག་ལས་ཨིན་ཌོརསི་མེནཊ་འབད་དགོཔ་སྦེ། མཚོ་འདི་ཉམས་གསོ་ཞུ་ཚར་བའི་སྒང་ལས་ལྟ་བཤལ་གྱི་ས་གོ་ཅིག་ལུ་འགྱུར་ཏེ་མི་སྡེ་དཔལ་འབྱོར་ལུ་ཡང་ཕན་ཐོགས་པའི་རེ་བ་འདུག། དེ་ལས་ང་བཅས་ཤུལ་མ་འབདཝ་ད་ལུ་ད་རེས་ཚུ་འདི་ང་བཅས་ཀྱི་ལམ་སྤེ་རི་ཅོག་ར་འཐདཔ་སྦེ་ལགས། མར་དགེ་ལེགས་ཕུག་གི་ལས་འགུལ་འདི་མའིནཌ་ཕུལ་སི་ཊི་འདི་སྦོམ་སྦོམ་འགྱོ་བའི་སྒང་ལས་ང་བཅས་མར་གྱི་ལྟ་བཤལ་འདི་ཚུ་ནཱ་ད་རེས་ཚུ་ལུ་ནཱ་འོང་ནི་གི་གནམ་མེད་ས་མེད་ཨ་ནི་འདུག་པ་ལགས། སྒྲུབ་ཐངས་ལེགས་ཤོམ་སྦེ་ར་སྒྲུབ་དགོ་དོ་འོང་ལགས། ཏེ་ཨ་ནི་གི་དོན་དག་ལུ་ ང་ར་གི་ཁ་ཐུག་ལས་འབད་དེ་འབད་སོང་ད་ཅི་ནཱ་ངོ་ཚབ་ཀྱིས་ཞུ་དོ་བཟུམ་སྦེ་ཏེ་ང་བཅས་ཁ་ཐུག་ལས་ཕྱག་ཞུ་དགོཔ་དང་རྒྱབ་སྐྱོར་ཕུལ་དགོཔ་ག་ཅི་ཡོད་རུང་ར་ཏེ་ང་ར་གིས་ཁ་འབག་གེ་ཟེར་ལགས། དེ་ལས་འདི་དང་ཆ་འདྲཝ་ཅིག་སྦེ་ཏེ་ནཱ་རྫོང་ཁག་བདག་སྐྱོང་གི་ཁ་ཐུག་ལས་འབད་དེ་འབད་སོང་ཅི་རུང་རོགས་ཕར་ལུ་འཕྲུལ་ཆས་ཨེགསི་ཀ་ཝེ་ཊར་མེ་ཤིན་འདི་ཚུ་ཏེ་ནཱ་ཡོད་མི་འདི་ཏེ་ཕར་ལུ་གནང་ཐབས་ཅིག། ང་བཅས་ར་ལྟ་བཤལ་འདི་ཚུ་གི་སྒོ་ཁར་འབད་བཟོ་ནི་གི་ཏེ་དམིགས་ཡུལ་གནམ་མེད་ས་མེད་ལེགས་ཤོམ་འདུག། ཨིནམ་ད་ལུ་ད་ལྟོ་རྒཔོ་ཁོ་རའི་ཁ་ཐུག་ལས་ཞུ་ན་ཏེ་ང་བཅས་ར་རྫོང་ཁག་ཚོགས་འདུ་གི་ཁ་ཐུག་ལས་ཏེ་ནཱ་བུ་ལུ་ཞུ་ནི་ཟེར་ཏེ་འབད་དེ་འབད་རུང་ཏེ་འདི་བཟུམ་གྱི་མཚོ་གི་ཏེ་ད་ཉམས་གསོ་འབད་ནི་གི་ལཱ་འདི་ཚུ་འབད་འབདཝ་ད་ལུ་ཉེན་སྲུང་དང་ལྡན་པས་ལགས། ང་བཅས་ཉེན་སྲུང་འདི་གནམ་མེད་ས་མེད་ཁག་ཆེ། ས་གནས་འདི་ཁའི་མི་ཚུ་གིས་སླབ་མིའི་ནང་ལོ་ཁལ་གཉིས་དེ་ཅིག་གི་ཧེ་མ་རྩི་རང་དང་གསར་སྤང་གཞུང་ལམ་འདི་སེལ་ནི་འགོ་བཙུགས་པའི་ཤུལ་མཚོ་འདི་ཡང་སྐམ་ནི་འགོ་བཙུགས་ཅི་ཟེར་བཤདཔ་ཨིན་མས། ཏེ་མི་ཚུ་གིས་མཚོ་འདི་ནང་མཚོ་སྨན་ཡོད་པའི་ཡིད་ཆེས་བསྐྱེདཔ་ལས་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་སྟེ་བསང་ཚུ་བཏང་དོ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་7་པའི་ཚེས་10་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་འཁོར་གཉེར་གསརཔ་བསྐྱལ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་དང་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་ཀླུ་གཏོར་བཏང་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7་པའི་ཚེས་11་གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་དང་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་གཞན་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཕུརཔ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་དུམ་གྲ་ཅིག་ལས་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། ཆུ་ཁ་རྒྱབ་ཕྱོགས་ཨོ་རྒྱན་ཆོས་གླིང་དགོན་པ་ལུ་སྦེ་ལོ་ལྟར་གཏེར་སྟོན་འབྲུག་སྒྲ་རྡོ་རྗེའི་སྐུ་མཆོད་དེ་དགོན་པའི་བླམ་དང་དགེ་སློང་ཞལ་གྲངས་30་ལྷགཔ་ཅིག་གིས་རང་ཟླ་7་པའི་གི་ཚེས་15་ལུ་བཟུང་ནི་ཨིནམ་ལས་ས་གནས་ཁག་ལས་ཕར་བཞུགས་མི་ཚུ་གོང་འཁོད་ཚེས་གྲངས་ལུ་བྱོན་གནང་ཟེར་རྒཔོ་བགྲེསཔ་རྒྱལ་མཚན་དང་དོམ་ཆུ་གཉིས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞུང་གྲྭ་ཚང་དགེ་འདུན་ལས་ཀྱི་འདུས་ཚོགས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་གནས་ཆེན་རྒྱལ་པོའི་ཁབ་རཱཇ་གིར་ལུ་འབྲུག་དགོན་པའི་གི་གཙུག་ལག་ཁང་གསར་བཞེངས་གྲུབ་ཡོད་མི་དེ་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིདཔ་སྐྱབས་རྗེ་རིན་པོ་ཆེའི་དབུ་བཞུགས་ཐོག་སྤྱི་ཟླ་9་པའི་གི་སྤྱི་ཚེས་4་ལུ་བཀྲ་ཤིས་རབ་གནས་དང་སྤྱི་ཚེས་6་ལས་8་ཚུན་ཉིན་གྲངས་གསུམ་གྱི་རིང་ལུ་འབྲུག་ལུགས་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁྱད་ཚད་ལྡན་པའི་འབྲུག་མི་སྤྲོ་བ་ཡོད་མི་ཚུ་གི་དོན་ལུ་སྤྱི་ཟླ་9་པའི་སྤྱི་ཚེས་16་ལས་19་ཚུན་ངོ་སྤྲོད་སློབ་སྦྱོང་བྱིན་ནི་ཟེར་ཨིན་མས། ཁ་གསལ་སྦེ་མཁྱེན་ནི་དང་ཐོ་བཀོད་ཀྱི་དོན་ལུ་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་གྲངས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་9་པའི་སྤྱི་ཚེས་8་ཀྱི་ནང་འཁོད་བཙུགས་གནང་ཟེར་ཞུ་ནི། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། གློག་མེ་ཀཝ་ཡང་ན་གློག་ཤུགས་སྒྱུར་ཆས་ཚུ་གི་ཉེ་འདབས་ལུ་ས་དང་ར་རོ་ཚུ་བཀོ་བཞག་མི་འདི་གནོད་པ་མེདཔ་སྦེ་མཐོངམ་ཨིན། དེ་འབདཝ་ད་ས་དང་ར་རོ་ཚུ་བཀོ་བཞག་མི་འདི་གིས་གློག་མེ་གི་ཀཝ་དང་གློག་ཤུགས་སྒྱུར་ཆས་ཚུ་ལུ་གནོད་པ་ཡོད་པའི་ཁར་ཉེན་སྲུང་ཡང་མེད། འདི་བཟུམ་མའི་བྱ་སྤྱོད་ཚུ་གིས་གློག་མེ་ཀཝ་ཚུ་བརྟན་ཏོག་ཏོ་མེདཔ་བཟོ་བའི་ཁར་གློག་ཤུགས་སྒྱུར་ཆས་ཚུ་སྒྲིང་སྒྲིང་མེད་པར་གཡོ་འགྱོ་ནི། དེ་ལས་གློག་ཐག་དང་སའི་བར་ན་ས་སྟོང་ཚད་གཞི་དང་ལྡན་མི་འདི་མེདཔ་བཏང་འོང་། ད་རུང་ཌམ་པར་ཊཱག་གིས་གློག་ཐག་གི་འོག་ལུ་ཕྱིར་འཐེན་སྒྲོམ་འདི་ཡར་འཐུ་བའི་སྐབས་གློག་ཐག་ལུ་རེག་སྟེ་ཤི་རྐྱེན་བྱུང་ནིའི་ཉེན་ཁ་ཡོད། ནམ་ར་འབད་རུང་གློག་མེ་ཐབ་ཀྱི་ཉེ་འདབས་ལུ་མ་འགྱོ་བའི་ཧེ་མ་ཌམ་པར་འདི་མར་ཕབ་འབད་དེ་འགྱོ་གནང་། གློག་ཐོག་གི་འོག་ལུ་ཅ་ཆས་ཚུ་རྩེ་ནི་ལས་འཛེམ་གནང་། དེ་གིས་གློག་ཐག་དང་སའི་བར་ན་ས་སྟོང་མར་ཕབ་འབད་དེ་ཉེན་ཁ་ཅན་གྱི་གནས་སྟངས་ཅིག་བཟོཝ་ཨིན། གློག་ཐག་གི་འོག་ལུ་ཀེ་རེན་ཚུ་ལག་ལེན་འཐབ་ནི་ཡང་ཉེན་ཁ་ཅན་ཅིག་ཨིན། དེ་འབདཝ་ལས་ཀེ་རེན་ཚུ་ལག་ལེན་འཐབ་དགོཔ་ཐོན་པ་ཅིན་ཉེན་སྲུང་དང་ལྡན་པའི་ས་སྟོང་བཞག་ནི་དང་ཡང་ན་ཀེ་རེན་ཚུ་མ་འཐུ་བའི་ཧེ་མ་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། དེ་བཟུམ་སྦེ་འབྲུག་གློག་མེ་ལས་འཛིན་ལས་གནང་བ་མེད་པར་ལས་འཛིན་གྱི་བཟོ་བཀོད་ཚུ་གི་ཉེ་འདབས་ལུ་ས་དང་ར་རོ་ཚུ་བརྐོ་ནི་ལས་འཛེམ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ནང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་4དྲོ་པ་ཆུ་ཚོད་10ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གིས་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། གློག་མེ་ཀཝ་ཡང་ན་གློག་ཤུགས་སྒྱུར་ཆས་ཚུ་གི་ཉེ་འདབས་ལུ་ས་དང་ར་རོ་ཚུ་བཀོ་བཞག་མི་འདི་གནོད་པ་མེདཔ་སྦེ་མཐོངམ་ཨིན། དེ་འབདཝ་ད་ས་དང་ར་རོ་ཚུ་བཀོ་བཞག་མི་འདི་གིས་གློག་མེ་གི་ཀཝ་དང་གློག་ཤུགས་སྒྱུར་ཆས་ཚུ་ལུ་གནོད་པ་ཡོད་པའི་ཁར་ཉེན་སྲུང་ཡང་མེད། འདི་བཟུམ་མའི་བྱ་སྤྱོད་ཚུ་གིས་གློག་མེ་ཀཝ་ཚུ་བརྟན་ཏོག་ཏོ་མེདཔ་བཟོ་བའི་ཁར་གློག་ཤུགས་སྒྱུར་ཆས་ཚུ་སྒྲིང་སྒྲིང་མེད་པར་གཡོ་འགྱོ་ནི། དེ་ལས་གློག་ཐག་དང་སའི་བར་ན་ས་སྟོང་ཚད་གཞི་དང་ལྡན་མི་འདི་མེདཔ་བཏང་འོང་། ད་རུང་ཌམ་པར་ཊཱག་གིས་གློག་ཐག་གི་འོག་ལུ་ཕྱིར་འཐེན་སྒྲོམ་འདི་ཡར་འཐུ་བའི་སྐབས་གློག་ཐག་ལུ་རེག་སྟེ་ཤི་རྐྱེན་བྱུང་ནིའི་ཉེན་ཁ་ཡོད། ནམ་ར་འབད་རུང་གློག་མེ་ཐབ་ཀྱི་ཉེ་འདབས་ལུ་མ་འགྱོ་བའི་ཧེ་མ་ཌམ་པར་འདི་མར་ཕབ་འབད་དེ་འགྱོ་གནང་། གློག་ཐོག་གི་འོག་ལུ་ཅ་ཆས་ཚུ་བརྩེགས་ནི་ལས་འཛེམ་གནང་། དེ་གིས་གློག་ཐག་དང་སའི་བར་ན་ས་སྟོང་མར་ཕབ་འབད་དེ་ཉེན་ཁ་ཅན་གྱི་གནས་སྟངས་ཅིག་བཟོཝ་ཨིན། གློག་ཐག་གི་འོག་ལུ་ཀེ་རེན་ཚུ་ལག་ལེན་འཐབ་ནི་ཡང་ཉེན་ཁ་ཅན་ཅིག་ཨིན། དེ་འབདཝ་ལས་ཀེ་རེན་ཚུ་ལག་ལེན་འཐབ་དགོཔ་ཐོན་པ་ཅིན་ཉེན་སྲུང་དང་ལྡན་པའི་ས་སྟོང་བཞག་ནི་དང་ཡང་ན་ཀེ་རེན་ཚུ་མ་འཐུ་བའི་ཧེ་མ་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། དེ་བཟུམ་སྦེ་འབྲུག་གློག་མེ་ལས་འཛིན་ལས་གནང་བ་མེད་པར་ལས་འཛིན་གྱི་བཟོ་བཀོད་ཚུའི་ཉེ་འདབས་ལུ་ས་དང་ར་རོ་ཚུ་བཀོ་ནི་ལས་འཛེམ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ནང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི། གཞུང་གྲྭ་ཚང་དགེ་འདུན་ལས་ཀྱི་འདུས་ཚོགས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་གནས་ཆེན་རྒྱལ་པོའི་ཁབ་རཱཇ་གིར་ལུ་འབྲུག་དགོན་པའི་གི་གཙུག་ལག་ཁང་གསར་བཞེངས་གྲུབ་ཡོད་མི་འདི་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེའི་དབུ་བཞུགས་ཐོག་སྤྱི་ཟླ་9པའི་གི་སྤྱི་ཚེས་4ལུ་བཀྲ་ཤིས་རབ་གནས་དང་སྤྱི་ཚེས་6ལས་8ཚུན་ཉིན་གྲངས་གསུམ་གྱི་རིང་ལུ་འབྲུག་ལུགས་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་4དྲོ་པ་ཆུ་ཚོད་10ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁྱད་ཚད་ལྡན་པའི་འབྲུག་མི་སྤྲོ་བ་ཡོད་མི་ཚུ་གི་དོན་ལུ་སྤྱི་ཟླ་9པའི་སྤྱི་ཚེས་16ལས་19ཚུན་ངོ་སྤྲོད་སློབ་སྦྱོང་བྱིན་ནི་ཟེར་ཨིན་མས། ཁ་གསལ་སྦེ་མཁྱེན་ནི་དང་ཐོ་བཀོད་ཀྱི་དོན་ལུ་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྒྱབ་ཕྱོགས་ཨོ་རྒྱན་ཆོས་གླིང་དགོན་པ་ལུ་སྦེ་ལོ་ལྟར་གཏེར་སྟོན་འབྲུག་སྒྲ་རྡོ་རྗེའི་སྐུ་མཆོད་འདི་དགོན་པའི་བླམ་དང་དགེ་སློང་ཞལ་གྲངས་30ལྷགཔ་ཅིག་གིས་རང་ཟླ་7པའི་གི་ཚེས་15ལུ་བཟུང་ནི་ཨིནམ་ལས་ས་གནས་ཁག་ལས་ཕར་བཞུགས་མི་ཚུ་གོང་འཁོད་ཚེས་གྲངས་ལུ་བྱོན་གནང་ཟེར་རྒཔོ་བགྲེསཔ་རྒྱལ་མཚན་དང་དོམ་ཆུ་གཉིས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600་དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་ཝོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་ཝོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་ཝོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་ཝོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ང་བཅས་དགོངས་འདུས་ཀྱི་ད་ཆོས་སྐོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ལྷོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་མས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག་ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས་ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གི་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ་ད་འདིའི་ནང་བསྟན་ལས་ཏེ་ཡར་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་དེ་མཐར་གནས་ལུགས་སྐྱེ་མེད་དེ་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གི་ཏེ་སྤྱིར་གྱི་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་དེ་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་དེ་རེ་རེ་ཙམ། དེ་ལས་གསང་སྔགས་ཀྱི་སྒོ་རུ་བཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ད་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་འདི་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་འདི་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད་དེ་ལས་ད་མ་བཅོས་རིག་པ་རང་བབས་སུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་དགོངས་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་ར་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པ་འགྱོ་སྟེ་འབད་ས་ཅིག་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་གོ་ཆ་འབད་ཞིནམ་ད་ཏེ་ཡར་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་སྦེ་སྦེ། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གི་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་པས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟེར། དེ་ལས་ཏེ་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡང་གུར་གྱི་ཁྱིམ་ཐོག་གིས་ཁེབས་པའི་སྐབས། ཏེ་ཐ་ན་གྱང་འདི་འབད་བ་ཅིན་མལ་ཆ་སྦེ་བཀབ། ཆོས་ཞུ་བར་འགྱོ་བའི་སྐབས་སུ་གཟན་སྦེ་བཀབ། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གོན་ད་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་ཟ། ཏེ་དཀར་མེ་ཏིང་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་ཅིག་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་ཡང་ཐུན་བཏང་མི་ཚུགས་པས། ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་འོས་པ་གཞིར་བཞག། འོས་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50 60འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་ཚུ་དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གི་ཕྱིའུ་འཐབ། འདི་ཕྱིའུ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པར་ཏེ་དངོས་གྲུབ་བླང་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་དེའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་དེ་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་དེ་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ཐབས་བཞག་ཐབས་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན་སྤྲུལ་སྐུ་ཨིན་བདག་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་ཀོ་ལས་བླངས་དེ་ལས་མཇུག་བསྡུ་ད་གཏང་རག་དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་སྲོལ་ཆ་མཉམ་འཇིག་རྟེན་ཆོས་བརྒྱད་ད་ཆ་མཉམ་བདུད་དང་མ་འབྲེལ་བར་བདུད་ཀྱི་དབང་དུ་ཤོར་ཚར་འོང་མས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་བསྟན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཏེ་རྩ་ལས་འོང་མི་བཏུབ་མི་འོང་། ཏེ་མིན་འདུག་པ་བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་འདི་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་ང་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ཨའོ་ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་རྐྱངམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱིས་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གི་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གིས་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའོ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ། དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་ཡང་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་འགག་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་དེ་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏངམ་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁེ་ཁུ་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོན་འགྱོ་ཅི་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པ་བཞིན་ད་ཏེ་ཚེ་འདི་ཡི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་འདི་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ། གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པོར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅི་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གིས་སླབ་ད་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་ད་གེ་མནོ་ཡི་མ་གཏོགས་དེ་བཞིན་ག་ནི་ཡང་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་ རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་ཐུགས་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་དང་ཏེ་སེར་བ་མཛུབ་ཁྲིད་ཟེར་སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། ཐུགས་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕེ་ཟེར་བ་ཅིན་ཏེ་དྲན་མེད་དུ་བརྡབ་འགྱེལ་ནི་གི་ཨ་ནི་བཟུམ་མའི་གི་ནུས་པ་དང་ལྡན་པའི་ཐུགས་ཡོད་དེ་འབད་ས་ཅི་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་ཐུགས་ཟེར་མི་འདི་གཞན་ལུ་རྩ་ལས་མ་གནང་པས། རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། ཐ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅི་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་ཐུགས་བྱིན་བརླབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་ཐུགས་བརླབ་མི་དགོ། འདི་བས་ཏེ་གདམས་པ་ལྷག་རྒྱུ་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་འདིའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད་དེ་འདི་གིས་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་བའི་ཏེ་ཐབས་ལུ་ཨ་ནི་སྦེ་མཛད་དོ། ད་ཨ་ནི་འབདཝ་ད་འདི་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ་སྟེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་ཐུགས་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དམ་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་ཐུགས་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་སྟེ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་སྐྱེལ་མི་ཅིག་མས། གནོད་སྐྱེལ་མི་འདི་ངོ་མ་འདི་ག་ཨིན་མས་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་པའི་དགྲ་ཤིང་ནགས་ཤོད་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅི་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནཱ་དངོས་སུ་ཐོན་འོང་སྟེ་གིས་བྱིའུ་གཟུགས་སུ་མིན་འདུག། དམག་རྐྱབ་ས་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་འདི་བསྒྲལ་བའི་ཐབས་འདི་ག་ཅི་འབདཝ་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་འདི་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདིའི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་མས་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་སྐྱེལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅི་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་བསྐྱལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལ་འོང་མས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་ དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡར་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་འདྲེས་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་སྟེར་བར་ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡར་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མར་ཡར་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་མར་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོཝ་མས། ཨ་ནི་གསང་སྔགས་ཀྱི་དོན་འདི་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིསཔ་ཨིན་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་བསྣུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཁ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ། ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ། སྒོམ་པ་ཕྱག་རྒྱ་ཆེན་པོ། སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལཝ་དྲིལ་ཞིནམ་ལས་ཁ་ཙ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅི་རུང་ད་ཀུན་མཁྱེན་ཁོ་ར་གིས་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་མཁྱེན་གྱིས་གསུངས་འབདཝ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཅན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཡར་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་རྐྱང་ཨིན། ད་ཨ་ནི་ལྷན་རྒྱས་ཀྱིས་བདག་གི་ཡིག་ཐོག་ཚུ་ནང་ལུ་ཚིག་ཟུར་ཨ་ཙི་རེ་མ་འདྲཝ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་རྐྱང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་མ་འདྲཝ་ཡོད་མི་འདི་ཏེ་ངག་དབང་ཆོས་རྒྱལ་གསུང་དང་ཏེ་གཞན་ལས་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གི་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གི་གསུང་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ། ཏེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གིས་དཀྲོག་གཏམ་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅི་རུང་ད་དེང་སང་ ངན་པ་གཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་བཞག་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་འདི་དཔེ་ཆ་གཅིག་ཚུ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་དང་འདི་དཔེ་ཆ་འདི་ལོག་བཏང་འབག་དགོཔ་དང་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཅག་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གི་གསུང་རྩ་སྒྲིག་བཞག་ཞིནམ་ད་ཏེ་ད་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅི་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁ་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱིས་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་བཏོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ། མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནེ་པ་ལི་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནེ་པ་འདི་གིས་པ་ལང་དང་དེ་ལས་རྫམ་བཟའ་ཆས་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་འོང་། རོགས་ཀྱིས་ཤོ་ཕབ་ད་ལུ་ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་དོན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་253ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པས་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུ་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན། དགེ་བ་ཡང་མེན། ག་ནི་ཡང་མེན། འཇིག་རྟེན་གཞན་གྱི་སེམས་འདི་ཚུལ་འཆོས་དང་འདི་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་བསྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ཏེ་དེང་སང་གི་ད་བརྒྱུད་འཕྲིན་ཏེ་མོ་བཱའིལ་ཅིག་འབག། མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལུ་སྟོན་བཏུབ་པས། ཏེ་རོགས་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོས་གོས་ཀྱི་ཁ་ལུ་ཨ་ནི་མོ་བཱའིལ་འདི་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན། ལ་ལུ་ཅིག་གིས་འདི་མེན་པར་འདི་བལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོ་ག་བཏང་མི་ཚོགས་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་བདེ་བར་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོ་འོང་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅིག་རུང་ད་རང་གིས་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་འདི་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེདཔ་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་མི་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་གྱི་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་སྒྲུབ་ནི་གི་དོན་ལས། ཏེ་ཆོ་ག་བཏང་པ་ཅིན་ཏེ་ཆོ་ག་གི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅིག་རུང་ཏེ་སེམས་མ་ཡེངས་པ་གི་ཐོག་ལས་འབད་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅིག་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། འདི་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། གློག་མེ་ཀཝ་ཡང་ན་གློག་ཤུགས་སྒྱུར་ཆས་ཚུ་གི་ཉེ་འདབས་ལུ་ས་དང་ར་རོ་ཚུ་བཀོ་བཞག་མི་འདི་གནོད་པ་མེདཔ་སྦེ་མཐོངམ་ཨིན། དེ་འབདཝ་ད་ས་དང་ར་རོ་ཚུ་བཀོ་བཞག་མི་འདི་གིས་གློག་མེ་གི་ཀཝ་དང་གློག་ཤུགས་སྒྱུར་ཆས་ཚུ་ལུ་གནོད་པ་ཡོད་པའི་ཁར་ཉེན་སྲུང་ཡང་མེད། འདི་བཟུམ་མའི་བྱ་སྤྱོད་ཚུ་གིས་གློག་མེ་ཀཝ་ཚུ་བརྟན་ཏོག་ཏོ་མེདཔ་བཟོ་བའི་ཁར་གློག་ཤུགས་སྒྱུར་ཆས་ཚུ་སྒྲིང་སྒྲིང་མེད་པར་གཡོ་འགྱོ་ནི། དེ་ལས་གློག་ཐག་དང་སའི་བར་ན་ས་སྟོང་ཚད་གཞི་དང་ལྡན་མི་འདི་མེདཔ་བཏང་འོང་། ད་རུང་ཌམ་པར་ཊཱག་གིས་གློག་ཐག་གི་འོག་ལུ་ཕྱིར་འཐེན་སྒྲོམ་འདི་ཡར་འཐུ་བའི་སྐབས་གློག་ཐག་ལུ་རེག་སྟེ་ཤི་རྐྱེན་བྱུང་ནིའི་ཉེན་ཁ་ཡོད། ནམ་ར་འབད་རུང་གློག་མེ་ཐབ་ཀྱི་ཉེ་འདབས་ལུ་མ་འགྱོ་བའི་ཧེ་མ་ཌམ་པར་འདི་མར་ཕབ་འབད་དེ་འགྱོ་གནང་། གློག་ཐོག་གི་འོག་ལུ་ཅ་ཆས་ཚུ་རྩེད་ནི་ལས་འཛེམ་གནང་། དེ་གིས་གློག་ཐག་དང་སའི་བར་ན་ས་སྟོང་མར་ཕབ་འབད་དེ་ཉེན་ཁ་ཅན་གྱི་གནས་སྟངས་ཅིག་བཟོཝ་ཨིན། གློག་ཐག་གི་འོག་ལུ་ཀེ་རེན་ཚུ་ལག་ལེན་འཐབ་ནི་ཡང་ཉེན་ཁ་ཅན་ཅིག་ཨིན། དེ་འབདཝ་ལས་ཀེ་རེན་ཚུ་ལག་ལེན་འཐབ་དགོཔ་ཐོན་པ་ཅིན་ཉེན་སྲུང་དང་ལྡན་པའི་ས་སྟོང་བཞག་ནི་དང་ཡང་ན་ཀེ་རེན་ཚུ་མ་འཐུ་བའི་ཧེ་མ་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། དེ་བཟུམ་སྦེ་འབྲུག་གློག་མེ་ལས་འཛིན་ལས་གནང་བ་མེད་པར་ལས་འཛིན་གྱི་བཟོ་བཀོད་ཚུའི་ཉེ་འདབས་ལུ་ས་དང་ར་རོ་ཚུ་བཀོ་ནི་ལས་འཛེམ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ནང་125་ནང་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་9་པའི་སྤྱི་ཚེས་8་ཀྱི་ནང་འཁོད་བཙུགས་གནང་ཟེར་ཞུ་ནི། གཞུང་གྲྭ་ཚང་དགེ་འདུན་ལས་ཀྱི་འདུས་ཚོགས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་གནས་ཆེན་རྒྱལ་པོའི་ཁབ་རཱཇ་གིར་ལུ་འབྲུག་དགོན་པའི་གི་གཙུག་ལག་ཁང་གསར་བཞེངས་གྲུབ་ཡོད་མི་འདི་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེའི་དབུ་བཞུགས་ཐོག་སྤྱི་ཟླ་9་པའི་གི་སྤྱི་ཚེས་4་ལུ་བཀྲ་ཤིས་རབ་གནས་དང་སྤྱི་ཚེས་6་ལས་8་ཚུན་ཉིན་གྲངས་གསུམ་གྱི་རིང་ལུ་འབྲུག་ལུགས་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9་པའི་སྤྱི་ཚེས་4་དྲོ་པ་ཆུ་ཚོད་10་ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785་དང་322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁྱད་ཚད་ལྡན་པའི་འབྲུག་མི་སྤྲོ་བ་ཡོད་མི་ཚུ་གི་དོན་ལུ་སྤྱི་ཟླ་9་པའི་སྤྱི་ཚེས་16་ལས་19་ཚུན་ངོ་སྤྲོད་སློབ་སྦྱོང་བྱིན་ནི་ཟེར་ཨིན་མས། ཁ་གསལ་སྦེ་མཁྱེན་ནི་དང་ཐོ་བཀོད་ཀྱི་དོན་ལུ་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྒྱབ་ཕྱོགས་ཨོ་རྒྱན་ཆོས་གླིང་དགོན་པ་ལུ་སྦེ་ལོ་ལྟར་གཏེར་སྟོན་འབྲུག་སྒྲ་རྡོ་རྗེའི་སྐུ་མཆོད་འདི་དགོན་པའི་བླམ་དང་དགེ་སློང་ཞལ་གྲངས་30་ལྷགཔ་ཅིག་གིས་རང་ཟླ་7་པའི་གི་ཚེས་15་ལུ་བཟུང་ནི་ཨིནམ་ལས་ས་གནས་ཁག་ལས་ཕར་བཞུགས་མི་ཚུ་གོང་འཁོད་ཚེས་གྲངས་ལུ་བྱོན་གནང་ཟེར་རྒཔོ་བགྲེསཔ་རྒྱལ་མཚན་དང་དོམ་ཆུ་གཉིས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600 དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་གྲགས་ཀྱིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྩི་རང་ལུ་ལྟ་བཤལ་ཡར་དྲག་གཏང་ནི་དང་ལམ་སྲོལ་ཉམས་སྲུང་འབད་ནིའི་དོན་ལུ་མཚོ་ཆུ་ཉམས་གསོ་འབད་ནི་སྦེ་ཡོདཔ་ཨིན་མས། སྤྱི་ལོ་2025གི་BOB Bhutan Premier League གི་རྐང་རྩེད་འགྲན་བསྡུར་ནང་སྤ་རོ་FC གིས་ད་ལྟོ་ཚུན་ཚོད་ཆ་གཅིག་ར་མ་ཕམ་པར་གནས་རིམ་དང་པའི་ནང་ཡོདཔ་ཨིན་མས། ད་གནས་ཚུལ་ཁ་གསལ། ལམ་སྲོལ་ཉམས་སྲུང་འབད་ནི་དང་ལྟ་བཤལ་ཡར་དྲག་གཏང་ནིའི་དོན་ལས་རྩི་རང་རྫོང་ཁག་ནང་མཚོ་ཆུ་ཉམས་གསོ་འབད་ནི་སྦེ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་མ་དངུལ་ལངམ་སྦེ་མེད་པར་ལས་འགུལ་འདི་འབད་མ་ཚུགས་པར་ལོ་ལེ་ཤ་འདི་ཕར་འཕུལ་རྐྱབ་དགོཔ་ཐོན་ཡོདཔ་ཨིན་མས། ཨིན་རུང་ད་རེས་མཚོ་འདི་ཉམས་གསོ་འབད་ནིའི་དོན་ལུ་Bhutan for Life Initiative ལས་རྒྱབ་སྐྱོར་ཐོབ་ཡོདཔ་ལས་ལཱ་ཚུ་ཤུལ་མ་གི་ཟླཝ་ནང་ལས་འགོ་བཙུགས་ནི་ཨིན་མས། རྩི་རང་དང་གསར་སྤང་གཞུང་ལམ་གྱི་ཉེ་འདབས་ལུ་ཡོད་པའི་དྷ་ར་མཚོ་འདི་ཧེ་མ་འབད་བ་ཅིན་མདའི་བ་ཅོ་ལས་རིངམ་ཡོདཔ་སྦེ་བཤད་ནི་འདུག། ཨིན་རུང་ད་རེས་མཚོ་འདི་སྐམ་ཡོདཔ་ལས་ཆརཔ་རྐྱབ་པའི་སྐབས་ཆུ་འཁྱིལ་སྡོད་མི་དེ་ལས་བརྒལ་མཐོང་ས་མེད་པའི་གུ་དེ་ཡང་ཧོད་དུ་དང་ར་རོ་ཚུ་གིས་གང་སྟེ་མཐོངམ་ཨིན་མས། ཏེ་མཚོ་འདི་ཉམས་གསོ་ཞུ་ནིའི་དོན་ལས་རྩི་རང་རྫོང་ཁག་གི་ནགས་ཚལ་སྡེ་ཚན་གྱིས་Bhutan for Life ལས་དངུལ་ཀྲམ་འབུམ་ལྔ་དེ་ཅིག་གྲོགས་རམ་ཐོབ་ནུག། ཉམས་གསོ་གི་ལཱ་ཚུ་ཡང་ཤུལ་མའི་ཟླཝ་ལས་འགོ་བཙུགས་ཚུགས་པའི་རྩིས་ཨིནམ་ད་དེ་ནང་ཧོད་དུ་དང་ར་རོ་ཚུ་བསལ་ནི་དེ་ལས་ཆུ་འཐེན་མ་འགྱོ་ནིའི་དོན་ལས་ཐམ་བདའ་སྟེ་རྩིགཔ་རྐྱབ་ནི་ཨིནམ་སྦེ་བཤད་ཅི། ཏེ་ཧེ་མའི་བདུན་ཕྲག་ནང་རྫོང་ཁག་ཚོགས་འདུ་གི་སྐབས་ལས་འགུལ་འདི་གི་དོན་ལས་ནགས་ཚལ་སྡེ་ཚན་ལུ་རྫོང་ཁག་བདག་སྐྱོང་གིས་ཡང་རྒྱབ་སྐྱོར་འབད་འོང་ཟེར་ཞུ་ནུག། Biological Corridor་BC3ནང་ཕོག་ནི་འདི་གིས་ང་བཅས་ཁ་ཐུག་ལས་ཡར་Bhutan for Life གི་པྲོ་ཇེཀཊ་ལུ་ལས་འགུལ་ལུ་ང་བཅས་ཀྱིས་ཡར་ཞུ་བ་ཕུལ་ཡི་ལགས། ནཱ་རྫོང་ཁག་ཚོགས་འདུ་ལུ་ད་ག་དེ་འབད་རུང་གྲོས་གཞི་ཅིག་གནང་ཟེར་ང་བཅས་ཨ་ནི་སྨོ་ཆ་འཇོག་ཅིག་གནང་ཟེར་སླབ་མི་འདི་ང་བཅས་ཀྱི་མ་དངུལ་གྱི་རྒྱབ་སྐྱོར་འབད་མི་གི་ཁོང་ཁ་ཐུག་ལས་ཨ་ནི་རི་ཀོ་ཡར་མེནཊ་ཅིག་འདུག་པ་ལགས། ཨ་ནི་རྫོང་ཁག་ཁ་ཐུག་ལས་LG ཁ་ཐུག་ལས་ཨིན་ཌོརསི་མེནཊ་འབད་དགོཔ་སྦེ། མཚོ་འདི་ཉམས་གསོ་ཞུ་ཚར་བའི་སྒང་ལས་ལྟ་བཤལ་གྱི་ས་གོ་ཅིག་ལུ་འགྱུར་ཏེ་མི་སྡེ་དཔལ་འབྱོར་ལུ་ཡང་ཕན་ཐོགས་པའི་རེ་བ་འདུག། ལས་ང་བཅས་ཤུལ་མ་འབདཝ་ད་ལུ་ད་རེས་ཚུ་འདི་ང་བཅས་ཀྱི་ལམ་སྤེ་རི་ཅོག་ར་འཐདཔ་སྦེ་ལགས། མར་དགེ་ལེགས་ཕུག་གི་ལས་འགུལ་འདི་མའིནཌ་ཕུལ་སི་ཊི་འདི་སྦོམ་སྦོམ་འགྱོ་བའི་སྒང་ལས་ང་བཅས་མར་གྱི་ལྟ་བཤལ་འདི་ཚུ་ནཱ་ད་རེས་ཚུ་ལུ་ནཱ་འོང་ནི་གི་གནམ་མེད་ས་མེད་ཨ་ནི་འདུག་པ་ལགས། སྒྲུབ་ཐངས་ལེགས་ཤོམ་སྦེ་ར་སྒྲུབ་དགོ་དོ་འོང་ལགས། ཏེ་ཨ་ནི་གི་དོན་དག་ལུ་ང་ར་གི་ཁ་ཐུག་ལས་འབད་དེ་འབད་སོང་ད་ཅི་ནཱ་ངོ་ཚབ་ཀྱིས་ཞུ་དོ་བཟུམ་སྦེ་ཏེ་ཡང་ང་བཅས་ཁ་ཐུག་ལས་ཕྱག་ཞུ་དགོཔ་དང་རྒྱབ་སྐྱོར་ཕུལ་དགོཔ་ག་ཅི་ཡོད་རུང་ར་ཏེ་ང་ར་གིས་ཁ་འབག་གེ་ཟེར་ལགས། དེ་ལས་འདི་དང་ཆ་འདྲཝ་ཅིག་སྦེ་ཏེ་ནཱ་རྫོང་ཁག་བདག་སྐྱོང་གི་ཁ་ཐུག་ལས་འབད་དེ་འབད་སོང་ཅི་རུང་རོགས་ཕར་ལུ་འཕྲུལ་ཆས་ཨེགསི་ཀ་ཝེ་ཊར་མེ་ཤིན་འདི་ཚུ་ཏེ་ནཱ་ཡོད་མི་འདི་ཏེ་ཕར་ལུ་གནང་ཐབས་ཅིག། ང་བཅས་ར་ལྟ་བཤལ་འདི་ཚུ་གི་སྒོ་ཁར་ཕར་བཟོ་ནི་གི་ཏེ་དམིགས་ཡུལ་གནམ་མེད་ས་མེད་ལེགས་ཤོམ་འདུག། ཨིནམ་ད་ལུ་ད་ལྟོ་རྒཔོ་ཁོ་རའི་ཁ་ཐུག་ལས་ཞུ་ན་ཏེ་ང་བཅས་ར་རྫོང་ཁག་ཚོགས་འདུ་གི་ཁ་ཐུག་ལས་ཏེ་ནཱ་བུ་ལུ་ཞུ་ནི་ཟེར་ཏེ་འབད་དེ་འབད་རུང་ཏེ་འདི་བཟུམ་གྱི་མཚོ་གི་ཏེ་ད་ཉམས་གསོ་འབད་ནི་གི་ལཱ་འདི་ཚུ་འབད་འབདཝ་ད་ལུ་ཉེན་སྲུང་དང་ལྡན་པའི་ལགས། ང་བཅས་ཉེན་སྲུང་འདི་གནམ་མེད་ས་མེད་ཁག་ཆེ། ས་གནས་འདི་ཁའི་མི་ཚུ་གིས་སླབ་མིའི་ནང་ལོ་ཁལ་གཉིས་དེ་ཅིག་གི་ཧེ་མ་རྩི་རང་དང་གསར་སྤང་གཞུང་ལམ་འདི་སེལ་ནི་འགོ་བཙུགས་པའི་ཤུལ་མཚོ་འདི་ཡང་སྐམ་ནི་འགོ་བཙུགས་ཅི་ཟེར་བཤདཔ་ཨིན་མས། ཏེ་མི་ཚུ་གིས་མཚོ་འདི་ནང་མཚོ་སྨན་ཡོདཔ་སྦེ་ཡིད་ཆེས་བསྐྱེདཔ་ལས་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་སྟེ་བསང་ཚུ་བཏང་དོ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གཞུང་གིས་གནམ་བྱཱར་གྱི་མེད་པར་སོ་ནམ་ཞིང་ལམ་ཚུ་དང་སྣུམ་འཁོར་ཚུ་ཐལཝ་སྦེ་བཟོ་ནིའི་དོན་ལུ་རྩི་ས་དང་རྩི་ནག་ཚུ་བཏང་དོ་ཡོདཔ་ཨིན་མས། ཏེ་ཆུ་ཁ་རྫོང་ཁག་བྱག་ཕྱོགས་རྒེད་འོག་རྩི་མ་ཁ་གཡུས་ཁ་གི་སོ་ནམ་ཞིང་ལམ་འདི་ཡང་འཕྲལ་ཁམས་ཅིག་ཁར་རྩི་ནག་བཏང་རྩི་ས་བཏང་ཚར་ཏེ་ཡོདཔ་ལས་མི་ཚུ་གིས་ཁོང་གི་སོ་ནམ་ཞིང་ལམ་འདི་ཡུན་བརྟན་སྦེ་ལག་ལེན་འཐབ་ཚུགས་ནི་མས་ཟེར་བཤད་ཅི། ཀི་ལོ་མི་ཊར་3མ་ལངམ་ཅིག་ཡོད་མི་རྩི་མ་ཁའི་སོ་ནམ་ཞིང་ལམ་འདི་འཕྲལ་ཁམས་ཅིག་ཁར་རྩི་ས་བཏང་ཚར་ཏེ་ཡོད་མི་འདི་ཁ་ཙ་སྒོ་འབྱེད་འབད་ནུག། ཏེ་ཨི་ཚན་འདི་ནང་སོ་ནམ་ཞིང་ལམ་འདི་ཧེ་མ་ལས་ར་སེལ་ཡོད་རུང་བྱཱར་ཆརཔ་དང་འདམ་དེ་ལས་དགུན་ཐལཝ་གིས་སྣུམ་འཁོར་རྒྱུན་འགྲུལ་འཐབ་ནི་ལུ་དཀའ་ངལ་ཡོད་ཟེར་ཨིན་མས། ཨིན་རུང་མི་སེར་ཚུ་འཚོ་བ་གཙོ་བོ་སོ་ནམ་དང་སྒོ་ནོར་ལུ་བརྟེན་སྡོད་དོ་ཡོདཔ་ལས་ད་ལས་ཕར་ལམ་རྩི་ས་བཏང་མི་དེ་གིས་ཁོང་གི་ཐོན་སྐྱེད་ཚུ་ཁྲོམ་ཁ་ལུ་འཇམ་ཏོང་ཏོ་སྦེ་སྐྱེལ་ཚུགས་ནི་ཨིན་མས་ཟེར་བཤད་ཅི། ཏེ་རྩི་ས་བཏང་མི་སོ་ནམ་ཞིང་ལམ་འདི་མི་སེར་ཚུ་གི་འཚོ་བའི་གནས་སྟངས་ཡར་དྲག་གཏང་ནི་ལུ་ཕན་སྦོམ་སྦེ་ར་ཐོགས་ཚུགས་ནི་ཨིནམ་ལས་རྩི་མ་ཁ་སོ་ནམ་ཞིང་ལམ་ཚོགས་ཆུང་གིས་ལམ་འདི་བདག་འཛིན་ལེགས་ཤོམ་སྦེ་འཐབ་ནི་ཟེར་བཤད་ཅི། རྩི་ས་གི་ཐོག་ལས་སྦེ་ཏེ་PCC་ཌ་ལེན་རྐྱབ་སྦེ་ང་བཅས་མི་སེར་ལུ་ཏེ་རྩིས་སྤྲོད་གནང་། ཏེ་ད་ནཱ་ལས་ཕར་ད་ང་བཅས་མི་སེར་གྱི་ཁ་ཐུག་ལས་ཏེ་ཅིག་ནཱ་ལུ་གོམ་པ་རྩིས་རྐྱབ་པ་ཅིན་ཏེ་ད་50ལྷགཔ་ཅིག་ཡོད་ལགས། ད་ཨ་ནེམ་ཅིག་ལུ་ཏེ་ཕན་པ་འདི་རྒྱ་ཆེ་ཏོག་ཏོ་སྦེ་ར་མཐོང་། ཨིན་དེ་ག་ར་འབད་དེ་འབད་ཟེར་རུང་གཞུང་གིས་ང་བཅས་ལུ་གནང་མི་གི་མཐའ་མ་ལུ་ཏེ་ང་བཅས་ར་གི་ཁ་ཐུག་ལས་ ཏེ་དེ་མ་བཏུབ་བཏུབ་སྦེ་བདག་འཛིན་འཐབ། འཛིན་སྐྱོང་འདི་ཚུ་མ་བཏུབ་བཏུབ་སྦེ་འབད། ཆུ་གི་དབྱེ་བ་འདི་ཚུ་མ་བཏུབ་བཏུབ་སྦེ་བསལ་སྦེ་སྦེ་ཏེ་ད་ནཱ་ལས་ཕར་ད་ལུ་ལོ་ངོ་ང་བཅས་ར་གི་20 30 གི་རིང་ལུ་ཡུན་འགྱངས་སྦེ་ཏེ་ལག་ལེན་འཐབ་ནི་གི་དོན་ལུ་ཏེ་ང་བཅས་མི་སེར་གྱི་ཁ་ཐུག་ལས་ཏེ་དེ་ལུ་བརྩོན་ཤུགས་བསྐྱེད་དགོ་ཟེར་ཞུ་དོ་ལགས། ད་ནཱ་ང་བཅས་ར་གི་གཞུང་གི་ཁ་ཐུག་ལས་རྩི་ས་པི་སི་སི་གི་དྲ་ལས་ཏེ་གནང་སྟེ་ཕན་པ་འདི་ཏེ་གནམ་མེད་ས་མེད་ཡོད་ཟེར་ཞུ་དོ་ལགས། ཏེ་ད་ང་བཅས་ར་གི་ཏེ་འཚོ་བ་སོ་ནམ་དང་སྒོ་ནོར་ལུ་བརྟེན་ཏེ་སྡོད་མི་འདི་ཚུ་ཏེ་ང་བཅས་ར་ནཱ་ལས་མར་ཞབས་ཏོག་འདི་ཚུ་ཏེ་རྒྱང་ཐག་བཀལ་མ་དགོ་པར་ཕན་པ་འདི་ལེ་ཤ་ར་ཡོད། ཏེ་ནཱ་ལས་ཕར་ཏེ་འཕྲོ་མཐུད་འདི་ཚུ་ཏེ་ནཱ་ང་བཅས་ཀི་ལོ་མི་ཊར་གཅིག་དང་ཕྱེད་ཀ་དེ་ཅིག་ཏེ་གཞུང་གི་ཁ་ཐུག་ལས་ཏེ་ཕྲན་བུ་ར་བསལ་གནང་ཚུགས་པ་ཅིན་ཏེ་བཀའ་དྲིན་དགའ་ཚོར་འདི་གནམ་མེད་ས་མེད་ཡོད་ཟེར་ཞུ་དོ་ལགས། དེ་བཟུམ་སྦེ་རྫོང་ཁག་འགོ་དཔོན་ཚུ་གིས་འབད་རུང་སོ་ནམ་ཞིང་ལམ་རྩི་ས་བཏང་མི་དེ་གིས་ཉིནམ་གཅིག་དེ་ཅིག་ར་འབད་དགོཔ་མི་འཐོན་ཟེར་ཨིན་མས། ཏེ་རྒྱ་གར་གཞུང་གིས་དངུལ་ཀྲམ་ས་ཡ་དྲུག་དེ་ཅིག་རྒྱབ་སྐྱོར་འབད་མི་ལས་འགུལ་དེ་གིས་སྤྱི་འོག་དེ་ནང་གི་ཁྱིམ་གུང་པ་50ལྷགཔ་ཅིག་ལུ་ཕན་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་མ་ཚ་ལ་སྤྱི་འོག་ནང་ས་ཁ་ཕོཝ་རྒྱབ་པའི་སྒང་ར་ས་ནང་ལུ་རུལ་འགྱོ་མི་དང་ན་ཧིང་དང་ཕྱདཔ་ད་དུས་ཅི་ས་ཁ་གི་གོང་དེ་མར་བབས་ཡོད་མི་ལུ་བརྟེན་ཏེ་ས་ཁ་གི་ལཱ་འབད་ནི་ལུ་གི་ཐག་ཆོད་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ས་ཁ་དེ་ཁོང་གི་དངུལ་ཐོག་གཙོ་བོ་ཅིག་འབདཝ་ལས་གནད་དོན་དེ་གི་ཐད་ཁར་ཚ་གྱང་ལང་དོ་ཡོདཔ་སྦེ་བཤད་ཅི། ད་རེས་ས་གཞི་ཚུ་ནང་ལས་ཕར་ས་ཁའི་འདབ་མ་ཚུ་སྐམ་དོ་ཡོདཔ་མ་ཚད་ས་ནང་ཡོད་པའི་ས་ཁ་ཚུ་ཡང་རུལ་དོ་ཡོདཔ་ཨིན་མས། དེ་བཟུམ་སྦེ་ན་ཧིང་དང་ཕྱདཔ་ད་དུས་ཅི་ས་ཁ་ཀེ་ཇི་གང་ལུ་ཏི་རུ་ཁལ་ལྷགཔ་ཅིག་སྦེ་མར་བབས་སོང་སྟེ་ཡོདཔ་ལས་མི་ཚུ་འཚོ་བ་ག་དེ་སྦེ་སྐྱོང་ཚུགས་ག་མནོ་ཚ་གྱང་ལང་སྟེ་ཡོདཔ་ཨིན་མས། ཏེ་མར་ཚ་ལ་ཚོགས་པ་གིས་སླབ་མི་ནང་སྤྱི་འོག་འདི་ནང་ཁྱིམ་གུང་པ་165དེ་ཅིག་ཡོད་མི་ག་ར་གིས་ས་ཁའི་ལཱ་འབད་དོ་ཡོད་རུང་ད་རེས་གནོདཔ་འདི་ཁྱིམ་གུང་པ་140དེ་ཅིག་ལུ་བྱུང་སྟེ་ཡོདཔ་སྦེ་བཤད་ཅི། དེ་གིས་སྦེ་ད་རེས་ས་ཁའི་ལཱ་འབད་མི་20དེ་ཅིག་གིས་གནད་དོན་འདི་གི་སྐོར་ལས་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་ནང་སྙན་ཞུ་འབད་དེ་ཐབས་ལམ་ཚུ་བཏོན་ཡོད་རུང་དེ་གིས་ཕན་ཐོགས་མ་ཚུགསཔ་ཨིན་མས། ཏེ་སྤྱི་འོག་འདི་ནང་ས་ཁ་འདི་ཚར་གཉིས་བསྡུ་དོ་ཡོདཔ་ཨིན་མས། ས་ཁ་ཏེ་གོ་མ་ག་ལི་བ་ད་ཟེར་ད་ཟེར་ཨོ་ཉེ་ཤིག་ཉེ་ཉེ་ཆེན་ཆོ་ག་ཤིག། ས་ཁ་འདི་ང་བཅས་ཀྱི་དངུལ་ཐོག་གཙོ་བོ་ཅིག་ཨིན། ཏེ་ཨ་རྟག་འབད་བ་ཅིན་ས་ཁ་གི་ལཱ་འབད་དེ་འོང་འབབ་བཟོ་དོ་ཡོད་རུང་ད་ས་ཁ་ཚུ་སྐམ་དོ་ཡོདཔ་ལས་ག་དེ་འབད་ན་ཡང་མི་ཤེས་པས། ཏོ་ཤི་མིན་ཀ་འོ་ཧང་རང་ཨ་ནི་བུ་ཏི་རུ་ཤི་ཚ་སྣ་མེ་ལ། ཚར་ཤིང་གེ་ཟ་ཀ་ཆོ་ག་ཚར་ཤིང་བུ་ཤིང་ཆུ་མ། ཨ་ནི་ས་ཁ་ཆེ་ཀ་ས་ཁ་བུ་མ་ན་ལ་ཐེ་ལ་ཧང་ཏེ་ཨ་ནི་ཏེ་ཟ་ལ་མ་སོ། ང་བཅས་ཀྱི་ཚལ་ལུ་ཚུ་ཤི་བའི་ཤུལ་ང་བཅས་ཀྱིས་ས་ཁའི་ལཱ་འདི་འབད་ནི་འགོ་བཙུགས་ཡི། ད་ས་ཁ་ཚུ་ཤི་དོ་ཡོདཔ་ལས་ང་བཅས་འཚོ་བ་ག་དེ་སྦེ་སྐྱོང་ན་མནོ་ཚ་གྱང་ལང་སྟེ་ཡོད། ཉོག་པའི་མ་ལ་ས་ཁ་ཏེ་ནི་ཤི་ཟ་ཀ་ཤོ་ཀ་ཐེ་ལ། ཏེ་ཏེ་མ་ཀ་ནི་ཧང་རང་ཉོག་པའི་མ་ལ་ནི་ས་ཁ་ལ་ཤི་ནི་ཆུམ་ནི། ད་རིག་ད་སུ་ཆེ་ལ་ཤོ་པུ་ར་ཤི་བ་ཇ་བུ་ལ། ང་གིས་དུས་ཅི་ས་ཁའི་ལཱ་འབད་ནི་འགོ་བཙུགས་ཡི། ཨིན་རུང་ས་ཁ་ག་ར་སེབ་ཐལ་ཏེ་ཤིཝ་མས། ཨོ་ནོ་སེར་བུ་ཁག་དང་ཁག་དང་ཁག་དང་རིན་ཤི་ན་སར། གོ་མ་རྒྱབ་ཏུ་རུ་པྲོ་སི་ནི་ཉི་ཤི་གོ་མ་ཏོ་ཏོག་པྲོ་སི་ནི་ཆེ། ས་ཁའི་ལཱ་འདི་ཧེ་མ་ར་ཞིང་ཚུ་བརྐོ་སྟེ་སོན་ཚུ་བཙུགས་དགོ། དེ་ལས་ས་ཁ་མ་བསྡུ་བའི་ཧེ་མ་ཚར་གསུམ་དང་བཞི་དེ་ཅིག་གཡུག་དགོ། ད་ས་ཁ་ག་ར་ཤི་དོ་ཡོདཔ་ལས་ག་དེ་འབདཝ་དྲག་ག་མ་ཤེས། གོ་མ་རྒྱབ་ཏུ་ཉོམ་མ་ཤ་ལོ་ནང་སོ་རྒྱབ་ཏུ་ཕུད་ཀྱི་ནི་ལ། ཏེ་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་དང་འཁྲིལ་བ་ཅིན་ས་གཞི་གཅིག་ནང་ལུ་ལོ་ཐོག་ལོག་ཅི་ར་བཏབ་པ་ཅིན་དེ་བཟུམ་མའི་གི་སྟབས་མ་བདེཝ་ཐོནམ་མས་ཟེར་ཨིན་མས། དེ་གིས་སྦེ་ལོ་ཐོག་ཚུ་སོ་ཡི་ར་བཏབ་ནི་དང་ནད་འབུབ་ཚུ་བཀག་ནི་གི་དོན་ལུ་ནད་འབུབ་ཀྱིས་གནོད་མི་ཚུ་ལེགས་ཤོམ་སྦེ་བདག་འཛིན་འཐབ་སྟེ་བཀོ་དགོཔ་སྦེ་ལམ་སྟོན་འབད་ནུག། དེ་བཟུམ་སྦེ་ས་ཁའི་དོན་ལུ་འབུ་སྨན་བགོ་མི་དང་སང་ཕོད་ལོ་ཐོག་སོ་སོ་བཏབ་ནི་གི་དོན་ལུ་སོ་ནམ་པ་ཚུ་གིས་ཐོ་བཀོད་འབད་དགོཔ་སྦེ་སླབ་ནུག། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཧེ་མ་འབད་བ་ཅིན་སྤ་ལོ་ཚུ་ཆང་བླུག་བཞག་ནིའི་དོན་ལུ་ལག་ལེན་འཐབ་དོ་ཡོད་རུང་ད་རེས་ནངས་པ་མི་མང་ཤོས་ཅིག་གིས་ར་ཁྱིམ་ནང་ལུ་མཛེས་ཆ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་མོང་སྒར་འགྱུར་མེད་རྒེད་འོག་གི་སང་ཀ་མ་གཡུས་ཁ་གི་ཕོ་སྐྱེས་ཚུ་གིས་སྤ་ལོ་ཚུ་བཟོ་སྟེ་སྦེ་འོང་འབབ་ཨོ་ཏོག་ཏོ་སྦེ་བཟོ་དོ་ཡོདཔ་ཨིན་མས། ཨིན་རུང་ད་རེས་ནངས་པ་སྤ་ལོ་གི་མཁོ་འདོད་བསྐྱེད་མི་ཡར་སེང་འགྱོ་མི་དང་བསྟུན་ཏེ་སྤ་ལོ་བཟོ་ནི་གི་གདོང་ཚུ་ཤིང་ཐོབ་མ་ཚུགས་པའི་གདོང་ལེན་བྱུང་དོ་ཡོདཔ་སྦེ་བཤད་ཅི། སྐྱེས་ལོ་42ལང་མི་རྡོ་རྗེ་རིན་ཆེན་འདི་སོ་ནམ་གྱི་ལཱ་འབད་དོ་ཡོད་རུང་དུས་ཚོད་ཁོམ་པའི་སྐབས་ལུ་སྤ་ལོ་ཡང་བཟོ་དོ་ཡོདཔ་ཨིན་མས། ཁོ་གིས་ཁྱིམ་ཚང་ཚུ་ལས་སྤ་ལོ་གཅིག་གི་དོང་བཙོང་ཤིང་རེ་ལུ་དངུལ་ཀྲམ་150སྦེ་ཉོ་སྟེ་དོང་ཕུལ། དེ་ལས་ཕྱི་ལས་དངུལ་གྱི་ཤན་རྐྱབ་སྟེ་སྤ་ལོ་བཟོ་དོ་ཡོདཔ་ཨིན་མས། ཏེ་ད་རེས་གཡུས་ཚན་འདི་ནང་དངུལ་གྱི་སྤ་ལོ་གི་ཤན་བཟོ་མི་མི་གསུམ་ལས་བརྒལ་མིན་འདུག། དེ་དང་གཅིག་ཁར་རིན་ཆེན་གྱིས་སྤ་ལོ་བཟོ་སྟེ་ར་ལོ་30དེ་ཅིག་ལང་ཡོདཔ་ད་ཁོ་གིས་སྤ་ལོ་10བཟོ་ནིའི་དོན་ལུ་ཟླཝ་ལྷགཔ་ཅིག་འགོར་དོ་ཡོདཔ་སྦེ་བཤད་ཅི། ངོ་མ་ཨ་པའི་བུ་ཅིག་ཆོ་ད་ཟེར་འོ་ཉེ་དེ་གི་ནོ་ཉེ་ཉེ་ཅིག་ཉེ་ཤམ་ཐུ་དེ་བ་ལོ་མ། ང་གིས་སྤ་ལོ་བཟོ་ནི་འདི་ང་རའི་ཨ་པ་ལས་ལྷགཔ་ཅིག། ཏེ་ང་གིས་འོང་འབབ་ཀྱི་དོན་ལས་སྤ་ལོ་བཟོ་ནི་འགོ་བཙུགས་ཏེ་ཧ་ལམ་ཅིག་ཡར་སོང་ཡི། པ་ལ་ཚུ་ཡང་བ་མི་ཚུ་གིས་ཁོང་ང་འབད་དེ་བཟོ་དོ། ལེན་པ་ཡང་ཁྱིམ་ནང་ར་འོངམ་མས། ཏེ་ཁོང་གིས་པ་ལ་ཚུ་ཐེམ་པུ་འབག་སྟེ་བཙོངམ་མས། ང་བཅས་ཀྱིས་པ་ལ་ཆ་རེ་ལུ་དངུལ་ཀྲམ་2800 ལས་3000གྱི་བར་ན་ལེན་དོ། ད་ང་2800 3000 ཏེ་བིན་ཅ་ལགས། གཡུས་ཚན་འདི་ནང་གི་ཕོ་རྒས་མང་ཤོས་ཅིག་གིས་ར་སོ་ནམ་གྱི་ལཱ་དང་གཅིག་ཁར་པ་ལ་ཡང་བཟོ་དོ་ཡོདཔ་ཨིན་མས། ཏེ་པ་ལ་བཟོ་ནི་འདི་ལཱ་ཁག་བཏང་དོ་ཡོད་རུང་པ་ལ་གི་འོང་འབབ་ལེགས་ཤོམ་ཐོབ་མི་དང་པ་ལ་ཉོ་མི་ལེ་ཤ་ཐོན་དོ་ཡོདཔ་ལས་མི་ཚུ་གིས་པ་ལ་བཟོ་ནི་ལུ་བརྩོན་ཤུགས་བསྐྱེད་དོ་ཟེར་བཤད་ཅི། པ་ལ་འདི་ར་བཟོ་ཚུགས་པ་ཅིན་བཙོང་མ་ཚུགས་པའི་དཀའ་ངལ་མིན་འདུག། ང་བཅས་ཀྱིས་བ་མི་ཚུ་ལུ་ཁེབ་ས་ཡོདཔ་སྦེ་གོང་རིན་ཏོག་ཏོ་སྦེ་བཙོང་དོ། པ་ལ་བཙོང་མི་གི་འོང་འབབ་འདི་གིས་ཁྱིམ་ནང་ལུ་ཕན་ཐོགས་པས། ང་བཅས་ས་གནས་གཞན་ཁ་ལས་ཕར་ལཱ་འབད་བར་འགྱོ་ནི་གི་གོ་སྐབས་མི་ཐོབ་པས། འདི་གིས་སྦེ་གཡུས་ཁར་པ་ལ་བཟོ་མི་ཚུ་ལུ་དངུལ་གྱི་ཤན་བཟོ་ནི་གི་ཆ་རོགས་འབད་དོ། འོང་འབབ་ཡང་དུམ་གྲ་རེ་བཟོ་ཚུགས་པས། ཏེ་པ་ལ་བཟོ་མི་ཚུ་གིས་ལོ་རེ་ནང་འོང་འབབ་དངུལ་ཀྲམ་འབུམ་ཀ་ཀོ་རེ་བཟོ་དོ་ཡོད་རུང་ད་རེས་ནངས་པ་པ་ལ་མཁོ་འདོད་བསྐྱེད་མི་ལེ་ཤ་ཐོན་དོ་ཡོདཔ་ལས་དེ་གིས་གདོང་བཙོང་ཤིང་ལུ་ཐོ་ཕོག་དོ་ཡོདཔ་ཨིན་མས། ཤིང་འདི་འཇམ་ཤིང་དང་དུས་ཡུན་རིངམོ་སྦེ་སྤྱོད་བཏུབ་མི་ལུ་བརྟེན་ཤིང་འདི་དཀོན་སུ་དཀོན་སུ་འགྱོ་དོ་ཡོདཔ་ལས་སོལ་འདི་ཡུན་བརྟན་སྦེ་བཞག་ཚུགས་པར་ལཱ་ཁག་འོང་ནི་མས་ཟེར་བཤད་ཅི། པ་ལང་ཅད་ཀན་ཤིང་ཅོ་ལྟ་བུ་གི་ལ་ལ། ཤིང་འདི་ས་གནས་ནང་ལས་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་ལས་ང་བཅས་ཀྱིས་ལྕངམ་བཟོ་བཙུགས་དོ། ཏེ་ང་གིས་ལོ་གཉིས་ཀྱི་ཧེ་མ་ལས་ལྕངམ་བཙུགས་ཏེ་ཡོདཔ་ལས་ད་ལས་ཕར་ལོ་གསུམ་དེ་ཅིག་གི་རྒྱབ་ལས་ཤིང་ཚུ་པ་ལ་བཟོ་བཏུབ་པའི་ཚད་གཞི་གུ་ལྷོད་འོང་། ཡོད་ལ། ཨོ་མ་ནིང་སམ་ཕང་ག་ལ་ཅན་དོ་རེ་ལི་ལ། ཨོ་ད་ཡ་ནི་ལ་མང་པོ་ར་ནི་མང་པོ་ཤིང་ཆུ་མ་ཀམ་ནི་ལའི་ཕི་ལི་ག་དཀའ་ངལ་ཤོར་ལ་མི་ལ་ཨོ་ཡ་ཀ། ང་བཅས་ཀྱིས་པ་ལ་ཚུ་ད་ལྟོ་བཟུམ་སྦེ་ར་བཟོ་སྟེ་སྡོད་པ་ཅིན་ཤིང་ཚུ་མགྱོགས་པ་ར་རྫོགས་ནི་མས། ཨིན་རུང་ནཱ་ལུ་པ་ལ་བཟོ་མི་ག་ར་གིས་གདོང་བཙོང་ཤིང་གི་ལྕངམ་ཚུ་བཙུགས་ཡི། ང་བཅས་ཀྱིས་ལྕངམ་200ལྷགཔ་ཅིག་བཙུགས་ཏེ་ཡོདཔ་ལས་ཤུལ་མའི་བུ་བརྒྱུད་ཚུ་གིས་ཡང་ལཱ་འདི་འཕྲོ་མཐུད་དེ་ར་འབད་ཚུགས། ལ་ཅོ་རང་ཏེ་ས་ཟེར་བ་ནང་ག་ཆེན་ད་བ་ཅ་ལ། དེ་གི་གོ་མ་ག་ད་གོ་མ་མ་འོང་། གཡུས་ཚན་གཞན་ཁ་ལས་འབག་འོང་མི་ཤིང་ཚུ་བཅུ་དགུ་བཞག་ནི་འགོ་བཙུགས་ནུག། དེ་གིས་སྦེ་ད་ལས་ཕར་ཤིང་བཙུགས་མི་ཚུ་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཚུགས། འོང་ནི་ད་སུ་ཕན་ཐོགས་པ་ལ། ཏེ་པ་ལ་གི་མཁོ་འདོད་བསྐྱེད་མི་ཡར་སེང་འགྱོ་མི་དང་སོལ་འདི་ཉམས་སྲུང་འབད་ནི་གི་དོན་ལས་པ་ལ་བཟོ་ནི་གི་ཤིང་ཚུ་བཙུགས་དགོཔ་ཁག་ཆེཝ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2025འི་BOB བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་སྤ་རོ་FC འདི་གནས་རིམ་དང་པའི་ནང་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་རྩེད་འགྲན་འབད་ས་ལས་སྤ་རོ་FC གི་སྡེ་ཚན་གྱིས་ཚར་གཅིག་ར་མ་ཕམ་ཨིན་མས། ད་རེས་ཚུན་སྤ་རོ་FC གིས་རྩེད་འགྲན་ཁག་13འབད་ས་ལས་ཚར་གཅིག་ར་མ་ཕམ་པར་གནས་རིམ་དང་པའི་ནང་ཡོདཔ་ཨིན་མས། ཏེ་སྡེ་ཚན་འདི་གིས་སྐུགས་39ཐོབ་ཡོདཔ་ད་གོལ་ཡོངས་བསྡོམས་59བཙུགས་ཡོདཔ་ཨིན་མས། དེ་ལས་གནས་རིམ་གཉིས་པའི་ནང་ཐིམ་ཕུག་སི་ཊི་ཨིནམ་ད་སྡེ་ཚན་འདི་གིས་ད་ལྟོ་ཚུན་སྐུགས་30ཐོབ་སྟེ་འདུག། དེ་བཟུམ་སྦེ་གནས་རིམ་གསུམ་པའི་ནང་སྐུགས་28ཐོབ་ཡོད་མི་RTCFC ཨིནམ་ད་སྡེ་ཚན་འདི་གིས་ད་ལྟོ་ཚུན་གོལ་ཡོངས་བསྡོམས་43བཙུགས་ནུག། དེ་ལས་གནས་རིམ་བཞི་པའི་ནང་ཊེན་སི་པོརཊ་ཡུ་ནའི་ཊེཌ་FC ཨིནམ་ད་སྡེ་ཚན་འདི་གིས་ད་ལྟོ་ཚུན་རྩེད་འགྲན་ཁག་11འབད་ས་ལས་སྐུགས་24ཐོབ་ཡོདཔ་ཨིན་མས། དེ་དང་གཅིག་ཁར་གནས་རིམ་ལྔ་པའི་ནང་BFF ཨེ་ཀེ་ཌེ་མི་ཨིནམ་ད་སྡེ་ཚན་འདི་གིས་གོལ་ཡོངས་བསྡོམས་26བཙུགས་ཏེ་སྐུགས་18ཐོབ་ནུག། དེ་ལས་གནས་རིམ་དྲུག་པའི་ནང་སྐུགས་13ཐོབ་མི་ཨུ་རྒྱན་ཨེ་ཀེ་ཌེ་མི་ཨིནམ་ད་སྡེ་ཚན་འདི་གིས་རྩེད་འགྲན་ཁག་12འབད་ཡོདཔ་ཨིན་མས། དེ་བཟུམ་སྦེ་སའུ་ཐརན་སི་ཊིFC དང་རྩི་རང་FC གཉིས་སྐུགས་བདུན་བདུན་འདྲན་འདྲ་སྦེ་ཡོདཔ་ཨིན་མས། ཏེ་གནས་རིམ་མཇུག་ར་བསྟན་སྲུངFC དང་བསམ་རྩེFC གཉིས་ཨིནམ་ད་སྡེ་ཚན་གཉིས་ཆ་ར་སྐུགས་ལྔ་ལྔ་འདྲན་འདྲ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར་ཡི། གཙོ་དོན་ཚུ་ལོག་སྟེ་ར་ཞུ་གེ། རྩི་རང་ལུ་ལྟ་བཤལ་ཡར་དྲག་གཏང་ནི་དང་ལམ་སྲོལ་ཉམས་སྲུང་འབད་ནིའི་དོན་ལུ་ཚོགས་སྤྱི་ཉམས་གསོ་འབད་ནི་སྦེ་ཡོདཔ་ཨིན་མས། སྤྱི་ལོ་2025འི་BOB བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་སྤ་རོ་FC གིས་ད་ལྟོ་ཚུན་ཚོད་ཚར་གཅིག་ར་མ་ཕམ་པར་གནས་རིམ་དང་པའི་ནང་ཡོདཔ་ཨིན་མས། ད་ད་ལས་ཕར་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་རིམ་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་བདུན་པའི་ཚེས་10གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དེ་ལས་གོང་མའི་ཞབས་སར་བཅར་ནི་དང་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་ཀླུ་གཏོར་བཏང་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ལྷག་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་11གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་དང་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་གཞན་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ལས་འབད་བསྟུན་གྲོས་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཕུརཔ་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་གཤིས་ཨིན། དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་རྫོང་ཁག་20གི་གནམ་གཤིས་དང་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། ཆུ་ཁ་རྒྱབ་ཕྱོགས་ཨོ་རྒྱན་ཆོས་གླིང་དགོན་པ་ལུ་སྦེ་ལོ་ལྟར་གཏེར་སྟོན་འབྲུག་སྒྲ་རྡོ་རྗེའི་སྐུ་མཆོད་འདི་དགོན་པའི་བླམ་དང་དགེ་སློང་ཞལ་གྲངས་30ལྷགཔ་ཅིག་གིས་རང་ཟླ་7པའི་གི་ཚེས་15ལུ་བཟུང་ནི་ཨིནམ་ལས་ས་གནས་ཁག་ལས་ཕར་བཞུགས་མི་ཚུ་གོང་འཁོད་ཚེས་གྲངས་ལུ་བྱོན་གནང་ཟེར་རྒཔོ་བགྲེསཔ་རྒྱལ་མཚན་དང་དོམ་ཆུང་གཉིས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞུང་གྲྭ་ཚང་དགེ་འདུན་ལས་ཀྱི་འདུས་ཚོགས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་གནས་ཆེན་རྒྱལ་པོའི་ཁབ་རཱཇ་གིར་ལུ་འབྲུག་དགོན་པའི་གི་གཙུག་ལག་ཁང་གསར་བཞེངས་གྲུབ་ཡོད་མི་འདི་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིདཔ་སྐྱབས་རྗེ་རིན་པོ་ཆེའི་དབུ་བཞུགས་ཐོག་སྤྱི་ཟླ་9པའི་གི་སྤྱི་ཚེས་4ལུ་བཀྲ་ཤིས་རབ་གནས་དང་སྤྱི་ཚེས་6ལས་8ཚུན་ཉིན་གྲངས་གསུམ་གྱི་རིང་ལུ་འབྲུག་ལུགས་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁྱད་ཚད་ལྡན་པའི་འབྲུག་མི་སྤྲོ་བ་ཡོད་མི་ཚུ་གི་དོན་ལུ་སྤྱི་ཟླ་9པའི་སྤྱི་ཚེས་16ལས་19ཚུན་ངོ་སྤྲོད་སློབ་སྦྱོང་བྱིན་ནི་ཟེར་ཨིན་མས། ཁ་གསལ་སྦེ་མཁྱེན་ནི་དང་ཐོ་བཀོད་ཀྱི་དོན་ལུ་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་གྲངས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། གློག་མེ་ཀཝ་ཡང་ན་གློག་ཤུགས་སྒྱུར་ཆས་ཚུ་གི་ཉེ་འདབས་ལུ་ས་དང་ར་རོ་ཚུ་བཀོ་བཞག་མི་འདི་གནོད་པ་མེདཔ་སྦེ་མཐོངམ་ཨིན། དེ་འབདཝ་ད་ས་དང་ར་རོ་ཚུ་བཀོ་བཞག་མི་འདི་གིས་གློག་མེ་གི་ཀཝ་དང་གློག་ཤུགས་སྒྱུར་ཆས་ཚུ་ལུ་གནོད་པ་ཡོད་པའི་ཁར་ཉེན་སྲུང་ཡང་མེད། འདི་བཟུམ་མའི་བྱ་སྤྱོད་ཚུ་གིས་གློག་མེ་ཀཝ་ཚུ་བརྟན་ཏོག་ཏོ་མེདཔ་བཟོ་བའི་ཁར་གློག་ཤུགས་སྒྱུར་ཆས་ཚུ་སྒྲིམ་སྒྲིམ་མེད་པར་གཡོ་འགྱོ་ནི། དེ་ལས་གློག་ཐག་དང་སའི་བར་ན་ས་སྟོང་ཚད་གཞི་དང་ལྡན་མི་འདི་མེདཔ་བཏང་འོང་། ད་རུང་ཌམ་པར་ཊཱག་གིས་གློག་ཐག་གི་འོག་ལུ་ཕྱིར་འཐེན་སྒྲོམ་འདི་ཡར་འཐུ་བའི་སྐབས་གློག་ཐག་ལུ་རེག་སྟེ་ཤི་རྐྱེན་བྱུང་ནིའི་ཉེན་ཁ་ཡོད། ནམ་ར་འབད་རུང་གློག་མེ་ཐབ་ཀྱི་ཉེ་འདབས་ལུ་མ་འགྱོ་བའི་ཧེ་མ་ཌམ་པར་འདི་མར་ཕབ་འབད་དེ་འགྱོ་གནང་། གློག་ཐོག་གི་འོག་ལུ་ཅ་ཆས་ཚུ་རྩེད་ནི་ལས་འཛེམ་གནང་། དེ་གིས་གློག་ཐག་དང་སའི་བར་ན་ས་སྟོང་མར་ཕབ་འབད་དེ་ཉེན་ཁ་ཅན་གྱི་གནས་སྟངས་ཅིག་བཟོཝ་ཨིན། གློག་ཐག་གི་འོག་ལུ་ཀེ་རེན་ཚུ་ལག་ལེན་འཐབ་ནི་ཡང་ཉེན་ཁ་ཅན་ཅིག་ཨིན། དེ་འབདཝ་ལས་ཀེ་རེན་ཚུ་ལག་ལེན་འཐབ་དགོཔ་ཐོན་པ་ཅིན་ཉེན་སྲུང་དང་ལྡན་པའི་ས་སྟོང་བཞག་ནི་དང་ཡང་ན་ཀེ་རེན་ཚུ་མ་འཐུ་བའི་ཧེ་མ་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། དེ་བཟུམ་སྦེ་འབྲུག་གློག་མེ་ལས་འཛིན་ལས་གནང་བ་མེད་པར་ལས་འཛིན་གྱི་བཟོ་བཀོད་ཚུའི་ཉེ་འདབས་ལུ་ས་དང་ར་རོ་ཚུ་བཀོ་ནི་ལས་འཛེམ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་4དྲོ་པ་ཆུ་ཚོད་10ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པེ་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་16་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིམ་བཞིན་དུ་ཏེ་ང་བཅས་ཏེ་གཞུང་དང་དེ་ལས་བརྡ་བརྒྱུད་ཚུ་གི་བར་ན་ལུ་གནས་ཚད་ཞལ་འཛོམས་ཅིག་ཚོགས་ནི་ཨིན་ཟེར་ཞུ་ནི་ལགས། ཏེ་གནས་ཚད་ཞལ་འཛོམས་ཚོགས་མི་གི་ནང་ལུ་ད་འདི་ནང་ལུ་གསུང་གྲོས་འདི་ཚུ་ག་ཅི་གནངམ་སྨོ་ཟེར་བ་ཅིན་བརྡ་བརྒྱུད་འདི་ཚུ་གི་ཁ་ཐུག་ལས་སྦེ་ཏེ་གཞུང་ལུ་ཏེ་དྲི་བ་འདི་ཚུ་བཀོད་དེ་གི་སྦེ་ཏེ་ད་རིས་ང་བཅས་ར་མི་སེར་གྱི་དཀའ་ངལ་འདི་ཚུ་སེལ་ནི་གི་དོན་ལས་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག་འདི་ཚུ་དྲི་བ་ཞུ་སྟེ་གི་སྦེ་ཏེ་གཞུང་གི་ཁ་ཐུག་ལས་འབད་དེ་འབད་ཞུ་རུང་ད་རིས་ང་བཅས་ར་སྲིད་བྱུས་དང་གོང་འཕེལ་གྱི་ཕྱག་ལཱ་འདི་ཚུ་ཏེ་ག་ཅི་ར་མཛད་དོ་ག་ཏེ་འདི་ཚུ་གུ་ལན་འདི་ཚུ་ཕུལ་ཏེ་གི་སྦེ་ཏེ་དེ་སྦེ་མཛདཔ་ཨིན་ཟེར་ཞུ་ནི་ཨིན་ལགས། ད་རིས་ད་དྲི་བ་ཚུ་གི་གྲས་ལས་དང་པ་ར་ཏེ་ནང་སྲིད་ལྷན་ཁག་ནང་ལུ་ཕུལ་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་དྲི་བ་ནང་ལུ་ཏེ་དང་པ་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ད་རིས་ནངས་པ་མི་སྡེ་བརྡ་བརྒྱུད་ནང་ལུ་ཡོངས་གྲགས་ཡོད་མི་གི་ད་ཊིག་ཊོག་གི་སྐོར་ལས་ཨིན་ཟེར་ཞུ་ནི་ལགས། ད་ཊིག་ཊོག་འདི་ད་ང་བཅས་ར་ག་ར་གིས་ཏེ་ད་རིས་ག་དེམ་ཅིག་ལག་ལེན་འཐབ་ཨིན་ན་མི་རྒན་ཤོས་ཟེར་ནི་མེད། ཏེ་ང་བཅས་ར་གི་ན་གཞོན་ཟེར་ནི་མེད། ག་ར་གིས་འདི་ལག་ལེན་འཐབ་ཨིན་མས་ཟེར་ཞུ་ནི། ཨིནམ་ད་ལུ་ད་ང་བཅས་ར་གིས་ཊིག་ཊོག་གི་ནང་དོན་འདི་བཙུགས་པའི་གི་སྐབས་ལུ་ད་ཀོན་ཊེནཊ་འདི་མས་པ་ལགས། ཏེ་འདི་ནང་དོན་འདི་བཙུགས་པའི་གི་སྐབས་ལུ་ཏེ་ཚུལ་དང་མ་མཐུནམ་སྦེ་ད་རིས་ནངས་པ་ད་ང་བཅས་ར་གིས་ད་ཊིག་ཊོག་ལག་ལེན་འཐབ་མི་འདི་ཚུ་གིས་དགའ་དགའཝ་སྦེ་ཏེ་ཁྲིམས་འགལ་གྱི་ཐོག་ལས་སྦེ་འདི་ཚུ་ཏེ་ལག་ལེན་འཐབ་དོ་ཨིནམ་ལས་བརྟེན་ཏེ་གི་སྦེ་ཏེ་ད་རིས་དྲི་བ་ནང་ལུ་གཙོ་བོ་ར་ད་རིས་ཏེ་ང་བཅས་ར་གི་ཏེ་ནང་སྲིད་ལྷན་ཁག་གི་ཁ་ཐུག་ལས་འབད་རུང་འདི་ཚུ་ག་དེ་སྦེ་ལྟ་རྟོག་དང་དབྱེ་ཞིབ་འདི་ཚུ་འབད་དོ་ག་ཏེ་འདི་དྲི་བ་ཞུ་མི་གི་ནང་ལུ་ལན་འདི་ཏེ་ནཱ་ལས་མར་ཧིང་སངས་ས་སྦེ་གསུངས་ཏེ་ཡོད་ཟེར་ཞུ་ནི་ཨིན་ལགས། ཊིག་ཊོག་འདི་ཏེ་ང་བཅས་ར་ལོ་གཅིག་གི་ཁ་ཐུག་ལས་བལྟ་བ་ཅིན་ས་གོ་དང་གོ་སྐབས་གནམ་མེད་ས་མེད་ཀྱི་ལེགས་ཤོམ་ཅིག་ཨིན་ཟེར་ཞུ་ནི་ལགས། ད་ས་གོ་དང་གོ་སྐབས་ལེགས་ཤོམ་ཅིག་ཨིན་ཟེར་ཞུཝ་ད་ལུ་ད་ཨ་ནི་ད་ཊིག་ཊོག་གི་ཐོག་ལས་སྦེ་ཏེ་རང་གི་ལྕོགས་གྲུབ་འདི་ཚུ་དེ་ནང་ལུ་སྟོན་ནི་གི་ས་གོ་ཅིག་ཨིན་ཟེར་ཞུ་ནི་ལགས། དེ་ནང་ང་བཅས་ར་གི་མི་དང་མི་འབྲེལ་བ་འཐབ་ས་གི་ས་གོ། དེ་ལས་ང་བཅས་ར་གི་དེ་ནང་ལས་ད་རུང་ལྕོགས་གྲུབ་གནམ་མེད་ས་མེད་ཡོད་མི་ཤེས་མི་མཐོང་མི་ཚུ་གིས་ཏེ་དེ་ནང་ལུ་བྱོན་སྦེ་ཡོན་དེ་ནང་ལུ་གསུང་སྦེ་འབདཝ་ད་རུང་དེ་ནང་ལས་ང་བཅས་ར་གི་ཡོན་ཏན་འདི་ཚུ་ལྷབ་ས་གི་ས་གོ་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་གི་ཁེ་ཕན་འདི་ཨ་ནི་སྦེ་ཐོབ་ཚུགས་པས་ཟེར་ཞུ་ནི། ཨིནམ་ད་ལུ་ཏེ་ད་ང་བཅས་ར་ཊིག་ཊོག་གི་ནང་ལུ་ཏེ་ལ་ལུ་ཅིག་གི་ཁ་ཐུག་ལས་ཏེ་ང་བཅས་ར་གི་ཚུལ་མིན་གྱི་ལཱ་ཏེ་རུང་ ཕར་ལུ་མི་གིས་མི་ལུ་མར་ཕབ་རྐྱབ་ནི། དེ་ལས་ཕྱོགས་རིས་ཀྱི་དབྱེ་བ་ཕྱེ་ནི། གཏམ་ངན་ཚིག་ངན་སླབ་སྟེ་སྦེ་ཏེ་ད་བསམ་པ་ངན་པ་བསྐྱེད་ཞིནམ་ལས་སྦེ་ཕར་ལུ་མི་གིས་མི་མེདཔ་བཏང་མི་དེ་སྦེ་ཐོན་ཏེ་སྦེ་འདུག་ཟེར་ཞུ་ནི་ལགས། དེ་ལས་བརྟེན་ཏེ་སྦེ་འབད་ཞིནམ་ལས་ད་ང་བཅས་ར་ག་ར་གིས་མཁྱེན། ཏེ་ཧེ་མ་ཏེ་ད་ང་བཅས་ར་གི་ཊིཀ་ཊོཀ་དང་བརྡ་བརྒྱུད་ཀྱི་ཐོག་ལས་སྦེ་འབད་ཞིནམ་ལས་ཏེ་མི་ཤི་རྐྱེན་དེ་ལས་བརྟེན་ཏེ་སྦེ་བྱུང་བྱུང་མི་གི་གནས་ཚུལ་དེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་ང་བཅས་ར་ད་དེ་ལེགས་ཤོམ་སྦེ་ལྟ་རྟོག་འབད་མི་ཅིག་དགོ་པས་ཟེར་ཞུ་ནི་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ར་སྤྱིའི་འགན་ཁུར་འདི་ནགས་ཚལ་ལྷན་ཁག་ལུ་ཕོགཔ་ཨིན་པས། ནགས་ཚལ་ལྷན་ཁག་ནང་ལུ་འབདཝ་ད་ལུ་བཀོད་ཁྲིམས་བཀག་འཛིན་ཨིན་པས། རྒྱལ་གཞུང་འབྲུག་གི་འགག་སྡེ་ཨིན་པས། དེ་ལས་ང་བཅས་ར་སྤྱིའི་འབྲུག་གི་བརྡ་དོན་དང་བརྒྱུད་འབྲེལ་བརྡ་བརྒྱུད་དབང་འཛིན་གྱི་ཁ་ཐུག་ལས་དེ་ནང་ལུ་འགན་ཁུར་སྦོམ་སྦེ་འབག་སྟེ་སྦེ་དེ་སྦེ་ཕྱག་ལཱ་གནང་དོ་ཟེར་ཞུ་ནི་ལགས། ཏེ་ད་ང་བཅས་ར་གི་ཁ་ཐུག་ལས་ཏེ་ཁོང་ཨ་ནི་བཟུམ་སྦེ་སྟབས་མ་བདེཝ་བཟོ་མི་ཏེ་མར་ཕབ་རྐྱབ་མི་འདི་ཚུ་ལུ་ཏེ་ང་བཅས་ཀྱི་ཁ་ཐུག་ལས་གོ་བ་བརྡ་སྤྲོད་འདི་ཚུ་ལེགས་ཤོམ་སྦེ་འབད་དེ་སྦེ་ཡོད། དེ་ལས་ཁོང་ར་ཡང་ང་བཅས་ར་གི་ཡིག་ཚང་ནང་ལུ་འབོ་ཞིནམ་ལས་ཨ་ནི་འདི་ཚུ་ཁྲིམས་ལས་འགལ་བ་ཨིན་ཟེར། ད་ཁྲིམས་ག་ཅི་ལས་འགལ་ཏེ་སྦེ་འདུག་ག་ཟེར་བ་ཅིན་འབྲུག་གི་ཉེས་འགེལ་ཁྲིམས་དེབ་དོན་ཚན་འབད་བ་ཅིན་209། ཏེ་317། དེ་ལས་458། ད་ཨ་ནི་ཚུ་ལས་འགལཝ་ཨིན་པས་ཟེར་ཞུ་ནི་ལགས། དེ་ལས་འབྲུག་གི་བརྡ་དོན་དང་བརྒྱུད་འབྲེལ་བརྡ་བརྒྱུད་དབང་འཛིན་གྱི་བཅའ་ཁྲིམས་2018ཅན་མི་གི་དོན་ཚན་ཏེ་426དང་འཁྲིལཝ་ད་ལུ་ཡང་དེ་ལས་འགལཝ་ཨིན་པས་ཟེར་ཞུ་ནི་ལགས། དེ་ལས་འབྲུག་གི་ནང་དོན་བཅའ་ཡིག་ཏེ་2019དོན་ཚན་དགུ་པའི་གི་ཏེ་གཉིས་པ་དང་འཁྲིལ་ཏེ་འབད་དེ་འབད་རུང་ཏེ་ཨ་ནི་ཚུ་གི་ཁྲིམས་ལས་འགལ་བ་སྦོམ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ང་བཅས་ཀྱིས་ཁོང་ལུ་གོ་བ་བརྡ་སྤྲོད་འདི་ཚུ་མ་བཏུབ་བཏུབ་སྦེ་འབད་དེ་ཡོད། འདི་ཚུ་འབད་ཐག་ཆོདཔ་དང་མ་ཆོདཔ་གི་སྐོར་ལས་ང་བཅས་ལེགས་ཤོམ་སྦེ་ར་འབད་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ཅིག་ད་ང་བཅས་ར་ཊིཀ་ཊོཀ་གི་ཐོག་ལས་སྦེ་ཏེ་མི་སྡེ་བརྡ་བརྒྱུད་ནང་ལུ་ཕར་ལུ་ཏེ་ང་བཅས་ར་གིས་འབད་བ་ཅིན་ཨོན་ལའིན་གེ་མིང་ཟེར་སླབ་མི་ཏེ་ཨ་ནི་དར་ནངས་པ་གནམ་མེད་ས་མེད་ཀྱི་དར་ཁྱབ་འགྱོ་ཞིནམ་ལས་སྦེ་ཏེ་གདོང་ལེན་ཅིག་དེ་ལས་ཐོན་དོ་ཟེར་ཞུ་ནི་ལགས། ཏེ་ད་དཔེ་འབད་བ་ཅིན་ད་རུང་འབྲུག་གི་བརྡ་དོན་དང་བརྡ་བརྒྱུད་དབང་འཛིན་གྱི་ཁ་ཐུག་ལས་ཨ་ནི་ཨོན་ལའིན་གེ་མིང་འདི་ཚུ་རྩིས་ཐབས་མི་ཆོག་ཟེར། ཏེ་ཡོངས་འབྲེལ་གྱི་ཐོག་ལས་རྩེད་རིགས་འདི་ཚུ་རྩིས་ཐབས་མི་ཆོག་ཟེར་བའི་གི་ཁྱབ་བསྒྲགས་ཡང་དེ་སྦེ་འབད་དེ་སྦེ་ཡོད་ཟེར་ཞུ་ནི། འབད་དེ་ར་འབད་དེ་འབད་རུང་ཏེ་ད་འདི་ཚུ་ནང་ལུ་མི་སེར་གྱིས་ཉན་མ་བཏུབ་པར་ཏེ་འཕྲོ་མཐུད་དེ་སྦེ་ར་འབད་མི་འདུག་ཟེར་ཞུ་ནི་ལགས། ད་ང་བཅས་ར་མི་སྡེ་བརྡ་བརྒྱུད་ཀྱི་ཁ་ཐུག་ལས་སྦེ་ཨོན་ལའིན་གེ་མིང་གི་ད་གེ་མིང་རྩེད་མི་གི་ཏེ་གྱངས་ཁ་འབད་བ་ཅིན་ཏེ་བསྡོམས་ཀྱིས་ཏེ་422དེ་ཅིག་ད་ལྟོ་ཨ་ནི་སྦེ་ཐོན་ཏེ་སྦེ་འདུག་ཟེར་ཞུ་ནི། ད་ཨ་ནི་ཚུ་ག་ཅི་གི་ཐོག་ལས་སྦེ་རྩིས་ཏེ་ག་ཟེར་བ་ཅིན་ཏེ་ཅིག་ཊེ་ལི་གརམ་གྱི་ཐོག་ལས་ཨིན་པས། ཊིཀ་ཊོཀ་གི་ཐོག་ལས་ཨིན་པས། ཝི་ཅེཊ་གི་ཐོག་ལས་ཨིན་པས། ཝཊས་ཨེཔ་གི་ཐོག་ལས་ཨིན་པས་ལགས། ད་ཨ་ནི་འབདཝ་ད་ད་ཊེ་ལི་གརམ་གྱི་ཐོག་ལས་ར་འབད་བ་ཅིན་422ཨིན་པས། ཊིཀ་ཊོཀ་གི་ཐོག་ལས་ཏེ་མི་ངོམ་40དེ་ཅིག་ཨིན་པས། དེ་ལས་ཝི་ཅེཊ་གི་ཐོག་ལས་མི་11། ཝཊས་ཨེཔ་གི་ཐོག་ལས་འབད་བ་ཅིན་ཏེ་གཅིག་ཨིན་པས། ཏེ་བསྡོམས་ཀྱིས་476དེ་ཅིག་ད་ལྟོ་ཨ་ནི་སྦེ་རྩེདམོ་རྩེ་མི་འདུག་ཟེར་ཞུ་ནི་ལགས། ད་ཨ་ནི་ཚུ་ཏེ་ང་བཅས་ར་གི་འབྲེལ་བ་ཡོད་པའི་གི་གཙུག་སྡེ་ལས་སྡེ་ལྷན་ཁག་གི་ཁ་ཐུག་ལས་ལྟ་རྟོག་འདི་ཚུ་ལེགས་ཤོམ་སྦེ་འབད་ཞིནམ་ལས་ཏེ་ཁོང་གིས་ང་བཅས་ད་ཁོང་ལུ་ཉེན་བརྡ་འདི་ཚུ་བྱིན། ཡིག་ཚང་ནང་ལུ་འབོ་ཞིནམ་ལས་འདི་ཚུ་འབད་ཐབས་མི་ཆོག་ཟེར་ཁོང་ལུ་ཉེན་བརྡ་འབད་ཡི་ཟེར་ཞུ་ནི། འབད་དེ་ར་འབད་དེ་འབད་རུང་ཏེ་ད་ཁོང་གིས་ཉན་མ་བཏུབ་པར་འབད་ཞིནམ་ལས་ཏེ་ད་ང་བཅས་ཀྱི་མི་ངོམ་11དེ་ཅིག་ཨིན་པས། ད་ཨ་ནི་ཚུ་ང་བཅས་ད་ཨིང་སྐད་ནང་འབད་བ་ཅིན་རི་པི་ཊེཌ་ཨོ་ཕེན་ཌརསི་ཨིན་པས་ལགས། ཏེ་ལོག་ཅི་ལོག་ཅི་སྦེ་འབད་མི་ཨིན་པས། ད་ཨ་ནི་ཚུ་ལུ་ཏེ་ང་བཅས་ཀྱིས་གོ་བ་བརྡ་སྤྲོད་འབད་འབད་ཐབས་མི་ཆོག། ཏེ་ཁྲིམས་འགལ་ཨིན་ཟེར་སླབ་སྟེ་ར་འབད་དེ་འབད་རུང་ཏེ་ཉན་མ་བཏུབ་པར་ད་ཁོང་མི་ངོམ་11དེ་ཅིག་འདུག། ད་ཨ་ནི་ཚུ་ལུ་ཁོང་ལུ་ཁྲིམས་དང་ཉེས་བྱ་འདི་ཚུ་སྦོམ་སྦེ་ར་བཀལ་ནི་སྦེ་ད་ཨ་ནི་སྦེ་ཐག་བཅད་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ཁོང་གིས་རྩེདམོ་རྩེ་མི་གི་ཨོན་ལའིན་གེ་མིང་རྩེདམོ་རྩེ་མི་ཚུ་ཡང་ག་ཅི་ར་སྨོ་ཟེར་བ་ཅིན་ཌའིསི་ཟེར་མི་ཅིག་འདུག། ཊེར་ཟེར་མི་ཅིག་འདུག། ཝིལ་ཨོཕ་ལཀ་ཟེར་མི་ཅིག་འདུག། ཨ་ནི་ཀཱཌསི་གེམ་ཟེར་མི་ཅིག་འདུག་ལགས། ཨ་ནི་ཚུ་ནང་ལུ་རྩེད་དེ་སྦེ་ཏེ་ད་ཁོང་ད་ལྟོ་གི་གནམ་མེད་ས་མེད་ཀྱི་སྟབས་མ་བདེཝ་ཐོན་ཏེ་སྦེ་ཡོད་ཟེར། ཏེ་ད་ང་བཅས་ར་ནང་སྲིད་ལྷན་ཁག་གི་ཁ་ཐུག་ལས་འབད་བ་ཅིན་ཏེ་ཁྱབ་བསྒྲགས་འདི་ད་ན་ཧིང་ཨིན་པས། སྤྱི་ཟླ་བདུན་པའི་གི་སྤྱི་ཚེས་17ལུ་ཏེ་ང་བཅས་ཀྱིས་ཨ་ནི་ཚུ་འབད་ཐབས་མི་ཆོག་ཟེར་བའི་གི་ཁྱབ་བསྒྲགས་འབད་ཡི་ཟེར་ཞུ་ནི་ལགས། ད་ཨ་ནི་འབད་དགོ་མི་འདི་ད་ཁོང་གིས་ཁོང་ར་གི་ཁ་སླབ་ནི་གི་བདེ་དབང་ལུ་བཀག་ནི་སྦེ་མེན་ཟེར་ཞུ་ནི་ལགས། ད་གཙོ་བོ་ར་ད་ཨ་ནི་ཚུ་ཁྲིམས་ལས་འགལ་བ་ཨིན། དེ་འབད་མ་ད་ཟེར་བའི་གི་ཁྱབ་བསྒྲགས་འབད་ཡི་ཟེར་ཞུ་ནི་ལགས། ཏེ་ད་ང་རའི་ཁ་ཐུག་ལས་བཅུད་བསྡུ་སྟེ་སྦེ་ཞུ་བ་ཅིན་ད་ཨ་ནི་སྦེ་ཚུལ་མིན་གྱི་ཐོག་ལས་རོགས་ཕར་ལུ་མི་གིས་མི་མར་ཕབ་རྐྱབ་མེདཔ་བཏང་ནི་འབད་མི་ཚུ་དེ་ཁྲིམས་འགལ་ཨིན་མས་ཟེར་ཞུ་ནི། ཁྲིམས་འགལ་ཨིནམ་ལས་བརྟེན་ཏེ་སྦེ་ཁྲིམས་སྦོམ་སྦེ་ར་ཕོག་པས་ཟེར་དེ་འཛེམ་མ་གནང་ཟེར་ཞུ་ནི་ལགས། དེ་ལས་ད་ཚུལ་མཐུན་གྱི་ཐོག་ལས་སྦེ་རང་གི་ལྕོགས་གྲུབ་འདི་ཚུ་དེ་ནང་ལུ་བཏོན་གནས་ཚུལ་འདི་ཚུ་སྤེལ་སྦེ་ཏེ་མི་སེར་ལུ་ཕན་ཐོགས་ཏེ་སྦེ་ཡར་སོང་པ་ཅིན་དེ་གནམ་མེད་ས་མེད་ལེགས་ཤོམ་ཨིན་པས། འཕྲོ་མཐུད་དེ་སྦེ་ར་འབད་གནང་ཟེར། དེ་ལུ་གཞུང་གི་ཁ་ཐུག་ལས་ར་འབད་དེ་འབད་རུང་ཏེ་རྒྱབ་སྐྱོར་འདི་ཚུ་དེ་སྦེ་ཕུལ་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། གཉིས་པ་བཟུམ་ཅིག་འབད་བ་ཅིན་ཏེ་ད་རེས་ཏེ་ང་བཅས་ར་གསོ་བའི་བློན་པོ་ལུ་ཨིན་པས་ཟེར་ཞུ་ནི་ལགས། ད་འདི་ག་ཅི་གི་སྐོར་ལས་སྨོ་ཟེར་བ་ཅིན་འབུ་ནད་མེད་པའི་གི་ད་ནད་གཞི་གི་སྐོར་ལས་ཨིན་ཟེར་ཞུ་ནི་ལགས། ད་འབུ་ནད་མེད་པའི་གི་ནད་གཞི་འདི་ཅིག་ག་ཅི་ལས་བརྟེན་ཏེ་ཐོབ་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ཏམ་ཁུ་དེ་ལས་ཆང་དེ་ལས་གནོད་རྫས་ཀྱི་རིགས་འདི་ཚུ་ལག་ལེན་འཐབ་པ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་དེ་སྦེ་ཐོབ་ཨིན་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་རེས་ང་བཅས་ར་གཞུང་གི་ཁ་ཐུག་ལས་ད་འདི་བར་འཛུལ་ཅིག་ད་སྲིད་བྱུས་ཀྱི་བར་འཛུལ་ཟེར་འདི་ནང་ལུ་ད་པོ་ལི་སི་ཨིན་ཊར་ཝེན་ཤཱན་ཨིན་མས་པ་ལགས། འདི་ཚུ་ག་ཅི་ར་མཛད་དོ་ག། དེ་ལས་གཞུང་གི་ཁ་ཐུག་ལས་འབད་རུང་ཏེ་ང་བཅས་ར་ཐབས་ལམ་འདི་ཚུ་ག་ཅི་ར་བསྟེན་དོ་ག། འདི་ཚུ་གུ་དྲི་བ་ཕུལ་ཏེ་གིས་སྦེ་ཏེ་ལན་འདི་ཏེ་ད་རེས་ཏེ་ནཱ་གསོ་བའི་བློན་པོ་གི་ཁ་ཐུག་ལས་སྦེ་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་འབུ་ནད་མེད་པའི་ནད་གཞི་འདི་ད་ཅི་འཕྲིན་ལས་རྣམ་རྒྱལ་གྱིས་ཞུ་དོ་བཟུམ་སྦེ་ཨིན། དེ་གི་འབྱུང་ཁུངས་འདི་གཅིག་འདི་ཏེ་ང་བཅས་ར་གིས་བལྟ་སྟེ་སྦེ་ད་ལྟོ་རྒྱལ་སྤྱི་ནང་བལྟ་སྟེ་སྦེ་དེ་སྦེ་ཟེར་ཅི་རུང་ཏེ་མང་ཤོས་ར་རྒྱལ་ཁབ་འདི་ཡར་རྒྱས་འགྱོཝ་ད་ལུ་ཨ་ནི་ལས་ཐོབ་མས་ཞུ་ནི། ཏེ་དེ་ག་དེ་སྦེ་སྨོ་ཟེར་བ་ཅིན་ག་ཅི་འབད་རུང་ཚད་ལས་བརྒལ་ཏེ་ཏེ་བཞེས་སྒོ་འབད་རུང་བཅུད་ཅན་གྱི་ཟས་མ་ཟ། ཏེ་དེ་ལས་ང་བཅས་ར་ཁ་ཞིམ་མས་མནོ། ཁ་ཞིམ་མི་འདི་ཚུ་ལེ་ཤ་ཟ། ཚད་ལས་བརྒལ་ཟ། ཏེ་དེ་ལས་དེ་དང་འཁྲིལ་ཏེ་སྦེ་དེ་ཞུ་ནི་གི་དོན་ལས་ལུས་སྦྱོང་མ་འབད། ཏེ་ཧེ་མ་ང་བཅས་ར་གི་ཕ་མའི་སྐབས་བཞེས་སྒོ་སྟེར་རུང་དམར་ག་དེ་སྦེ་ཟ་སྟེ་སྦེ་ཟེར་ཅི་རུང་ག་རི་ལམ་མེད། རྐང་སྟོང་སྦེ་འགྱོ་དགོ་པས། ལགཔ་གིས་ལཱ་འབད་དགོ་པས། ད་རྒྱལ་ཁབ་ཡར་རྒྱས་འགྱོ་སྟེ་མནོ་ཐབས་ཡོད་པ་ཅིན་ཆབ་གསང་ནང་ག་རི་བདའ་འགྱོ་ནི་མས། ཏེ་ཨ་ནི་སྦེ་འདི་ང་བཅས་ར་མི་ག་ར་ཨིན་མས་ལགས། སྟབས་བདེ་ཏོག་ཏོ་སྦེ་སྡོད་ནི་གི་ཏེ་ཨ་ནི་ལས་བརྟེན་ཏེ་སྦེ་ཏེ་འབུ་ནད་མེད་པའི་ནད་གཞི་འདི་ཡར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 ་ཏེ་འགྱོ་མི་འདི་དེ་ཨིན་མས་ཟེར། ང་བཅས་ནང་ལུ་གཅིག་འདི་ཁྲག་ཤུགས་ཀྱིས་སྦེ་ལས་བརྟེན་ཏེ་འབུ་ནད་མེད་པའི་ནད་གཞི་འདི་མང་ཤོས་བྱུང་ནི་ཨིན་མས་ཞུ་ནི། ཨང་གཉིས་པ་ཟེར་བ་ཅིན་ཏེ་གུ་རུམ་གྱི་ནད་གཞི་ diabetics and hypertension། ཏེ་ཨ་ནི་བཟུམ་སྦེ་གཞན་མི་ལེ་ཤ་ར་འདུག་ཟེར་ཞུ་ནི། ཏེ་ཁོ་གིས་ད་ལྟོ་ནཱ་ཞུ་མི་འདི་ཏེ་ད་ཡར་ལས་མར་གསུངས་དེས་ལགས། ཏེ་ཆང་ཏེ་ཏམ་ཁུ་འདི་ཚུ་རྡོག་མ་ལོ་སུ་པ་རི་ལོ་འདི་ཚུ་བཀག་འཛིན་ག་ཅི་སྦེ་མ་འབད་ན་ཟེར། ཏེ་བཀག་འཛིན་འདི་ག་དེ་སྦེ་ག་ཨ་ནི་སོང་དཔོན་གྱིས་ཤེས་འོང་ལགས། ནཱ་གཞུང་ང་གཞུང་གི་ནང་མེདཔ་འབདཝ་ད་ལུ་ཏམ་ཁུ་གི་ཏམ་ཁུ་དམ་འཛིན་གྱི་བཅའ་ཁྲིམས་ནང་ལུ་ཏམ་ཁུ་འདི་བཀག་འཛིན་འབད་ཡོདཔ་ན་ག་དེ་སྦེ་ལོག་བཏང་ཡི་ག། ཏེ་ཨ་ནི་ང་སླབ་མི་འདི་མ་འོང་མོ་དང་ང་དྲི་བ་དྲིས་ལན་ཅིག་འབད་ཡི་ལགས། ད་ཨ་ནི་བཟུམ་སྦེ་བཀག་འཛིན་འདི་ཏེ་བཙོང་མ་ཆོགཔ་སྦེ་འདི་བཟོ་བ་ལཱ་ཁག་བཏང་འོང་ཟེར་མནོཝ་མས་ལགས། ཨིན་དེ་ར་འབད་ཟེར་ཅི་རུང་ཏེ་དེ་གིས་འདི་ང་བཅས་ཀྱི་གོ་བ་བརྡ་སྤྲོད་ཀྱི་ཐོག་ལས་ཏེ་དེ་ལས་ཕར་དྲི་བ་འབད་ཡོན་ཏན་བྱིན་ཞིནམ་ལས་ཏེ་ག་དེ་སྦེ་མར་ཕབ་རྐྱབ་ནི་ན་ཏེ་ཨ་ནི་ཁག་ཆེ་ཟེར་ཞུ་ནི། ཏེ་ང་བཅས་ཀྱིས་ང་བཅས་ར་རྐྱངམ་གཅིག་གིས་འབད་བ་མི་བཏུབ་པས། འབྲེལ་ཡོད་མཉམ་འབྲེལ་དང་གཅིག་ཁར་ཁ་སླབ་སྟེ་སྦེ་འབད་དགོ་པས་ལགས། སི་ཊེཀ་ཧོལ་ཌར་ཀོན་སཱལ་ཊེ་ཤཱན་འབད་དེ་རི་ལི་ཝེནཊ་པཱཊ་ནརསི་འདི་ཚུ་དང་གཅིག་ཁར་ཏེ་དེ་ནང་ལུ་གསོ་བའི་ལྷན་ཁག་རྐྱངམ་གཅིག་གིས་འབད་མི་ཚུགས་པས་ཟེར་ཞུ་ནི། ད་ཨ་ནི་འབད་ནི་དེ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ཏེ་དེ་ལས་ཚོང་འབྲེལ་ལས་ཁུངས་ Department of Trade། ཏེ་དེ་ལས་འོང་འབབ་དང་ཅ་དམ་ལས་ཁུངས་ Department of Revenue and Custom། ཏེ་དེ་ལས་འབྲུག་གི་ཁྲིམས་སྲུང་འགག་སྡེ་ Royal Bhutan Police། ཏེ་འབྲུག་བཟའ་ཆས་དང་སྨན་རིགས་དབང་འཛིན་ Bhutan Food and Drug Regulatory Authority། པདྨ་སེ་ཀེ་ཊི་རི་ཡེཊ། ཏེ་དེ་ལས་མི་སྡེ་ལས་ཚོགས་གཞན་མི་སི་ཨེསི་ཨོ་གཞན་མི་འདི་ཚུ། ཏེ་དེ་ལས་ས་གནས་གཞུང་ཨེལ་ཇི་འདི་ཚུ་དང་གཅིག་ཁར་སྦེ་ཏེ་ང་བཅས་ཁག་མང་ལས་སྡེ་གི་ཐབས་ལམ་ཟེར་ Multi-sectoral Approach ཟེར་ཅིག་ཨ་ནི་བཟོ་དོ་ཞུ་ནི། ཏེ་མདང་ཞག་ང་བཅས་ཚོགས་ཁང་ནང་ལུ་སྦེ་ཏེ་ད་ཅི་ནཱ་མི་རྗེ་དངུལ་རྩིས་བློན་པོ་གིས་ཆ་ར་ལུ་ཞུ་དོ་བཟུམ་སྦེ་ཏེ་སྤྱི་ཟླ་དང་པའི་ནང་ལས་འགོ་བཙུགས་འོང་ཟེར། ག་དེམ་ཅིག་ཡར་སོང་ཡི་ག་ཏམ་ཁུ་གུ་ལུ་ཡོད། ད་ཏམ་ཁུ་གུ་དཔྱེ་འབད་བ་ཅིན་ཧེ་མ་གི་འདི་གོང་ཚད་གུ་ཨིན་མས། ད་ད་རེས་ཀྱི་འདི་ཏམ་ཁུ་གཅིག་དོ་རེ་ལུ་ཏི་རུ་1་རེ། ཏེ་དེ་ལས་སི་གར་འབད་བ་ཅིན་ཏེ་ད་ཏི་རུ་40་དེ་རེ་གཅིག་དོ་རེ་རེ་ལུ། ཏེ་ཁྲལ་འདི་ཧ་ལམ་ཡར་སེང་བཏང་ད་ཡི་ཞུ་ནི་ལགས། ཡར་སེང་དགོ་མི་འདི་ད་ཨ་ནི་གི་དོན་ལས་ཨིན། ཏེ་དེ་བཟུམ་སྦེ་ཨི་སི་ག་རེཊསི་གི་ཏེ་དེ་ལས་ང་བཅས་ར་ཁ་ཟ་ནི་གི་ཏམ་ཁུ་འདི་ཚུ་འབད་རུང་ཨ་ནི་འདི་ཚུ། ཏེ་དེ་ལས་ཨི་སི་ག་རེཊ་གི་ལག་ཆ་ཌི་ཝའི་སེསི་འདི་ཚུ། ཏེ་ཆང་འབད་བ་ཅིན་ད་ནཱ་འགྱུར་བ་སྦོམ་སྦེ་ར་ཡོད་ལགས། ག་ཅི་སྨོ་ཟེར་ཆང་ལས་བརྟེན་ཏེ་ང་བཅས་ནད་གཞི་འདི་གནམ་མེད་ས་མེད་ཡར་འཛེགས་འགྱོ་ནི་འདི་གིས། ཏེ་ཆང་གི་འདི་ཧེ་མ་འབད་བ་ཅིན་གོང་ཚད་གུ་ཨིན་མས། ཏེ་གོང་ཚད་གུ་འབདཝ་ད་ཆང་གོང་དམའ་ཤོས་འདི་ཚུ་གིས་མང་ཤོས་ང་བཅས་མི་ཉམ་ཆུང་ལུ་ཨིན་མས་ལགས། ད་ད་རེས་ཀྱི་འདི་ཆང་དམ་གྱི་སྒང་ལུ་ཏི་རུ་ཨ་ནེམ་ཅིག་ཨིན་ཟེར་མེན་མས། ཏེ་ཨལ་ཀོ་ཧོལ་ཀོན་ཊེནཊ་གུ་ཆ་མཉམ་ར་ཚད་ལྡན་སྦེ་ཏེ་ད་ཨ་ནི་སྦེ་བཀལ་ཏེ་ཡོད། ཏེ་དེ་ལས་གཉིས་པ་འདི་ཏེ་དེ་ལས་ཁྲིམས་ལུགས་སྒྲིང་སྒྲི་བཟོ་ནི་ Strengthened Regulation། ད་ཨ་ནི་གི་འདི་ The Revision of Tobacco Control Rules and Regulation ད་ཨ་ནི་འབད་དོ་ཟེར་ཞུ་ནི། ད་ཨ་ནི་ནང་ལུ་ཏེ་e-cigarette, vapes, heated tobacco products ཏེ་ཨ་ནི་འདི་ཚུ་བཟོ་དོ་ཟེར་ཞུ་ནི། ཏེ་དེ་ལས་དེ་གིས་མ་ཚད་ཏེ་ང་བཅས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་གཅིག་ཁར་ཁ་སླབ་སྟེ་སྦེ་ད་ཁྱོད་ར་གིས་མཁྱེན་དོ་ཡོདཔ་འོང་། ཕྱི་རུ་འགྱོཝ་ནང་ལུ་ཏེ་ཨ་ནི་ཁྲིམས་སྲུང་འགག་སྡེ་འདི་ཚུ་གིས་ཞིབ་དཔྱད་རྐྱབ་ནི་ཡོད་ལགས། ག་རི་ནང་འགྱོཝ་ན། ད་ཨ་ནི་གིས་ད་ལྟོ་ཚུན་ཚོད་འབད་བ་ཅིན་ཏེ་ཆང་འདི་0.08%ཚུན་ཚོད་རོགས་ཀྱིས་བཏང་འོང་ལགས། ད་འདི་ང་བཅས་ཁ་སླབ་སྟེ་འདི་མར་ཕབ་རྐྱབ་ཞིནམ་ལས་0.05གུ་སྦེ་ཕབ་དོ་ཟེར་ཞུ་ནི་ལགས། ད་0.05གུ་འབད་བ་ཅིན་ད་ལས་ཁྲིམས་བཀལ་ཆོགཔ་སྦེ་ཁྲིམས་ཅིག་བཀལ་དགོ་པས་ཟེར། ཏེ་དེ་ལས་བརྟེན་ཏེ་སྦེ་ཆང་མར་ཕབ་འགྱོ་སོང་། དེ་གིས་ཕན་པ་ལེ་ཤ་འདུག་ཟེར་ཞུ་ནི། ད་ཨ་ནི་Public Awareness and Education ད་ཨ་ནི་འདི་ཚུ་ཡང་ང་བཅས་ཀྱི་harmful substance གི་ཏེ་དེ་གིས་གསོ་བ་གི་ནང་ལུ་health risk ག་དེ་སྦེ་ཡོདཔ་ཨིན་ན། ཏེ་འདི་ཚུ་ཡང་ང་བཅས་ཀྱི་མི་སྡེ་ནང་ལས་ཕར་ལུ་ཏེ་གོ་བརྡ་སྤེལ་ནི། ཏེ་ལ་ལུ་ཅིག་གྲྭ་ཚང་ལྷན་ཚོགས་དང་གཅིག་ཁར་ཡང་ད་ཆང་འདི་བདུད་རྩི་ཨིན་ཟེར་མས། ད་ཨ་ནི་གྲྭ་ཚང་གིས་སྦེ་གསུངས་པ་ཅིན་དྲག་ནི་མས་ལགས། དུ་མ་པ་ནི་རྩི་ནི་འདི་ཏེ་ང་བཅས་ར་གི་ལམ་ལུགས་སྲོལ་ནང་འབད་བ་ཅིན་ཏེ་ཆོས་ཀྱི་ཨ་ནི་སྦེ་ཡོད་ལགས། ད་ཨ་ནི་འདི་ཚུ་ཡང་དེ་སྦེ་མེན་ཟེར། ད་ཨ་ནི་འདི་ཚུ་ཡང་ང་བཅས་ཀྱིས་ད་མར་ཕབ་རྐྱབ་ནི་གི་དོན་ལས་ད་བཀག་ནི་འདི་བཀག་མི་ཚུགས་པས་ཞུ་ནི་ལགས། ཏེ་ད་ང་བཅས་གོ་བརྡ་སྤེལ་ཡོན་ཏན་བྱིན་དེ་གིས་གཟུགས་ཁར་གནོད་ཟེར་སླབ་མར་ཕབ་རྐྱབ་ནི་གི། ང་བཅས་ར་གིས་ཧ་གོ་དགོ་མི་འདི་འབུ་ནད་མེད་པའི་གི་ནད་གཞི་འདི་འཇམ་ཏོང་ཏོ་མེད་ཞུ་ནི་ལགས། འཇམ་ཏོང་ཏོ་མེད་མི་འདི་ཏེ་ང་བཅས་ར་སྤྱིར་བཏང་ག་ར་གིས་དེ་གིས་ད་ལྟོ་འབད་རུང་ཁྱོད་ར་གི་ལོག་སྤྱོད་འདི་ཡོདཔ་འོང་། ཁྱོད་ར་གིས་དེ་མནོ་བསམ་མ་བཏང་མས། མི་ཨ་ནི་སྦེ་བལྟ་སྟེ་འབད་བ་ཅིན་མི་རེ་རེ་གིས་འབུ་ནད་མེད་པའི་གི་ནད་གཞི་ལུ་ཐོབ་ནི་གི་རེ་རེ་གཉིས་གཉིས་མ་པ་ལས་འབད་དེ་འོང་ལགས། ཏེ་ད་དེ་འབདཝ་ད་ལུ་མ་ན་ཚུན་ཚོད་མི་ཤེས་པས། ད་ཨ་ནི་འབད་ནི་འདི་གོ་བརྡ་འདི་སྤེལ་དགོཔ་དེ་ལས་ག་ར་གིས་འགན་ཁུར་འབག། ཨ་ཙི་འདྲོག་ཅི་དགོཔ་ཅིག་འདྲོག་ཅི་དགོཔ་བཟུམ་སྦེ་ཚོརཝ་མས་ལགས་ལ་ལུ་ཅིག། ཏེ་ད་ཨ་ནི་བཟུམ་སྦེ་འབད་དེ་གོ་བརྡ་འདི་སྤེལ་སྦེ་འབད་བ་ཅིན་ཏེ་འབུ་ནད་མེད་པའི་གི་ནད་གཞི་འདི་མར་ཕབ་རྐྱབ་ཚུགས་ཞུ་ནི། ད་དྲི་བ་གསུམ་པ་ནང་ལུ་བཟུམ་ཅིག་འབད་བ་ཅིན་ཏེ་ན་གཞོན་ལཱ་གཡོག་མེད་པའི་གི་ཏེ་དཀའ་ངལ་གུ་ཏེ་དྲི་བ་ཅིག་བཀོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་དེ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ཏེ་youth unemployment ཟེར་ཏེ་ན་གཞོན་ཏེ་ལཱ་གཡོག་མེད་མི་གི་ད་ཚད་གཞི་འདི་ཏེ་ད་རིས་ང་བཅས་ར་གིས་དམིགས་ཚད་ཅིག་བཀོད་དེ་གི་འདུག་པ་ལགས། ཕོ་ཚོད་ཅིག་བཀོད་དེ་གི་སྦེ་ཏེ་གནམ་ལོ་2026ནང་ལུ་བཟུམ་ཅིག་འབད་བ་ཅིན་ཏེ་བརྒྱ་ཆ་20.85ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་ཏེ་གནམ་ལོ་2027ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་བརྒྱ་ཆ་21.78འབདཝ་ད་ལུ་ཏེ་ང་བཅས་ར་གི་ཏེ་ན་གཞོན་ལཱ་གཡོག་མེད་མི་གི་ཏེ་གནས་ཚད་འདི་ཏེ་ཡར་སེང་འགྱོ་བ་ལས་བརྟེན་ཏེ་གི་སྦེ་དེ་ཚུ་ད་རིས་གཞུང་གི་ཁ་ཐུག་ལས་ཏེ་སྲིད་བྱུས་འདི་ཚུ་བརྩམས་ཏེ་ལཱ་གཡོག་འདི་ཚུ་ཏེ་ང་བཅས་ར་གོ་སྐབས་བཟོ་ནི་གི་ནང་ལུ་ཐབས་ལམ་འདི་ཚུ་ཏེ་ག་དེ་སྦེ་ར་མཛད་དོ་ག་ཟེར་མི་གི་ཏེ་དྲི་བ་ཅིག་ཞུ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ང་བཅས་ར་youth unemployment ན་གཞོན་དང་འབྲེལ་བའི་གི་ལཱ་གཡོག་གི་དཀའ་ངལ་ཟེརཝ་ད་ལུ་ལོ་ཚད་འབད་བ་ཅིན་ན་གཞོན་ལོ་ཚད་15དང་24གི་བར་ན་ལུ་ལཱ་གཡོག་ཐོབ་མ་ཐོབ་པའི་གི་གནས་སྟངས་ཀྱི་སྐོར་ལས་ཨིན་མས་པ་ལགས། ཏེ་སྤྱིར་བཏང་གི་ད་ལཱ་གཡོག་མ་ཐོབ་པའི་གི་དཀའ་ངལ་ཟེརཝ་ད་ལུ་general unemployment rate also is at 3.1%. དེ་གནམ་མེད་ས་མེད་ལེགས་ཤོམ་འགྱོ་སྟེ་ཡོད་ལགས། ད་ནཱ་ལས་ཕར་ལུ་ང་བཅས་ར་གི་དེ་གི་རྟགས་མཚན་ག་ཅི་སྟོནམ་སྨོ་ཟེར་བ་ཅིན་ད་ན་གཞོན་མང་ཤོས་ར་སློབ་རིམ་10 12 15མཐར་འཁྱོལ་ཏེ་གི་ཏེ་ད་ལཱ་གཡོག་འཚོལ་ཏེ་གི་འོངམ་མས། དེ་ལས་དེ་ནང་ལུ་ཁྱད་རིག་གི་skill mismatch ཨ་ནི་བཟུམ་སྦེ་འདུག། དེ་ལས་ལཱ་གཡོག་གི་གོ་སྐབས་ཚུ་ཡང་ག་ར་ཁྲོམ་ཚོགས་ནང་ལས་ཕར་སྤུངས་ཏེ་འདུག། ཨ་ནི་བཟུམ་མའི་གི་these are all the structural challenges ཨ་ནི་གི་རྟགས་མཚན་སྟོནམ་མས། དེ་བཟུམ་མའི་ཁྱོད་རའི་གི་དྲི་བ་ནང་ཡོད་དོ་བཟུམ་སྦེ་ད་ནཱ་ལུ་གོ་སྐབས་མེདཔ་བཟུམ་སྦེ་དེ་ལས་མང་ཤོས་ཕྱི་ཁར་འགྱོཝ་མས་ཟེར། ཏེ་ད་གཞུང་གིས་ག་ཅི་འབད་དོ་ཟེར་ཨ་ནི་བཟུམ་མའི་གི་བློ་ཨིན་མས། ད་གཞུང་གིས་ཟེརཝ་ད་ལུ་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་བལྟ་བ་ཅིན་ཏེ་ད་ད་ལྟོ་ཚུན་ཚོད་ཐབས་ཤེས་རྣམ་པ་སྣ་ཚོགས་ལེ་ཤ་བཏོན་ཏེ་ཡོད་ལགས། ད་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་གཙོ་བོ་ར་ད་ང་བཅས་ཀྱི་དུས་རབས་21པའི་གི་དཔལ་འབྱོར་གྱི་མདུན་ལམ་ཟེར་འགོ་བཙུགས་ཏེ་སྨོ་ལགས། མདང་ཇ་ལས་གསལ་བསྒྲགས་འབད་དེ་ཡོད། 21st Century Economic Roadmap, 10X National Economic Vision ཟེར། ད་ཨ་ནི་ནང་ལུ་ཏེ་ད་དཔལ་འབྱོར་ཡར་དྲག་ག་དེ་སྦེ་བཏང་ནི་ན། འོང་འབབ་ག་དེ་སྦེ་བཟོ་ནི་ན། དེ་ག་དེ་ཅིག་ཚགས་ཁར་ཚུད་ཅི་ག་རྟགས་མཚན་འདི་ག་ཅི་ལས་སྟོན་དགོཔ་སྨོ་ཟེར་བ་ཅིན་ལཱ་གཡོག་གི་གོ་སྐབས་འདི་བྱིན་དགོ་པས་པ། There should be a meaningful, gainful employment opportunities. ད་ཨ་ནི་འདི་ག་དེ་སྦེ་བཟོ་དོ་ཟེར་བ་ཅིན་ད་ང་བཅས་ཀྱི་གོ་ཝར་མེནཊ་གི་central coordination འདི་ད་ཁྱོད་ར་གི་དྲི་བ་ནང་བཀོད་དོ་བཟུམ་སྦེ་ང་བཅས་ཕར་མོའིསི་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ཨིན་མས། ད་དེ་ནང་ལུ་ཡང་ང་བཅས་ར་གི་མདང་ཇ་ཁམས་ཅིག་ཁར་ལུ་ད་རེས་Industrial Development Roadmap ཟེར་བཏང་ཡི་སྨོ་ལགས། So རོགས་ཀྱིས་སླབ་དོ་བཟུམ་སྦེ་if 21st Century Roadmap is a 10-foot tall policy objectives, parameters, you need to bring it down to a implementable 2 feet, you know, 2-foot policy interventions, program interventions. ད་ང་བཅས་ཁ་ཐུག་ལས་2035ལས་65,000 industrial jobs ཟེརཝ་ད་ལུ་ཁྱོད་ར་མི་ཌི་ཡ་ནང་ལས་ཕར་ལ་ལུ་ཅིག་གིས་འདུག། ཏེ་2035ཚུན་ཚོད་འབདན་ད་རེས་immediately ག་ཅི་སྨོ་ཟེར། It essentially means that is the cumulative figure we intend to achieve by 2035. For this year alone, we have to achieve 15,000. ཨ་ནི་བཟུམ་མའི་གི་ཡོད་ལགས། ད་you would have heard དེ་བཟུམ་སྦེ་ང་བཅས་ར་མོ་ཨེསི་གི་དེ་སྦེ་ཨིན་མས། ང་བཅས་ཀྱིས་ཨ་ནི་སྐོར་འདི་ར the Employment Responsibility System ཟེར་ཅིག་ཡོད་པ་ལགས། ERS། ཨ་ནཱ་ལས recently you all have also covered on DHI གི་10X ཟེར། What does that also mean? That has to result into gainful employment. ད་ང་བཅས་ཀྱིས་ད་ཁྱེད་ར་གི་མི་ཌི་ཡ་གིས་ཨ་ནི་ཨེམ་པོལོའི་མེནཊ་གི་ཐད་ཁར་ལུ་ཀ་བར་འབདཝ་ད་ལུ་ལེགས་ཤོམ་སྦེ་མཛད་གནང་ཟེར་ཞུ་ནི་ལགས། Go little beyond normal questions and normal coverages ལགས། In depth སྦེ་བལྟ་བ་ཅིན་ང་བཅས་ཀྱིས་last year ལས་ལགས། Between 2024 and 2025, government has delivered like 8,600 plus jobs. Registration requirement was 12,000. Now, between this year and next year, we will create like 15,000. We have to create 15,611 jobs. Now, what that would mean is economic cluster ཟེར་ཡོདཔ་ད, including all the government agencies, DHI companies ག་ར་འབད་རུང་ང་བཅས་employment responsibility system ཟེར་ད་ལྟོ་ཚུན་ཚོད་ལེ་ཤ་ར་ཞུ་ཡི་པ། ཨ་ནི་གི་བཅུད་འདི་ད་ནཱ་སྟོན་དགོ་པས། ད་ERS system ལས་economic cluster plus ད་BCCI ད་private sector ཡོདཔ། They have to create like close to 5,000 jobs. དེ་ལས་ང་བཅས་government agencies གིས་lead འབད་ཞིནམ་ལས་even MoEYS as the leading agency, we have to create like 10,000 plus jobs. So ཨ་ནི་ཚུ་ག་ར་མ་བཏུབ་བཏུབ་སྦེ་ད་government གཞུང་གིས་ག་ཅི་འབད་དོ་ཟེར་བ་ཅིན་ད་ཨ་ནི་ཚུ་མ་བཏུབ་བཏུབ་སྦེ་འབད་དོ། Past interventions ད་ལྟོ་ཚུན་ཚོད་འབད་མི་ཚུ་གིས་གྲུབ་འབྲས་ལེགས་ཤོམ་སྦེ་སྟོན་དོ། Now, why I said, like, we are not worried about that projection, it will shoot like 20 plus ཟེར་མི་འདི། Our target is for next year, between 2025 and 26, we are planning to bring the youth unemployment rate below 10% and keep the overall unemployment rate at 2.5%. So very ambitious target, we can get there. Things are working. ང་བཅས་ཀྱིས་ནཱ་ལུ་policy interventions ག་ར་མ་བཏུབ་བཏུབ་སྦེ་འབད་དེ་གི་ཡོད། ད་well, I will have all the details more in writing. ད་ང་མདོར་བསྡུས་ཀྱིས་སྦེ་ཞུ་བ་ཅིན་ཨིན་མས། ད་སླབ་མ་ག་ར་གིས་these are all projections, industrial roadmap སླབ་རུང་སླབ, 21st century སླབ་རུང་སླབ། ད་next year ག་ཅི་ཡོད་དེ་རེ་ག་ཅི་འབད་དོ་ཟེར་བ་ཅིན་these are immediately short term ནང་ལུ་we have lot of programs going on, from youth engagement and livelihood program to creating vibrant startup and entrepreneurship ecosystem to accelerating and driving that meaningful ཨ་ནི་employment systems. དེ་ལས་finally we are also looking at ཨ་ནི་ད་ང་བཅས་labor market intelligence system ཟེར། We have this Bhutan Labor Market Intelligence System. What that means is these are the, you know, signals that gives about, you know, what are the job requirements, the demand, the supply side. ཨ་ནི་བཟུམ་སྦེ་ག་ར་མདོར་བསྡུ་བ་ཅིན་ང་བཅས་ར་གི་ན་གཞོན་ཚུ་ད་ནཱ་རྒྱལ་ཁབ་ནང་ལུ་ར་ལཱ་གཡོག་གི་གོ་སྐབས་ཚུ་མ་བཏུབ་བཏུབ་སྦེ་ཐོབ་སྟེ་གི་ཏེ་ད་གནམ་མེད་ས་མེད་ཕྱི་ཁ་ལུ་འགྱོ་ནི་འདི་ཏེ་ད་བཀག་ཚུགས་ནི་གི་ཏེ་ད་ཚད་འཛིན་འབད་ཚུགས་ནི་གི་ཏེ་ད་དོན་ལུ་སྦེ་ཏེ་མ་ཧེ་དེ་སྦེ་གི་ལས་རིམ་ཚུ་ཡོད་ཟེར་ཞུ་ནི་ལགས། ལགས་སོ། ད་དྲི་བ་མཇུག་ཅིག་ཏེ་ད་རིས་ཏེ་ང་བཅས་ར་གསོ་བའི་བློན་པོ་ལུ་ཨིན་མས་ཟེར་ཞུ་ནི་ལགས། ཏེ་ད་རིས་གསོ་བའི་ལྷན་ཁག་གི་ཁ་ཐུག་ལས་སྦེ་ཏེ་ཁྲོམ་སྡེ་health center ཟེར་ཁྲོམ་སྡེ་གསོ་བའི་ལྟེ་བ་འདི་ཚུ་གཞི་བཙུགས་འབད་ནི་ཨིན་ཟེར་ཏེ་ནཱ་ལུ་ཁོང་གི་འཆར་གཞི་ནང་ལུ་འདུག་ཟེར་ཞུ་ནི་ལགས། ཨིན་པ་ལས་བརྟེན་ཏེ་གིས་སྦེ་ད་འདི་ཁྱབ་ཁོངས་ཅིག་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་ར་ད་རིས་ཉིན་ལྟར་བཞིན་དུ་ཏེ་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཉིན་ལྟར་བཞིན་དུ་དེ་ནང་ལུ་སྨན་བཅོས་འབད་བར་འོང་མི་དེ་ལས་ནད་བརྟག་དཔྱད་འབད་བར་འོང་མི་ག་དེམ་ཅིག་འདུག་ག་ག་ར་གིས་ཤེས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་འདི་ཚུ་ད་རིས་ང་བཅས་ར་གི་ཁྲོམ་སྡེ་གི་ཏེ་གསོ་བའི་ལྟེ་བ་འདི་ཚུ་གཞི་བཙུགས་འབདཝ་འདྲཝ་ཅིག་འབད་བ་ཅིན་ད་འདི་ཚུ་ཕན་སྦོམ་སྦེ་ར་ཐོགས་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ཁོང་གི་འཆར་གཞི་ཡོད་མི་འདི་ཏེ་ད་རིས་གནས་ཚད་ག་དེམ་ཅིག་ཁར་ལུ་ལྷོད་དེ་ཡོདཔ་ཨིན་ན་ཏེ་ང་བཅས་ཀྱིས་དྲི་བ་འདི་ཚུ་ཞུ་ཡི་ཟེར་ཞུ་ནི་ལགས། ང་བཅས་ཀྱི་གཞུང་དབུ་བརྙེས་འབད་ཞིནམ་ལས་སྟབས་མ་བདེཝ་འདི་ར་འཇིགས་མེད་རྡོ་རྗེ་དབང་ཕྱུག་ནང་ལུ་ཕར་ནདཔ་མ་ཤོངམ། ཏེ་དེ་ལས་ཉི་མ་གི་ནདཔ་འདི་ཚུ་གནམ་མེད་ས་མེད་ཊོ་ཀན་མ་ཐོབ་པར་གྱལ་བཅད་སྡོད་དགོཔ་ཐལ། ཏེ་དེ་ལས་ཕར་ལུ་ཨི་མར་ཇེན་སི་ནང་འབད་རུང་ཏེ་ད་ཕར་ཨི་མར་ཇེན་སི་ཧེ་མ་ལང་མི་འདི་མ་ལངམ་ཀོ་རི་ཌོར་ནང་ལུ་ཕར་སྡོད་དགོཔ་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་ང་ར་ཡང་གནམ་མེད་ས་མེད་ཚ་གྱང་ལང་ཅི། ཚ་གྱང་ལང་མི་ཁར་མི་རྗེ་བློན་ཆེན་གནམ་མེད་ས་མེད་ཚ་གྱང་ལང་ཅི་ལགས། ཏེ་ང་བཅས་ར་ཞིབ་འཚོལ་ཅིག་འབད་བལྟ་ཡི། མི་སྟོབས་འདི་བལྟ་བ་ཅིན་ཁྱོད་ར་གིས་ཤེས་ལགས། ཡར་འཛེགས་མ་འགྱོ་ཟེར་ཞུ་ནི་ལགས། ང་བཅས་འབྲུག་རྒྱལ་ཁབ་ནང་ཧེ་མ་ང་གནམ་ལོ་2013ལས་18འབདཝ་ནང་ལུ་ཀོ་རི་ཌོར་ནང་ལུ་ཕར་དེ་ཚུན་ཚོད་སྡོད་ནི་མེད་ལགས། ད་ཨ་ནི་ག་དེམ་ཅིག་སྦེ་བཱསི་འགྲོ་ཨ་ནེམ་རེ་ཨེགསི་ཊེནཌ་ཡར་སོང་པ་ཅིན་སྡོད་པས། དེ་མེན་ལང་ར་ལང་ཞུ་ནི། ཨ་ཙི་རྒྱ་སྐྱེད་འབད་ཡི་ལགས་ཨི་མར་ཇེན་སི་གི། ཉི་མ་གི་OPD ནང་ཨ་ནེམ་ཅིག་མེད་ལགས། ཊོ་ཀན་མ་ཐོབ་པའི་ཟེར་མེད་ཞུ་ནི། ཏེ་མི་རློབས་འདི་ཡར་འཛེགས་མ་འགྱོ། ད་རུང་ནཱ་སྦེ་ལྟ་བ་ཅིན་མི་རློབས་ནང་ལས་མི་ཡོདཔ་ཅིག་70000དེ་ཕྱི་ཁར་ཡར་སོང་ནུག་ལགས། མི་རློབས་མར་ཡར་སོ་ཡི། ག་ཅི་སྦེ་མ་ཤོངམ་ཨིན་ན་ཟེར། ཏེ་ལོག་ཞིབ་འཚོལ་འབད་བལྟཝ་ད་ཏེ་གཅིག་འདི་ཏེ་ང་བཅས་ར་གསོ་བ་ལྷན་ཁག་གི་སྒྲུབ་སྡེ་གིས་སྦེ་ཨིན་མས་ཞུ་ནི། ལའིཕ་ཨེགསི་པེག་ཊེན་སི་ཡར་འཛེགས་ཡར་སོང་ནུག་པ་ལགས། ཏེ་that means that is the achievement. Our people are living longer. ཏེ་ཡར་འཛེགས་འགྱོ་བའི་སྒང་ལས་ཏེ་ཧེ་མ་ལོ་44དེ་ཅིག་མས། ཡོདཔ་ཅིག་ད་རེས་ནངས་པ་གཞོནམ་སྦེ་ར་ཤིཝ་མས། ད་ལགས་ང་བཅས་ནཱ་མང་ཤོས་ར་ཡོདཔ་ཅིག་ད། ཏེ་ད་ལོ་འདི་ཡར་སྡོད་པའི་སྒང་ལས་ན་ནི་ཚ་ནི་མང་མས་ལགས། ནཝ་ན་ཡང་འཇམ་ཏོང་ཏོ་མི་དྲག་པས། ཡུན་རིངམོ་སྦེ་ན་སྡོདཔ་མས། ད་ང་བཅས་ར་ཏེ་གྲངས་སུ་ཚུད་དོ་བ་ཏེ་ལགས། ང་བཅས་ཤེས་པ་ལགས། ཨ་ནཱ་སྐེདཔ་ན་ནི་ཡོད་པ་ལུ་རྒྱབ་ན་ནི་ཡོད་པ་ལུ། ཏེ་གཅིག་ལས་བལྟ་བ་ཅིན་we have to celebrate because you are getting opportunity. ད་ཨ་ནི་ལས་བརྟེན་ཏེ་ཨིན་མས་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་ད་དུས་དང་བསྟུན་ཏེ་སྦེ་གི་འགྱུར་བ་འབག་འོང་དགོ་པས་ལགས། ཏེ་མི་རྗེ་བློན་ཆེན་གྱིས་བཀའ་གནང་སྟེ་སྦེ་དོན་དག་གཙོ་བོ་འདི་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཏེ་གནམ་མེད་ས་མེད་ཨོ་ཝར་ཀྲའུ་ཌིང་འབད་ནི་མེདཔ་ཅིག། ཏེ་དེ་ལས་ང་བཅས་ཀྱི་གསོ་བའི་གི་ཞབས་ཏོག་འདི་healthcare, to making healthcare more accessible. ད་ཨ་ནི་འབད་ནི་ང་བཅས་ཀྱིས་we have taken these few strategic intervention. དང་པ་ར་ད་ལྟོ་ཚུན་ཚོད་བར་ན་ཁྲོམ་སྡེ་ཏེ་ད་ལྟེ་བ་ཁག་གསུམ་འགོ་བཙུགས་ཏེ་ཡོད་ལགས། གཅིག་སྦས་པའི་ནང་ཡོད། གཅིག་ཡར་མུ་ཏིག་ཐང་ཡོད། གཅིག་སེམས་རྟོགས་ཁ་ཡོད། ཏེ་ཨ་ནི་འདི་ཚུ་འགོ་བཙུགས་ད་ཡི། ཏེ་དེ་འབདཝ་ད་ད་ལྟོ་ཁྲོམ་སྡེ་ལྟེ་བ་སྦེ་ལཱ་འབད་དོ། ཁྲོམ་སྡེ་ལྟེ་བ་ཟེརཝ་ད་ལུ་ཏེ་ང་བཅས་གཞི་རྟེན་སྨན་ཁང་འདི་ཚུ་བཟུམ་སྦེ་ཏེ་མང་ཤོས་ར་ཏེ་ད་ཨ་ནི་ཨམ་སྲུ་དང་ཨ་ལུ་གི་ཏེ་ནད་གཞི་བཀག་ནི་གི་NCD་མར་ཕབ་རྐྱབ་ནི་གི་ད་ཨ་ནི་འདི་ཚུ་ཏེ་ང་བཅས་ཕིལ་ཊར་ཀི་ལི་ནིཀ་བཟོ་ནི་སྦེ་ཨིན་ཞུ་ནི། ད་ཕིལ་ཊར་ཀི་ལི་ནིཀ་འདི་ག་ཅི་སྦེ་བཟོ་དགོཔ་སྨོ་ཟེར་བ་ཅིན་འཇིགས་མེད་རྡོ་རྗེ་དབང་ཕྱུག་ནང་ལུ་ད་ཅི་ཞུ་མི་འདི་རྐྱངམ་ཅིག་མེན། ནདཔ་མ་ཤོང་མི་གི་OPD་ནང་ལུ་ཊོ་ཀན་མ་ཐོབ་མི་མ་ཤོང་མི་འདི་ང་བཅས་ར་ཆ་ཁྱབ་དྲི་བ་ཅིག་བཀོད་བལྟ་བ་ཅིན་གཅིག་ང་བཅས་ནཱ་ཐིམ་ཕུག་ལུ་ཇེ་ནེ་རལ་ཧོསི་པི་ཊལ་འབད་རུང་ཌིསི་ཊིཀ་ཧོསི་པི་ཊལ་མེདཔ་ཨིན་ཞུ་ནི་ལགས། རེ་ཕ་རལ་ད་ཅི་རེ་ཕ་རལ་གྱི་ཐོན་ཏེ་ཕྱི་ཁ་གི་རེ་ཕ་རལ་གའིཌ་ལའིན་ནང་འཁོད་ནང་གི་རེ་ཕ་རལ་གའིཌ་ལའིན་ཡོད་པས་ལགས། ད་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ཟེར་ན་གཙོ་བསྟེན་སྨན་ཁང་ཨིན། National Referral Hospital, it has to be referred for a patient to come to JD. But since we don't have a referral filter clinic in Thimphu, that's why the overcrowding is happening in JDWNRH. ད་ཨ་ནི་འབད་ནི་འདི་ང་བཅས་ཕིལ་ཊར་ཀི་ལི་ནིཀ་བཟོ་དོ་ཟེར་ཞུ་ནི་ལགས། ད་ཕིལ་ཊར་ཀི་ལི་ནིཀ་བཟོ་སྦེ་སྦེ་ད་ཨ་ནི་གསུམ་གུ་ལུ་དེ་གིས་མི་ལང་ནི་མས་ལགས། ཏེ་གཅིག་ཕར་ཨ་ནི་ང་བཅས་ནད་གཞི་ཀོ་བིཌ་ཐོནམ་ད་ཕར་RBP་གི་ཨ་ཕི་ནང་གི་ཨ་ཕི་ཏེ་ང་བཅས་ཀྱིས་ཕིལ་ཊར་ཀི་ལི་ནིཀ་སྦེ་བཟོ་དོ། བཞི། ཏེ་དེ་ལས་གཅིག་མར་ཏེ་ད་ཀོར་ཊའུན་ནང་ལུ་ཏེ་ཨ་ནི་ནང་ལུ་ང་བཅས་ཀྱིས་ཨ་ནི་ཁོང་གི་པར་ཀིང་གི་ཏེ་མར་ཁྲོམ་སྡེ་གི་ས་གི་ཐོག་གི་པར་ཀིང་ནང་ལུ་ཏེ་ཨ་ནི་ནང་ལུ་གཅིག་ཕིལ་ཊར་ཀི་ལི་ནིཀ་སྦེ་བཟོ་དོ་ཞུ་ནི། ཏེ་ཨ་ནི་ལྔ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་ལང་ནི་མས་ཟེར་མནོཝ་མས་ལགས། ཏེ་ཨ་ནི་ནང་ལུ་ནདཔ་འདི་ཚུ་ཐིམ་ཕུག་གི་ནདཔ་འདི་ཚུ་ག་ར་OPD་འདི་ཉིན་མ་གི་ནདཔ་འདི་ཚུ་ག་ར་ཨ་ནཱ་འོང་དགོཔ་སྦེ་ཨིན་ལགས། ཏེ་ཨ་ནི་བློན་ཆེན་གྱིས་བཀའ་གནང་སྟེ་ཡོད། ཏེ་ཨ་ནཱ་ལས་ཏེ་སྨན་བཅོས་འདི་ཚུ་ལེགས་ཤོམ་སྦེ་རྐྱབ། མང་ཤོས་ར་ཨ་ནཱ་ལས་འབད་སོང་ལགས། ང་བཅས་ད་ལྟོ་ནད་གཞི་ཆམ་ཆིམ་འབད་རུང་ཕར་འགྱོ་བའི་སྒང་ལས་ཏེ་ཕར་JD་ནང་ལུ་it is a referral hospital, it is a hospital where specialized care has to be given. ཏེ་སི་པེ་ཤ་ལའིཛ་ཀེར་བྱིན་ནི་ནང་ལུ་ཨ་ཙི་འཐུས་ཤོར་ནི་ཉེན་ཁ་ཡང་འདུག་ལགས། ཏེ་སི་པེ་ཤ་ལིསཊ་འདི་ཚུ་གིས་ཏེ་རོགས་ཇེ་ནེ་རལ་ཌོག་ཊར་གིས་བལྟ་དགོ་མི་འདི་ཚུ་བལྟ་དགོ་པས། དོན་དག་གཙོ་བོ་འདི་ར་ཨ་ནི་གི་དོན་ལས་ཏེ་མི་རྗེ་བློན་ཆེན་གྱིས་བཀའ་གནང་སྟེ་ཡོད། ང་བཅས་ལཱ་འབད་དོ་ཞུ་ནི། ཏེ་ཨ་ནི་གི་ཏེ་ད་ལྟོ་ཡོད་མི་འདི་ཚུ་ནང་ལུ་ད་ལྟོ་ཡོད་མི་གསུམ་ནང་ལུ་ཌོག་ཊར་རེ་དང་ཏེ་དེ་ནང་ལུ་གཞན་མི་གི་གསོ་བའི་ལས་བྱེདཔ་འདི་ཚུ་བཙུགས་དོ་ཟེར་ཞུ་ནི། ཏེ་ད་ང་བཅས་ཀྱིས་འདི་ཚུ་ག་དེ་སྦེ་འབད་དོ་ཟེར་བ་ཅིན་ད་ལས་ཕར་ལུ་ཏེ་མི་སྟོབས་ཀྱི་མི་ག་ཅི་དགོ་པས་ན་ཨ་ནཱ་ལུ་ང་བཅས་ཀྱིས་we have planned to assign one general practitioner, GP. ཏེ་དེ་ལས་two general duty medical officers. ཨ་ནི་ཕིལ་ཊར་ཀི་ལི་ནིཀ་རེ་རེ་ནང་ཨ་ནི་རེ་བཙུགས་ནི་སྦེ། ཏེ་དེ་ཞི་གཡོག་ལྷན་ཚོགས་དང་གཅིག་ཁར་ཁ་སླབ་སྟེ་ད་ང་བཅས་གནང་བ་འདི་ཁོང་ལས་ར་ལེན་དགོ་པས་ལགས། མི་སྟོབས་ཀྱི་འདི་ཁོང་ནང་ཡི་གུ་བཙུགས་ད་ཞུ་ནི། ཏེ་ཨ་ནི་གུ་ལུ་ཐེབས་ཏེ་ཏེ་དེ་ནང་ལུ་it will be equipped with essential diagnostic facilities, pharmacy. སྨན་འདི་ཚུ་འཇིགས་མེད་རྡོ་རྗེ་དབང་ཕྱུག་ནང་ག་ཐོབ་མི་འདི་ཨ་ནཱ་ཐོབ་སྦེ་བཟོ་དོ་ཟེར་ཞུ་ནི། ཏེ་གོ་བརྡ་འདི་ལེགས་ཤོམ་སྦེ་སྤེལཝ་ད་ལུ་དོན་དག་དམིགས་ཡུལ་གཙོ་བོ་འདི་ཏེ་ང་བཅས་ཀྱི་འདི་དམིགས་ཡུལ་ལས་ཏེ་equitable, accessible and closer. We are taking the health service closer to the public. ཨ་ནི་གུ་སྦེ་གཞི་བཞག་སྟེ་ག་ནི་བ་ཁག་ཆེ་བ་འདི་JD will continue to serve as a specialized and referral hospital. ཨ་ནི་གུ་སྦེ་ཨིན་ཟེར་ཞུ་ནི་ལགས། ཏེ་དེ་ནང་ལུ་ཏེ་ང་བཅས་ཀྱི་Bhutan Innovation Lab ཟེར་ཏེ་ནཱ་མི་རྗེ་བློན་ཆེན་གྱི་མངའ་འོག་ལུ་ཅིག་ཡོད། ཨ་ནི་གི་ཁ་ཐུག་ལས་ཏེ་ང་བཅས་ལགཔ་མཐུད་དེ་སྦེ་ལཱ་འབད་དོ། ལཱ་འབད་དགོ་མི་འདི་ ཏེ་དོ་རུང་ཨེ་པོའིནཊ་མེནཊ་སིས་ཊམ་འདི་ལེགས་ཤོམ་སྦེ་མ་བཟོ་འདྲཝ་ཅིག་འབད་བ་ཅིན་དང་པ་ཅིག་ཕིལ་ཊར་ཀི་ལི་ནིཀ་ནང་གི་ཨེ་པོའིནཊ་མེནཊ་འདི་ལེགས་ཤོམ་སྦེ་བཟོ་དགོ་པས་ལགས། ད་དེ་གིས་ལེགས་ཤོམ་སྦེ་བཟོ་དགོ་མི་ཟེར་མི་འདི་ང་བཅས་ཨ་ནི་བལྟ་སྟེ་འབདཝ་ད་ད་ག་དེམ་ཅིག་འབད་བའི་ནང་འགྱོ་འབད་བའི་ནང་གནམ་མེད་ས་མེད་རུབ་མཐོང་པ་ཅིན་ཏེ་མོ་ཐི་ཐང་ལུ་ག་དེ་སྦེ་ཡོད་ག་འབད་བའི་ནང་ལས་ཤེསཔ་འབད་དགོ་པས་ལགས། ལ་ལུ་ཅིག་ད་རིས་ཁྱོད་ནཱ་འབད་བ་ཅིན་ཨ་ནེམ་ཅིག་སྒུག་དགོ་པས། ཁྱོད་མོ་ཐི་ཐང་སོང་མས་ཟེར། ཡང་ཅིན་སེམས་རྟོགས་ཁར་སོང་ཤིག་ཟེར། ཡང་ཅིན་མར་MLCP ནང་སོང་ཤིག་ཟེར། ཡང་ཅིན་ཡར་RBP ནང་ཨ་ནི་འདི་ཚུ་ཤེས་པའི་ཁར་ཨ་ནི་ནང་གི་ནདཔ་སྟབས་མ་བདེཝ་ཡོད་མི་འདི་ཚུ་མཁས་མཆོག་གི་ཞབས་ཏོག་དགོ་མི་འདི་ཚུ་ཏེ་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་འཇམ་ཏོང་ཏོ་སྦེ་ཨེ་པོའིནཊ་མེནཊ་བཟོ་བཏང་ཚུགསཔ་སྦེ་ཨ་ནི་འདི་ཚུ་འབད་དོ་ཟེར་ཞུ་ནི་ལགས། ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ཏེ་ད་རིས་གཞུང་དང་ཏེ་བརྡ་བརྒྱུད་ཚུ་གི་བར་ན་ལུ་ཏེ་གནས་ཚད་ཞལ་འཛོམས་ཚོགས་མི་གི་ནང་ལུ་ཏེ་བརྡ་བརྒྱུད་འདི་ཚུ་གི་ཁ་ཐུག་ལས་ཏེ་གཞུང་གི་ཁ་ཐུག་ལས་ཕྱག་ལཱ་ག་ཅི་ར་མཛད་དོ་ག་འདི་ཚུ་གུ་དྲི་བ་འདི་ཚུ་བཀོད་དེ་གིས་སྦེ་ཏེ་གཞུང་གི་ཁ་ཐུག་ལས་འབད་རུང་ཏེ་དུས་མཐུན་གྱི་སྙན་ཞུ་བཟུམ་སྦེ་ཏེ་གཞུང་གི་སྲིད་བྱུས་དང་ཏེ་ཕྱག་ལཱ་དེ་ལས་ང་བཅས་ར་གོང་འཕེལ་གྱི་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག་ཏེ་འདི་ཚུ་གི་སྐོར་ལས་ཏེ་ལས་རིམ་ཅིག་བཟོ་སྟེ་ཡོད་མི་འདི་ཏེ་དེ་ཅིག་སྦེ་ཏེ་ནཱ་ལས་མར་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ག་ར་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། གློག་མེ་ཀཝ་ཡང་ན་གློག་ཤུགས་སྒྱུར་ཆས་ཚུ་གི་ཉེ་འདབས་ལུ་ས་དང་ར་རོ་ཚུ་བཀོ་བཞག་མི་འདི་གནོད་པ་མེདཔ་སྦེ་མཐོངམ་ཨིན། དེ་འབདཝ་ད་ས་དང་ར་རོ་ཚུ་བཀོ་བཞག་མི་འདི་གིས་གློག་མེ་གི་ཀཝ་དང་གློག་ཤུགས་སྒྱུར་ཆས་ཚུ་ལུ་གནོད་པ་ཡོད་པའི་ཁར་ཉེན་སྲུང་ཡང་མེད། འདི་བཟུམ་མའི་བྱ་སྤྱོད་ཚུ་གིས་གློག་མེ་ཀཝ་ཚུ་བརྟན་ཏོག་ཏོ་མེདཔ་བཟོ་བའི་ཁར་གློག་ཤུགས་སྒྱུར་ཆས་ཚུ་སྒྲིང་སྒྲིང་མེད་པར་གཡོ་འགྱོ་ནི། དེ་ལས་གློག་ཐག་དང་ས་ཡི་བར་ན་ས་སྟོང་ཚད་གཞི་དང་ལྡན་མི་འདི་མེདཔ་བཏང་འོང་། ད་རུང་ཌམ་པར་ཊཱག་གིས་གློག་ཐག་གི་འོག་ལུ་ཕྱིར་འཐེན་སྒྲོམ་འདི་ཡར་འཐུ་བའི་སྐབས་གློག་ཐག་ལུ་རེག་སྟེ་ཤི་རྐྱེན་བྱུང་ནིའི་ཉེན་ཁ་ཡོད། ནམ་ར་འབད་རུང་གློག་མེ་ཐགཔ་གི་ཉེ་འདབས་ལུ་མ་འགྱོ་བའི་ཧེ་མ་ཌམ་པར་འདི་མར་ཕབ་འབད་དེ་འགྱོ་གནང་། གློག་ཐོག་གི་འོག་ལུ་ཅ་ཆས་ཚུ་བརྩེགས་ནི་ལས་འཛེམ་གནང་། དེ་གིས་གློག་ཐག་དང་ས་ཡི་བར་ན་ས་སྟོང་མར་ཕབ་འབད་དེ་ཉེན་ཁ་ཅན་གྱི་གནས་སྟངས་ཅིག་བཟོཝ་ཨིན། གློག་ཐག་གི་འོག་ལུ་ཀེ་རེན་ཚུ་ལག་ལེན་འཐབ་ནི་ཡང་ཉེན་ཁ་ཅན་ཅིག་ཨིན། དེ་འབདཝ་ལས་ཀེ་རེན་ཚུ་ལག་ལེན་འཐབ་དགོཔ་ཐོན་པ་ཅིན་ཉེན་སྲུང་དང་ལྡན་པའི་ས་སྟོང་བཞག་ནི་དང་ཡང་ན་ཀེ་རེན་ཚུ་མ་འཐུ་བའི་ཧེ་མ་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། དེ་བཟུམ་སྦེ་འབྲུག་གློག་མེ་ལས་འཛིན་ལས་གནང་བ་མེད་པར་ལས་འཛིན་གྱི་བཟོ་བཀོད་ཚུ་ཡི་ཉེ་འདབས་ལུ་ས་དང་ར་རོ་ཚུ་བཀོ་ནི་ལས་འཛེམ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ནང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་གྲངས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི། གཞུང་གྲྭ་ཚང་དགེ་འདུན་ལས་ཀྱི་འདུས་ཚོགས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་གནས་ཆེན་རྒྱལ་པོའི་ཁབ་རཱཇ་གིར་ལུ་འབྲུག་དགོན་པའི་གི་གཙུག་ལག་ཁང་གསར་བཞེངས་གྲུབ་ཡོད་མི་འདི་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེའི་དབུ་བཞུགས་ཐོག་སྤྱི་ཟླ་9པའི་གི་སྤྱི་ཚེས་4ལུ་བཀྲ་ཤིས་རབ་གནས་དང་སྤྱི་ཚེས་6ལས་8ཚུན་ཉིན་གྲངས་གསུམ་གྱི་རིང་ལུ་འབྲུག་ལུགས་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་4དྲོ་པ་ཆུ་ཚོད་10ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁྱད་ཚད་ལྡན་པའི་འབྲུག་མི་སྤྲོ་བ་ཡོད་མི་ཚུ་གི་དོན་ལུ་སྤྱི་ཟླ་9པའི་སྤྱི་ཚེས་16ལས་19ཚུན་ངོ་སྤྲོད་སློབ་སྦྱོང་བྱིན་ནི་ཟེར་ཨིན་མས། ཁ་གསལ་སྦེ་མཁྱེན་ནི་དང་ཐོ་བཀོད་ཀྱི་དོན་ལུ་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྒྱབ་ཕྱོགས་ཨོ་རྒྱན་ཆོས་གླིང་དགོན་པ་ལུ་སྦེ་ལོ་ལྟར་གཏེར་སྟོན་འབྲུག་སྒྲ་རྡོ་རྗེའི་སྐུ་མཆོད་འདི་དགོན་པའི་བླམ་དང་དགེ་སློང་ཞལ་གྲངས་30ལྷགཔ་ཅིག་གིས་རང་ཟླ་7པའི་གི་ཚེས་15ལུ་བཟུང་ནི་ཨིནམ་ལས་ས་གནས་ཁག་ལས་ཕར་བཞུགས་མི་ཚུ་གོང་འཁོད་ཚེས་གྲངས་ལུ་བྱོན་གནང་ཟེར་རྒཔོ་བགྲེསཔ་རྒྱལ་རྩེ་དང་དོམ་ཆུ་གཉིས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2326000དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གིས་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA Gateway གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་བདེ་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནི་དེ་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA Gateway ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་དེ་ལུ་བཀའ་དྲིན་ཆེ། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཐིམ་ཕུག་གི་སློབ་གྲྭ་རྙིངམ་ཐོན་མི་དང་སློབ་ཁང་ནང་ཨ་ལུ་མ་ཤོང་པའི་དཀའ་ངལ་འདི་སེལ་ནིའི་དོན་ལུ་སློབ་གྲྭ་ཡར་སེང་བྱེད་དང་རྒྱ་སྐྱེད་འབད་ནིའི་ལས་འགུལ་ཅིག་འགོ་བཙུགས་ནུག། རྩི་རང་ལུ་ལྟ་བཤལ་ཡར་དྲག་གཏང་ནི་དང་ལམ་སྲོལ་ཉམས་སྲུང་འབད་ནིའི་དོན་ལུ་མཚོ་ལྕི་ཉམས་གསོ་འབད་ནི་སྦེ་ཡོདཔ་ཨིན་མས། སྤྱི་ལོ་2025ཡི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་སྤ་རོ་ཨེཕ་སི་གིས་ད་ལྟོ་ཚུན་ཚོད་ཚར་གཅིག་ར་མ་ཕམ་པར་གནས་རིམ་དང་པའི་ནང་ཡོདཔ་ཨིན་མས། ད་གནས་ཚུལ་ཁ་གསལ། ཐིམ་ཕུག་ལུ་སློབ་གྲྭ་གི་སྒྲིང་ཁྱིམ་ཚུ་རྙིངམ་ཐལ་ཏེ་ཡོད་མི་དང་སློབ་ཁང་ལངམ་སྦེ་མེད་པར་སློབ་ཕྲུག་མ་ཤོང་པའི་དཀའ་ངལ་དེ་གིས་སྦེ་སློབ་དཔོན་དང་སློབ་ཕྲུག་གཉིས་ཆ་ར་ལུ་ཚ་གྱང་ལང་དོ་ཡོདཔ་ཨིན་མས། ཨིན་རུང་ཐིམ་ཕུག་ཁྲོམ་སྡེ་གིས་སློབ་ཕྲུག་ཨ་ལུ་ཚུ་ཆོས་ཡོན་ཏན་ལྷབ་ནི་གི་གནས་སྟངས་ལེགས་ཤོམ་སྦེ་བཟོ་ནིའི་དོན་ལུ་སློབ་གྲྭ་དག་པ་ཅིག་ཡར་སེང་འབད་ནི་དང་སློབ་ཁང་ཚུ་རྒྱ་སྐྱེད་འབད་ནིའི་ལས་འགུལ་ཅིག་འགོ་བཙུགས་ཡི་ཟེར་བཤད་ཅི། ཧེ་མའི་ལོ་དག་པ་ཅིག་གི་རིང་བློ་གསལ་གླིང་འབྲིང་རིམ་སློབ་གྲྭ་བར་མའི་ནང་སློབ་ཁང་མ་ལང་པའི་དཀའ་ངལ་ཐོན་ཏེ་ར་སྡོད་ནུག། ཨིན་རུང་ད་རེས་ཐིམ་ཕུག་ཁྲོམ་སྡེ་གིས་སློབ་ཁང་གསརཔ་17རྐྱབ་ནིའི་ལས་འགུལ་ཅིག་འགོ་བཙུགས་ཡོདཔ་ལས་དཀའ་ངལ་འདི་སེལ་ཚུགས་ནི་ཨིན་མས། ཏེ་ལས་འགུལ་འདི་ལོ་གཉིས་ཀྱི་ནང་འཁོད་མཇུག་བསྡུ་བའི་རྩིས་ཨིནམ་སྦེ་བཤད་ཅི། ད་རེས་སློབ་ཁང་དག་པ་ཅིག་ནང་སློབ་ཕྲུག་40ལྷགཔ་རེ་ཡོདཔ་ཨིན་མས། ཤེས་རིག་ལྷན་ཁག་དང་འཁྲིལཝ་ད་སློབ་ཁང་རེ་ནང་སློབ་ཕྲུག་གྱངས་ཁ་གི་ཚད་གཞི་འདི་སློབ་གྲྭ་ཆུང་བ་ནང་ཨིན་པ་ཅིན་སློབ་ཕྲུག་25རེ་དང་སློབ་གྲྭ་བར་མ་དང་གོང་མ་ཚུ་ནང་ཨིན་པ་ཅིན་སློབ་ཕྲུག་32དེ་རེ་ཨིནམ་སྦེ་བཤད་ཅི། སློབ་དཔོན་ཚུ་གིས་སླབ་མིའི་ནང་སློབ་ཁང་ནང་སློབ་ཕྲུག་ལེ་ཤ་ཡོད་པའི་སྒང་ལས་སློབ་ཕྲུག་ཚུ་གིས་ཡོན་ཏན་སྦྱང་ནི་ལུ་ཐོ་ཕོགཔ་མས་ཟེར་ཨིནམ་ད་སློབ་དཔོན་ཚུ་གིས་འབད་རུང་སློབ་ཕྲུག་ག་ར་ལུ་དུས་ཚོད་འདྲན་འདྲ་བྱིན་མི་ཚུགས་པས་ཟེར་ཨིན་མས། ན་ཧིང་དང་དུས་ཅི་ཕྱད་པ་ཅིན་ཡོདཔ་ཅིག་ཨ་ལུ་114དེ་ཅིག་གིས་ཏེ་ཡར་སེང་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ནཱ་སློབ་གྲྭ་ནང་ལུ་སློབ་ཁང་འདི་ལངམ་སྦེ་མེད། ཏེ་ཨ་ལུ་གི་གྱངས་ཁ་འདི་ལོ་རིམ་ཆ་ར་ཡར་སེང་འགྱོཝ་འབདཝ་ད་ལུ་ཏེ་སློབ་ཁང་ནང་ཨ་ལུ་མ་ཤོངམ་ཏེ་ཨ་ནི་བཟུམ་གྱི་དཀའ་ངལ་འདི་ཏེ་མ་པ་ལས་ར་ཐོནམ་ངེས་ཏིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་མའི་སྟབས་མ་བདེཝ་འདི་ལྗོངས་གཞན་ནང་སློབ་གྲྭ་ཆུང་བ་ནང་ཡང་ཐོན་དོ་ཡོདཔ་སྦེ་བཤད་ཅི། ཏེ་སློབ་གྲྭ་འདི་ནང་ཡང་ཐིམ་ཕུག་ཁྲོམ་སྡེ་གིས་སློབ་ཁང་ཚུ་རྒྱ་སྐྱེད་འབད་ནི་སྦེ་ཡོདཔ་ཨིན་མས། ད་ཨིང་སྐད་ནང་འབད་བ་ཅིན་སེ་ཊལ་མེནཊ་ཟེར་སླབ་མས་སྨོ་ལགས། ད་ཨ་ནི་གི་གོང་འཕེལ་འགྱོ་ནི་འདི་གིས་ལགས། ཧེ་ཇོ་པམ་སོ་དེ་ལས་རྟ་པ་འདི་ཚུ་ད་ང་བཅས་ར་གི་ཨ་ལུ་འདི་ཚུ་ག་ར་ཁོང་ནཱ་སྟབས་བདེ་ནི་འདི་གིས་ལགས། ནཱ་སྟབས་བདེ་ནི་འདི་གིས་ནཱ་འོང་འབདཝ་ད་ལུ་ཏེ་ང་བཅས་ཀི་ལཱསི་རུམ་གྱི་མ་ལང་པའི་གི་དཀའ་ངལ་ལགས། སློབ་ཁང་རྒྱ་སྐྱེད་ཀྱི་ལས་འགུལ་འདི་བར་པའི་ས་སློབ་གྲྭ་ཆུང་བ་དང་བར་པའི་ས་འབྲིང་རིམ་སློབ་གྲྭ་གོང་མའི་ནང་ཡང་འབད་ནི་ཨིན་མས། ཏེ་སློབ་ཁང་ནང་གི་གྱང་འདི་ཚུ་ག་ར་སྤོ་ཚར་སྦེ་ཏེ་ག་དེམ་ཅིག་བཅོ་ཁ་རྐྱབ་སྟེ་འབད་དེ་འབད་ཟེར་ཅི་རུང་ཏེ་སློབ་གྲྭ་ར་ད་ཨ་ཙི་ཅིག་རྙིངམ་ཐལཝ་ད་ལུ་ཏེ་ང་བཅས་ཀྱི་སློབ་དཔོན་འདི་ཚུ་གིས་མ་པ་རྩ་འདི་གིས་འོང་ལགས། ཏེ་འདི་ནང་ལུ་ཏེ་ཤེས་ཡོན་ཡང་ཨ་ཙི་ཅིག་ལེགས་ཤོམ་སྦེ་སྟོན་ནི་ཨིན། དེ་འབད་ཟེར་ཅི་རུང་ཏེ་ཨ་ལུ་འདི་ཚུ་ཤེས་ཡོན་སྦྱང་ས་འདི་ཨ་ཙི་ཅིག་སློབ་ཁང་རྒྱ་ཆེ་ཆེ་སྦེ་ཏེ་སྦོམ་སྦེ་ཡོདཔ་སྦེ་འབད་བ་ཅིན་ཏེ་ཁོང་ལྷབ་ནི་གི་ཏེ་ང་བཅས་སློབ་དཔོན་འདི་ཚུ་འདི་ནང་ལུ་སྟོན་ནི་གི་ལགས། ཏེ་ཨ་ནི་ནང་ལུ་ཤེས་ཡོན་སྤེལ་ནི་གི་དོན་ལུ་ཏེ་སྟབས་མ་བདེཝ་དཀའ་ངལ་འདི་སྦོམ་སྦེ་ར་འདུག་ཟེར་འདུག། ཨ་ནི་ང་བཅས་ཀྱི་སློབ་ཁང་གི་ཁང་མིག་འདི་དྲུག་དེམ་ཅིག་འདི་ང་བཅས་སྡོད་དགོཔ་སྦེ་ཐོནམ་ད་ལུ་ད་ང་བཅས་ཀྱི་ཁང་མིག་གནས་སྐབས་ཀྱི་ཁང་མིག་བཞི་དེམ་ཅིག་ནཱ་རྐྱབ་སྟེ་གི་ཡོད་ཟེར། ད་རུང་ཡང་ཁང་མིག་གཉིས་ད་ང་བཅས་ར་གི་གུར་ཅིག་སྤུབ་སྦེ་གནས་སྐབས་ཀྱི་སློབ་ཁང་སྦེ་ད་ཨ་ནི་སྦེ་ལག་ལེན་འཐབ་པའི་སྒང་ཡོད་ཟེར། ཏེ་ད་རེས་ཐིམ་ཕུག་ཁྲོམ་སྡེ་གིས་སློབ་གྲྭ་དྲུག་ནང་གི་སློབ་ཁང་ཚུ་རྒྱ་སྐྱེད་འབད་ནི་དང་གཅིག་ཁར་གཙང་སྦྲ་འཕྲོད་བསྟེན་དང་ཆུའི་མཐུན་རྐྱེན་ཚུ་ལེགས་བཅོས་འབད་བའི་སྒང་ར་འདུག། ཏེ་ཁྲོམ་སྡེ་གིས་སླབ་མིའི་ནང་ལོ་ལྟར་བཞིན་དུ་ཁྲོམ་སྡེ་ནང་སློབ་ཕྲུག་གི་གྱངས་ཁ་ཡར་སེང་འགྱོ་མི་ལུ་བརྟེན་སློབ་གྲྭ་ཚུ་ཡར་སེང་འབད་ནི་དང་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་དགོཔ་ཁག་ཆེཝ་སྦེ་འདུག་ཟེར་ཨིན་མས། དེ་གིས་སྦེ་ཁྲོམ་སྡེ་གིས་ལོ་ལྔའི་འཆར་གཞི་13པ་མཇུག་མ་བསྡུ་ཅིག་ལས་སློབ་གྲྭ་མང་ཤོས་ཅིག་ར་རྒྱ་སྐྱེད་དང་ཡར་སེང་འབད་ནི་གི་འཆར་གཞི་ཡོད་ཟེར་བཤད་ཅི། ཨིན་རུང་མ་དངུལ་ཚད་གཅིག་ལས་བརྒལ་མེད་མི་དང་ལགཔ་གི་དཀའ་ངལ་ལུ་བརྟེན་གདོང་ལེན་སྦོམ་སྦེ་འདུག་ཟེར་ཨིན་མས། ཏེ་ད་རེས་ཐིམ་ཕུག་ཁྲོམ་སྡེ་གི་འོག་ལུ་སློབ་གྲྭ་བསྡོམས་35ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གཞུང་གིས་གནམ་བྱཱར་གྱི་མེད་པར་སོ་ནམ་ཞིང་ལམ་ཚུ་བདའ་སྟེ་སྣུམ་འཁོར་ཚུ་ཐལཝ་སྦེ་བཟོ་ནིའི་དོན་ལུ་རྩི་ས་དང་རྩི་ནག་ཚུ་བཏང་དོ་ཡོདཔ་ཨིན་མས། ཏེ་ཆུ་ཁ་རྫོང་ཁག་བྱག་ཕྱོགས་རྒེད་འོག་རྩི་མ་ རྩི་མ་ཁ་གི་སོ་ནམ་ཞིང་ལམ་འདི་ཡང་འཕྲལ་ཁམས་ཅིག་ཁར་ལུ་རྩིས་གསར་བཏང་ཚར་ཏེ་ཡོདཔ་ལས་མི་ཚུ་གིས་ཁོང་གི་སོ་ནམ་ཞིང་ལམ་འདི་ཡུན་བརྟན་སྦེ་ལག་ལེན་འཐབ་ཚུགས་ནི་མས་ཟེར་བཤད་ཅི། ཀི་ལོ་མི་ཊར་3་མ་ལངམ་ཅིག་ཡོད་མི་རྩི་མ་ཁའི་སོ་ནམ་ཞིང་ལམ་འདི་འཕྲལ་ཁམས་ཅིག་ཁར་རྩིས་གསར་བཏང་ཚར་ཏེ་ཡོད་མི་འདི་ཁ་ཙ་སྒོ་འབྱེད་འབད་ནུག། ཏེ་གཡུས་ཚན་འདི་ནང་སོ་ནམ་ཞིང་ལམ་འདི་ཧེ་མ་ལས་ར་སོས་ཡོད་རུང་བྱ་ཆབ་དང་འདམ་དེ་ལས་གྱེན་ཐལཝ་གིས་སྣུམ་འཁོར་འགྲིམ་འགྲུལ་འཐབ་ནི་ལུ་དཀའ་ངལ་ཡོད་ཟེར་ཨིན་མས། ཨིན་རུང་མི་སེར་ཚུ་འཚོ་བ་གཙོ་བོ་སོ་ནམ་དང་སྒོ་ནོར་ལུ་བརྟེན་སྡོད་དོ་ཡོདཔ་ལས་ད་ལས་ཕར་ལམ་རྩིས་གསར་བཏང་མི་དེ་གིས་ཁོང་གི་ཐོན་སྐྱེད་ཚུ་ཁྲོམ་ཁ་ལུ་འཇམ་ཏོང་ཏོ་སྦེ་སྐྱེལ་ཚུགས་ནི་ཨིན་མས་ཟེར་བཤད་ཅི། ཏེ་རྩིས་གསར་བཏང་མི་སོ་ནམ་ཞིང་ལམ་འདི་མི་སེར་ཚུ་གི་འཚོ་བའི་གནས་སྟངས་ཡར་དྲག་གཏང་ནི་ལུ་ཕན་སྦོམ་སྦེ་ར་ཐོགས་ཚུགས་ནི་ཨིནམ་ལས་རྩི་མ་ཁ་སོ་ནམ་ཞིང་ལམ་ཚོགས་ཆུང་གིས་ལམ་འདི་བདག་འཛིན་ལེགས་ཤོམ་སྦེ་འཐབ་ནི་ཟེར་བཤད་ཅི། རྩིས་གསར་གྱི་ཐོག་ལས་སྦེ་ཏེ་PCC་ད་ལས་རྐྱབ་སྦེ་ང་བཅས་མི་སེར་ལུ་ཏེ་རྩིས་སྤྲོད་གནང་། ཏེ་ད་ནཱ་ལས་ཕར་ད་ང་བཅས་མི་སེར་གྱི་ཁ་ཐུག་ལས་ཏེ་ཕྱི་ནང་ལུ་གུང་པ་རྩིས་རྐྱབ་པ་ཅིན་ཏེ་ད་50་ལྷགཔ་ཅིག་ཡོད་ལགས། ད་ཨ་ནེམ་ཅིག་ལུ་ཏེ་ཕན་པ་འདི་རྒྱ་ཆེ་ཏོག་ཏོ་སྦེ་ར་མཐོང་། ཨིན་དེ་ག་ར་འབད་དེ་འབད་ཟེར་རུང་གཞུང་གིས་ང་བཅས་ལུ་གནང་མི་གི་མཐའ་མ་ལུ་ཏེ་ང་བཅས་ར་གི་ཁ་ཐུག་ལས་ཏེ་དེ་མ་བཏུབ་བཏུབ་སྦེ་བདག་འཛིན་འཐབ། འཛིན་སྐྱོང་འདི་ཚུ་མ་བཏུབ་བཏུབ་སྦེ་འབད། ཆུ་གི་གཡོ་བ་འདི་ཚུ་མ་བཏུབ་བཏུབ་སྦེ་བསལ་སྦེ་འབད་དེ་ད་ནཱ་ལས་ཕར་ད་ལུ་ལོ་ངོ་ང་བཅས་ར་གི་20་30་གི་རིང་ལུ་ཡུན་འགྱངས་སྦེ་ཏེ་ལག་ལེན་འཐབ་ནི་གི་དོན་ལུ་ཏེ་ང་བཅས་མི་སེར་གྱི་ཁ་ཐུག་ལས་ཏེ་དེ་ལུ་བརྩོན་ཤུགས་བསྐྱེད་དགོ་ཟེར་ཞུ་དོ་ལགས། ད་ནཱ་ང་བཅས་ར་གི་གཞུང་གི་ཁ་ཐུག་ལས་རྩིས་གསར་PCC་གི་དྲ་ལས་ཏེ་གནང་སྟེ་ཕན་པ་འདི་ཏེ་གནམ་མེད་ས་མེད་ཡོད་ཟེར་ཞུ་དོ་ལགས། ཏེ་ད་ང་བཅས་ར་གི་ཏེ་འཚོ་བ་སོ་ནམ་དང་སྒོ་ནོར་ལུ་བརྟེན་ཏེ་སྡོད་མི་འདི་ཚུ་ཏེ་ང་བཅས་ར་ནཱ་ལས་མར་ཞབས་ཏོག་འདི་ཚུ་ཏེ་རྒྱལ་ཐག་བཀལ་མ་དགོ་པར་ཕན་པ་འདི་ལེ་ཤ་ར་ཡོད། ཏེ་ནཱ་ལས་ཕར་ཏེ་འཕྲོ་མཐུད་འདི་ཚུ་ཏེ་ནཱ་ང་བཅས་ཀུན་ཏེ་གཅིག་དང་ཆ་ཁ་ཏེ་གཅིག་ཏེ་གཞུང་གི་ཁ་ཐུག་ལས་ཏེ་ཕྲན་བཅུ་ར་སེལ་གནང་ཚུགས་པ་ཅིན་ཏེ་བཀའ་དྲིན་དགའ་ཚོར་འདི་གནམ་མེད་ས་མེད་ཡོད་ཟེར་ཞུ་དོ་ལགས། དེ་བཟུམ་སྦེ་རྫོང་ཁག་འགོ་དཔོན་ཚུ་གིས་འབད་རུང་སོ་ནམ་ཞིང་ལམ་རྩིས་གསར་བཏང་མི་དེ་གིས་ཉིནམ་གཅིག་དུས་གཅིག་ར་འབད་དགོཔ་མི་འཐོན་ཟེར་ཨིན་མས། ཏེ་རྒྱ་གར་གཞུང་གིས་དངུལ་ཀྲམ་ས་ཡ་6་དེ་ཅིག་རྒྱབ་སྐྱོར་འབད་མི་ལས་འགུལ་དེ་གིས་སྤྱི་འོག་འདི་ནང་གི་ཁྱིམ་གུང་པ་50་ལྷགཔ་ཅིག་ལུ་ཕན་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ལམ་སྲོལ་ཉམས་སྲུང་འབད་ནི་དང་ལྟ་བཤལ་ཡར་དྲག་གཏང་ནིའི་དོན་ལུ་རྩི་རང་རྫོང་ཁག་ནང་ཚོགས་སྤྱི་ཉམས་གསོ་འབད་ནི་སྦེ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་མ་དངུལ་ལངམ་སྦེ་མེད་པར་ལས་འགུལ་འདི་འབད་མ་ཚུགས་པར་ལོ་ལས་བཅད་དེ་ཕར་འཕུལ་རྐྱབ་དགོཔ་ཐོན་ཡོདཔ་ཨིན་མས། ཨིན་རུང་ད་རེས་མཚོ་འདི་ཉམས་གསོ་འབད་ནིའི་དོན་ལུ་Bhutan for Life Initiative ལས་རྒྱབ་སྐྱོར་ཐོབ་ཡོདཔ་ལས་ལཱ་ཚུ་ཤུལ་མ་གི་ཟླཝ་ནང་ལས་འགོ་བཙུགས་ནི་ཨིན་མས། རྩི་རང་དང་གསར་སྤང་གཞུང་ལམ་གྱི་ཉེ་འདབས་ལུ་ཡོད་པའི་དྷ་ར་མཚོ་འདི་ཧེ་མ་འབད་བ་ཅིན་མདའི་བ་ཅོ་ལས་རིངམ་ཡོདཔ་སྦེ་བཤད་ནི་འདུག། ཨིན་རུང་ད་རེས་མཚོ་འདི་སྐམ་ཡོདཔ་ལས་ཆརཔ་རྐྱབ་པའི་སྐབས་ཆུ་འཁྱིལ་སྡོད་མི་དེ་ལས་བརྒལ་མཐོང་ས་མེད་པའི་གུ་དེ་ཡང་ཧོད་དུག་དང་ར་རོ་ཚུ་གིས་གང་སྟེ་མཐོངམ་ཨིན་མས། ཏེ་མཚོ་འདི་ཉམས་གསོ་ཞུ་ནིའི་དོན་ལས་རྩི་རང་རྫོང་ཁག་གི་ནགས་ཚལ་སྡེ་ཚན་གྱིས་Bhutan for Life ལས་དངུལ་ཀྲམ་འབུམ་ལྔ་དེ་ཅིག་གྲོགས་རམ་ཐོབ་ནུག། ཉམས་གསོ་གི་ལཱ་ཚུ་ཡང་ཤུལ་མའི་ཟླཝ་ལས་འགོ་བཙུགས་ཚུགས་པའི་རྩིས་ཨིནམ་ད་དེ་ནང་ཧོད་དུག་དང་ར་རོ་ཚུ་བསལ་ནི་དེ་ལས་ཆུ་འཐོན་མ་འགྱོ་ནིའི་དོན་ལས་ཐམ་བདའ་སྟེ་རྩིགཔ་རྐྱབ་ནི་ཨིནམ་སྦེ་བཤད་ཅི། ཏེ་ཧེ་མའི་བདུན་ཕྲག་ནང་རྫོང་ཁག་ཚོགས་འདུ་གི་སྐབས་ལས་འགུལ་འདི་གི་དོན་ལས་ནགས་ཚལ་སྡེ་ཚན་ལུ་རྫོང་ཁག་བདག་སྐྱོང་གིས་ཡང་རྒྱབ་སྐྱོར་འབད་འོང་ཟེར་ཞུ་ནུག། བ་ཡོ་ལོ་ཇི་ཀལ་ཀོ་རི་ཌོར་BC3་ནང་ཕོག་ནི་འདི་གིས་ང་བཅས་ཁ་ཐུག་ལས་ཡང་Bhutan for Life གི་པྲོ་ཇེཀཊ་ལུ་ལས་འགུལ་ལུ་ང་བཅས་ཀྱིས་ཡར་ཞུ་བ་ཕུལ་ཡི་ལགས། ནཱ་རྫོང་ཁག་ཚོགས་འདུ་ལུ་ད་ག་དེ་འབད་རུང་གྲོས་གཞི་ཅིག་གནང་ཟེར་ང་བཅས་ཨ་ནི་སྨོ་ཆ་འཇོག་ཅིག་གནང་ཟེར་སླབ་མི་འདི་ང་བཅས་ཀྱི་མ་དངུལ་གྱི་རྒྱབ་སྐྱོར་འབད་མི་གི་ཁོང་ཁ་ཐུག་ལས་ཨ་ནི་རི་ཀོ་ཡར་མེནཊ་ཅིག་འདུག་པ་ལགས། ཨ་ནི་རྫོང་ཁག་ཁ་ཐུག་ལས་LG ཁ་ཐུག་ལས་ཨིན་ཌོརསི་མེནཊ་འབད་དགོཔ་སྦེ། མཚོ་འདི་ཉམས་གསོ་ཞུ་ཚར་བའི་སྒང་ལས་ལྟ་བཤལ་གྱི་ས་གོ་ཅིག་ལུ་འགྱུར་ཏེ་མི་སྡེ་དཔལ་འབྱོར་ལུ་ཡང་ཕན་ཐོགས་པའི་རེ་བ་འདུག། དེ་ལས་ང་བཅས་ཤུལ་མ་འབདཝ་ད་ལུ་ད་རེས་ཚུ་འདི་ང་བཅས་ཀྱི་ལམ་སྤེལ་རི་ཅོག་ར་འཐདཔ་སྦེ་ལགས། མར་དགེ་ལེགས་ཕུག་གི་ལས་འགུལ་འདི་མའིནཌ་ཕུལ་སི་ཊི་འདི་སྦོམ་སྦོམ་འགྱོ་བའི་སྒང་ལས་ང་བཅས་མར་གྱི་ལྟ་བཤལ་འདི་ཚུ་ནཱ་ད་རེས་ཚུ་ལུ་ནཱ་འོང་ནི་གི་གནམ་མེད་ས་མེད་ཨ་ནི་འདུག་པ་ལགས། མཇུག་ད་ལེགས་ཤོམ་སྦེ་ར་གྲུབ་དགོ་དོ་འོང་ལགས། ཏེ་ཨ་ནི་གི་དོན་དག་ལུ་ང་ར་གི་ཁ་ཐུག་ལས་འབད་དེ་འབད་སོང་ད་ཅི་ནཱ་ངོ་ཚབ་ཀྱིས་ཞུ་དོ་བཟུམ་སྦེ་ཏེ་ང་བཅས་ཁ་ཐུག་ལས་ཕྱག་ཞུ་དགོཔ་དང་རྒྱབ་སྐྱོར་ཕུལ་དགོཔ་ད་ཅི་ཡོད་རུང་ར་ཏེ་ང་ར་གིས་ཁག་འབག་གེ་ཟེར་ལགས། དེ་ལས་འདི་དང་ཆ་འདྲཝ་ཅིག་སྦེ་ཏེ་ནཱ་རྫོང་ཁག་བདག་སྐྱོང་གི་ཁ་ཐུག་ལས་འབད་དེ་འབད་སོང་ཅི་རུང་རོགས་ཕར་ལུ་ཆུ་ཆེན་ཨེགསི་ཀ་ཝེ་ཊར་མེ་ཤིན་འདི་ཚུ་ཏེ་ནཱ་ཡོད་མི་འདི་ཏེ་ཕར་ལུ་ནང་འཐབ་ཅིག། ང་བཅས་ར་ལྟ་བཤལ་འདི་ཚུ་གི་སྒོ་ཁར་སྦེ་བཟོ་ནི་གི་ཏེ་དམིགས་ཡུལ་གནམ་མེད་ས་མེད་ལེགས་ཤོམ་འདུག། ཨིནམ་ད་ལུ་ད་ལྟོ་རྒཔོ་ཁོ་རའི་ཁ་ཐུག་ལས་ཞུ་ན་ཏེ་ང་བཅས་ར་རྫོང་ཁག་ཚོགས་འདུ་གི་ཁ་ཐུག་ལས་ཏེ་ནཱ་བུ་ལུ་ཞུ་ནི་ཟེར་ཏེ་འབད་དེ་འབད་རུང་ཏེ་འདི་བཟུམ་གྱི་མཚོ་གི་ཏེ་ད་ཉམས་གསོ་འབད་ནི་གི་ལཱ་འདི་ཚུ་འབད་འབདཝ་ད་ལུ་ཉེན་སྲུང་དང་ལྡན་པས་ལགས། ང་བཅས་ཉེན་སྲུང་འདི་གནམ་མེད་ས་མེད་ཁག་ཆེ། ས་གནས་འདི་ཁའི་མི་ཚུ་གིས་སླབ་མིའི་ནང་ལོ་ཁལ་གཉིས་དེ་ཅིག་གི་ཧེ་མ་རྩི་རང་དང་གསར་སྤང་གཞུང་ལམ་འདི་སེལ་ནི་འགོ་བཙུགས་པའི་ཤུལ་མཚོ་འདི་ཡང་སྐམ་ནི་འགོ་བཙུགས་ཅི་ཟེར་བཤདཔ་ཨིན་མས། ཏེ་མི་ཚུ་གིས་མཚོ་འདི་ནང་མཚོ་སྨན་ཡོདཔ་སྦེ་ཡིད་ཆེས་བསྐྱེདཔ་ལས་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་སྟེ་བསང་ཚུ་བཏང་དོ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་མ་ཚར་ལ་སྤྱི་འོག་ནང་ས་ཁ་ཕུ་རྐྱབ་པའི་སྐབས་ལུ་ར་ས་ནང་རུལ་འགྱོ་མི་དང་ན་ཧིང་དང་ཕྱདཔ་ད་དུས་ཅི་ས་ཁ་གི་གོང་འདི་མར་ཕབ་སོང་སྟེ་ཡོད་མི་ལུ་བརྟེན་ས་ཁ་གི་ལཱ་འབད་ནི་ལུ་གི་ཐག་བཅུག་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་ས་ཁ་འདི་ཁོང་གི་དངུལ་ཐོག་གཙོ་བོ་ཅིག་འབདཝ་ལས་གནད་དོན་འདི་གི་ཐད་ཁར་ཚ་གྱང་ལང་དོ་ཡོདཔ་སྦེ་བཤད་ཅི། ད་རེས་ས་གཞི་ཚུ་ནང་ལས་ཕར་ས་ཁའི་འདབ་མ་ཚུ་སྐམ་དོ་ཡོདཔ་མ་ཚད་ས་ནང་ཡོད་པའི་ས་ཁ་ཚུ་ཡང་རུལ་དོ་ཡོདཔ་ཨིན་མས། དེ་བཟུམ་སྦེ་ན་ཧིང་དང་ཕྱདཔ་ད་དུས་ཅི་ས་ཁ་ཀེ་ཇི་གང་ལུ་ཏི་རུ་ཁལ་ལྷགཔ་ཅིག་སྦེ་མར་ཕབ་སོང་སྟེ་ཡོདཔ་ལས་མི་ཚུ་འཚོ་བ་ག་དེ་སྦེ་སྐྱོང་ཚུགས་ག་མནོ་ཚ་གྱང་ལང་སྟེ་ཡོདཔ་ཨིན་མས། ཏེ་མར་ཚ་ལ་ཚོགས་པ་གིས་སླབ་མིའི་ནང་སྤྱི་འོག་འདི་ནང་ཁྱིམ་གུང་པ་165དེ་ཅིག་ཡོད་མི་ག་ར་གིས་ས་ཁའི་ལཱ་འབད་དོ་ཡོད་རུང་ད་རེས་གནོདཔ་འདི་ཁྱིམ་གུང་པ་140དེ་ཅིག་ལུ་བྱུང་སྟེ་ཡོདཔ་སྦེ་བཤད་ཅི། དེ་གིས་སྦེ་ད་རེས་ས་ཁའི་ལཱ་འབད་མི་ཁལ་གཅིག་དེ་ཅིག་གིས་གནད་དོན་འདི་གི་སྐོར་ལས་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་ནང་སྙན་ཞུ་འབད་དེ་ཐབས་ལམ་ཚུ་བཏོན་ཡོད་རུང་དེ་གིས་ཕན་ཐོགས་མ་ཚུགསཔ་ཨིན་མས། ཏེ་སྤྱི་འོག་འདི་ནང་ས་ཁ་འདི་ཚར་གཉིས་བསྡུ་དོ་ཡོདཔ་ཨིན་མས། ས་ཁ་དེ་གོ་མ་ག་ལི་བ་ད་ཟེར་ད་ཟེར་ཨོ་ཉ་ཤིག་ཉེ་ཉེ་ཆེན་ཆོ་ག་ཤིག། ས་ཁ་འདི་ང་བཅས་ཀྱི་དངུལ་ཐོག་གཙོ་བོ་ཅིག་ཨིན། ཏེ་ཨ་རྟག་འབད་བ་ཅིན་ས་ཁ་གི་ལཱ་འབད་དེ་འོང་འབབ་བཟོ་དོ་ཡོད་རུང་ད་ས་ཁ་ཚུ་སྐམ་དོ་ཡོདཔ་ལས་ག་དེ་འབད་ན་ཡང་མི་ཤེས་པས། ཏོ་ཤི་མིན་ཀ་ཨོ་ཧང་རང་ཨ་ནི་བུ་ཏི་རུ་ཤི་ཚ་སྣ་མེ་ལ། ཚར་ཤིང་གེ་ཟ་ཀ་ཆོ་ཀ་ཚར་ཤིང་བུ་ཤིང་ཆུ་མ། ཨ་ནི་ས་ཁ་ཆེ་ཀ་ས་ཁ་བུ་མ་ན་ལ་ཐེ་ལ་ཧང་ཏེ་ཨ་ནི་ཏེ་ཟ་ལ་མ་སོ། ང་བཅས་ཀྱི་ཚེ་ལུ་ཚུ་ཤི་བའི་ཤུལ་ང་བཅས་ཀྱིས་ས་ཁའི་ལཱ་འདི་འབད་ནི་འགོ་བཙུགས་ཡི། ད་ས་ཁ་ཚུ་ཤི་དོ་ཡོདཔ་ལས་ང་བཅས་འཚོ་བ་ག་དེ་སྦེ་སྐྱོང་ན་མནོ་ཚ་གྱང་ལང་སྟེ་ཡོད། ས་ཁ་ཏེ་ནི་ཤི་ཟ་ཀ་ཤོ་ཀ་ཐེ་ལ། ཏེ་ཏེ་མ་ཀ་ནི་ཧང་གི་རང་ཉོག་པའི་མ་ལ་ནི་ས་ཁ་ལ་ཤི་ནི་ཆུམ་ནོ། ད་རིག་ད་སུ་ཆེ་ལ་ཤོ་པུ་ར་ཤི་བ་རྒྱབ་ལ། ང་གིས་དུས་ཅི་ས་ཁའི་ལཱ་འབད་ནི་འགོ་བཙུགས་ཡི། ཨིན་རུང་ས་ཁ་ག་ར་སེབ་ཐལ་ཏེ་ཤིཝ་མས། ཨོ་ནོ་སེར་བུ་ཁག་དང་ཁག་དང་ཁག་དང་རིན་ཤི་ན་སར། གོ་མ་རྒྱབ་ཏུ་རུ་པྲོ་སི་ནི་ཤི་གོ་མ་ཏོ་ཏོག་པྲོ་སི་ནི། ས་ཁའི་ལཱ་འདི་ཧེ་མ་ར་ཞིང་ཚུ་བརྐོ་སྟེ་སོན་ཚུ་བཙུགས་དགོ། དེ་ལས་ས་ཁ་མ་བསྡུ་བའི་ཧེ་མ་ཚར་གསུམ་དང་བཞི་དེ་ཅིག་གཡུག་དགོ། ད་ས་ཁ་ག་ར་ཤི་དོ་ཡོདཔ་ལས་ག་དེ་འབདཝ་དྲག་ག་མ་ཤེས། གོ་མ་རྒྱབ་ཏུ་ཉོམ་མ་ཤ་ལོ་ནང་སོ་རྒྱབ་ཏུ་ཕུད་ཀྱི་ནི་ལ། ཏེ་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་དང་འཁྲིལ་བ་ཅིན་ས་གཞི་ཅིག་ནང་ལུ་ལོ་ཐོག་ལོག་ཅི་ར་བཏབ་པ་ཅིན་དེ་བཟུམ་མའི་གི་སྟབས་མ་བདེཝ་ཐོནམ་མས་ཟེར་ཨིན་མས། དེ་གིས་སྦེ་ལོ་ཐོག་ཚུ་གསོ་ཡི་ར་བཏབ་ནི་དང་ནད་འབུབ་ཚུ་བཀག་ནི་གི་དོན་ལུ་ནད་འབུབ་ཀྱིས་གནོད་མི་ཚུ་ལེགས་ཤོམ་སྦེ་བདག་འཛིན་འཐབ་སྟེ་བཀོ་དགོཔ་སྦེ་ལམ་སྟོན་འབད་ནུག། དེ་བཟུམ་སྦེ་ས་ཁའི་དོན་ལུ་འབུ་སྨན་བགོ་མི་དང་སང་ཕོད་ལོ་ཐོག་སོ་སོ་བཏབ་ནི་གི་དོན་ལུ་སོ་ནམ་པ་ཚུ་གིས་ཐོ་བཀོད་འབད་དགོཔ་སྦེ་སླབ་ནུག། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཧེ་མ་འབད་བ་ཅིན་སྤ་ལ་ཚུ་ཆང་བླུགས་བཞག་ནིའི་དོན་ལུ་ལག་ལེན་འཐབ་དོ་ཡོད་རུང་ད་རེས་ནངས་པ་མི་མང་ཤོས་ཅིག་གིས་ར་ཁྱིམ་ནང་ལུ་མཛེས་རྒྱན་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་མོང་སྒར་འགྱུར་མེད་རྒེད་འོག་གི་སང་ཀ་མ་གཡུས་ཁ་གི་ཕོ་སྐྱེས་ཚུ་གིས་སྤ་ལ་ཚུ་བཟོ་སྟེ་འོང་འབབ་ཨོ་ཏོ་ཏོ་སྦེ་བཟོ་དོ་ཡོདཔ་ཨིན་མས། ཨིན་རུང་ད་རེས་ནངས་པ་སྤ་ལ་གི་མཁོ་འདོད་བསྐྱེད་མི་ཡར་སེང་འགྱོ་མི་དང་བསྟུན་ཏེ་སྤ་ལ་བཟོ་ནི་གི་སྡོང་ཚོགས་ཤིང་ཚུ་ཐོབ་མ་ཚུགས་པའི་གི་གདོང་ལེན་བྱུང་དོ་ཡོདཔ་སྦེ་བཤད་ཅི། སྐྱེས་ལོ་42ལང་མི་རྡོ་རྗེ་རིན་ཆེན་འདི་སོ་ནམ་གྱི་ལཱ་འབད་དོ་ཡོད་རུང་དུས་ཚོད་ཁོམ་པའི་སྐབས་ལུ་སྤ་ལ་ཡང་བཟོ་དོ་ཡོདཔ་ཨིན་མས། ཁོ་གིས་ཁྱིམ་ཚང་ཚུ་ལས་སྤ་ལ་གཅིག་གི་སྡོང་ཚོགས་ཤིང་རེ་ལུ་དངུལ་ཀྲམ་150སྦེ་ཉོ་སྟེ་སྡོང་པོ་དེ་ལས་ཕྱི་ལས་དངུལ་གྱི་ཤན་རྐྱབ་སྟེ་སྤ་ལ་བཟོ་དོ་ཡོདཔ་ཨིན་མས། ཏེ་ད་རེས་གཡུས་ཚན་འདི་ནང་དངུལ་གྱི་སྤ་ལ་གི་ཤན་བཟོ་མི་མི་གསུམ་ལས་བརྒལ་མིན་འདུག། དེ་དང་གཅིག་ཁར་རིན་ཆེན་གྱིས་སྤ་ལ་བཟོ་སྟེ་ར་ལོ་30དེ་ཅིག་ལང་ཡོདཔ་ད་ཁོ་གིས་སྤ་ལ་10བཟོ་ནིའི་དོན་ལུ་ཟླཝ་ལྷགཔ་ཅིག་འགོར་དོ་ཡོདཔ་སྦེ་བཤད་ཅི། ང་གིས་པ་ལ་བཟོ་ནི་འདི་ང་རའི་ཨ་པ་ལས་ལྷབ་ཅི། ཏེ་ང་གིས་འོང་འབབ་ཀྱི་དོན་ལས་པ་ལ་བཟོ་ནི་འགོ་བཙུགས་ཏེ་ཧ་ལམ་ཅིག་ཡར་སོང་ཡི། པ་ལ་ཚུ་ཡང་བང་མི་ཚུ་གིས་མཁོ་མངགས་འབད་དེ་བཟོ་དོ། ལེན་པར་ཡང་ཁྱིམ་ནང་ར་འོངམ་མས། ཏེ་ཁོང་གིས་པ་ལ་ཚུ་ཐེམ་བུ་འབག་སྟེ་བཙོངམ་མས། ང་བཅས་ཀྱིས་པ་ལ་ཆ་རེ་ལུ་དངུལ་ཀྲམ་2800ལས་3000གྱི་བར་ན་ལེན་དོ། ཐ་ག་2800 3700། གཡུས་ཚན་འདི་ནང་གི་ཕོ་སྐྱེས་མང་ཤོས་ཅིག་གིས་ར་སོ་ནམ་གྱི་ལཱ་དང་གཅིག་ཁར་པ་ལ་ཡང་བཟོ་དོ་ཡོདཔ་ཨིན་མས། ཏེ་པ་ལ་བཟོ་ནི་འདི་ལཱ་ཁག་བཏང་དོ་ཡོད་རུང་པ་ལ་གི་འོང་འབབ་ལེགས་ཤོམ་ཐོབ་མི་དང་པ་ལ་ཉོ་མི་ལེ་ཤ་ཐོན་དོ་ཡོདཔ་ལས་མི་ཚུ་གིས་པ་ལ་བཟོ་ནི་ལུ་བརྩོན་ཤུགས་བསྐྱེད་དོ་ཟེར་བཤད་ཅི། པ་ལ་འདི་ར་བཟོ་ཚུགས་པ་ཅིན་བཙོང་མ་ཚུགས་པའི་དཀའ་ངལ་མིན་འདུག། ང་བཅས་ཀྱིས་བང་མི་ཚུ་ལུ་ཁེབ་ས་ཡོདཔ་སྦེ་གོང་རིན་ཏོག་ཏོ་སྦེ་བཙོང་དོ། པ་ལ་བཙོང་མི་གི་འོང་འབབ་འདི་གིས་ཁྱིམ་ནང་ལུ་ཕན་ཐོགས་པས། བུ་ཁར་ས་ལང་པོ་ཐི་རོག་ཏི་བུ་ག་ནི་ཡ་རང་གི་ལ་ཨ་ལུ་རེ་ལ་ཤམ་ཧ་ལམ་ཐུ་ལ། པའི་པ་ཉ་ཐིང་ཏ་ཉི་ལའི་ག་དི་ལེ་རོའི་མ་ལ་མི་ལ། ང་བཅས་ས་གནས་གཞན་ཁ་ལས་ཕར་ལཱ་འབད་བར་འགྱོ་ནི་གི་གོ་སྐབས་མི་ཐོབ་པས། དེ་གིས་སྦེ་གཡུས་ཁར་པ་ལ་བཟོ་མི་ཚུ་ལུ་དངུལ་གྱི་ཤན་བཟོ་ནི་གི་ཆ་རོགས་འབད་དོ། འོང་འབབ་ཡང་དུམ་གྲ་རེ་བཟོ་ཚུགས་པས། ཉེ་ཅི་ཅོས་ནི་བིན་ཅ་ལ་འོ་ཐ་ཏྲེ་བིན་ཅི་ལ་མ་ཅོས་པེ་ཐུར་ཤ་ལ། ཏེ་པ་ལ་བཟོ་མི་ཚུ་གིས་ལོ་རེ་ནང་འོང་འབབ་དངུལ་ཀྲམ་འབུམ་ཀ་ཀོ་རེ་བཟོ་དོ་ཡོད་རུང་ད་རེས་ནངས་པ་པ་ལ་མཁོ་འདོད་བཀོད་མི་ལེ་ཤ་ཐོན་དོ་ཡོདཔ་ལས་དེ་གིས་གདོང་བཙོང་ཤིང་ལུ་ཐོ་ཕོག་དོ་ཡོདཔ་ཨིན་མས། ཤིང་འདི་འཇམ་ཤིང་དང་དུས་ཡུན་རིངམོ་སྦེ་སྤྱོད་བཏུབ་མི་ལུ་བརྟེན་ཤིང་འདི་དཀོན་སུ་དཀོན་སུ་འགྱོ་དོ་ཡོདཔ་ལས་སོལ་འདི་ཡུན་བརྟན་སྦེ་བཞག་ཚུགས་པར་ལཱ་ཁག་འོང་ནི་མས་ཟེར་བཤད་ཅི། པ་ལང་ཅོད་ཁན་ཤིང་ཅིག་འོ་ལྟ་བུ་གི་ལ་ལགས། ཤིང་འདི་ས་གནས་ནང་ལས་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་ལས་ང་བཅས་ཀྱིས་ལྕངམ་ཚུ་བཙུགས་དོ། ཏེ་ང་གིས་ལོ་གཉིས་ཀྱི་ཧེ་མ་ལས་ལྕངམ་བཙུགས་ཏེ་ཡོདཔ་ལས་ད་ལས་ཕར་ལོ་གསུམ་དེ་ཅིག་གི་རྒྱབ་ལས་ཤིང་ཚུ་པ་ལ་བཟོ་བཏུབ་པའི་ཚད་གཞི་གུ་ལྷོད་འོང་། ཡོད་ལགས། ཨོ་མ་ནིང་སམ་ཕང་ག་ལ་ཅན་དོ་རེ་ལི་ལགས། ཨོ་ཐ་ཡ་ནི་ལ་མང་པོ་ར་ནི་མ་འོངས་པ་ག་ཤིང་ཆུ་མ་ཀམ་ནི་ལའི་ཕི་ལི་ག་དཀའ་ངལ་ཤོར་ལ་མི་ལ་འོ་ཡ་དཀའ། ང་བཅས་ཀྱིས་པ་ལ་ཚུ་ད་ལྟོ་བཟུམ་སྦེ་ར་བཟོ་སྟེ་སྡོད་པ་ཅིན་ཤིང་ཚུ་མགྱོགས་པ་ར་རྫོགས་ནི་མས། ཨིན་རུང་ནཱ་ལུ་པ་ལ་བཟོ་མི་ག་ར་གིས་གདོང་བཙོང་ཤིང་གི་ལྕངམ་ཚུ་བཙུགས་ཡི། ང་བཅས་ཀྱིས་ལྕངམ་200ལྷགཔ་ཅིག་བཙུགས་ཏེ་ཡོདཔ་ལས་ཤུལ་མའི་བུ་བརྒྱུད་ཚུ་གིས་ཡང་ལཱ་འདི་འཕྲོ་མཐུད་དེ་ར་འབད་ཚུགས། ལ་ཅོ་རང་ཏེ་ས་ཟེར་བ་ནང་ག་ཆེན་ཐ་བ་ཅ་ལ། དེ་གི་གོ་མ་ག་ཐ་གོ་མ་མ་འོང་། གཡུས་ཚན་གཞན་ཁ་ལས་འབག་འོང་མི་ཤིང་ཚུ་བཅུ་དགུ་བཞག་ནི་འགོ་བཙུགས་ནུག། དེ་གིས་སྦེ་ད་ལས་ཕར་ཤིང་བཙུགས་མི་ཚུ་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཚུགས། འོང་ནི་ད་སུ་ཕན་ཐོགས་པས་ལགས། ཏེ་པ་ལ་གི་མཁོ་འདོད་བཀོད་མི་ཡར་སེང་འགྱོ་མི་དང་སོལ་འདི་ཉམས་སྲུང་འབད་ནི་གི་དོན་ལས་པ་ལ་བཟོ་ནི་གི་ཤིང་ཚུ་བཙུགས་དགོཔ་ཁག་ཆེཝ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2025འི་BOB Bhutan Premier League གི་རྐང་རྩེད་འགྲན་བསྡུར་ནང་སྤ་རོ་FC དེ་གནས་རིམ་དང་པའི་ནང་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་རྩེད་འགྲན་འབད་ས་ལས་སྤ་རོ་FC གིས་སྡེ་ཚན་འདི་ཚར་གཅིག་ར་མ་ཕམ་ཨིན་མས། ད་རེས་ཚུན་སྤ་རོ་FC གིས་རྩེད་འགྲན་ཁག་13འབད་ས་ལས་ཚར་གཅིག་ར་མ་ཕམ་པར་གནས་རིམ་དང་པའི་ནང་ཡོདཔ་ཨིན་མས། ཏེ་སྡེ་ཚན་འདི་གིས་སྐུགས་39ཐོབ་ཡོདཔ་ད་གོལ་ཡོངས་བསྡོམས་59བཙུགས་ཡོདཔ་ཨིན་མས། དེ་ལས་གནས་རིམ་གཉིས་པའི་ནང་ཐིམ་ཕུག་སི་ཊི་ཨིནམ་ད་སྡེ་ཚན་འདི་གིས་ད་ལྟོ་ཚུན་སྐུགས་30ཐོབ་སྟེ་འདུག། དེ་བཟུམ་སྦེ་གནས་རིམ་གསུམ་པའི་ནང་སྐུགས་28ཐོབ་ཡོད་མི་RTC FC ཨིནམ་ད་སྡེ་ཚན་འདི་གིས་ད་ལྟོ་ཚུན་གོལ་ཡོངས་བསྡོམས་43བཙུགས་ནུག། དེ་ལས་གནས་རིམ་བཞི་པའི་ནང་Transport United FC ཨིནམ་ད་སྡེ་ཚན་འདི་གིས་ད་ལྟོ་ཚུན་རྩེད་འགྲན་ཁག་11འབད་ས་ལས་སྐུགས་24ཐོབ་ཡོདཔ་ཨིན་མས། དེ་དང་གཅིག་ཁར་གནས་རིམ་ལྔ་པའི་ནང་BFF Academy ཨིནམ་ད་སྡེ་ཚན་འདི་གིས་གོལ་ཡོངས་བསྡོམས་26བཙུགས་ཏེ་སྐུགས་18ཐོབ་ནུག། དེ་ལས་གནས་རིམ་དྲུག་པའི་ནང་སྐུགས་13ཐོབ་མི་ཨུ་རྒྱན་ཨེ་ཀེ་ཌེ་མི་ཨིནམ་ད་སྡེ་ཚན་འདི་གིས་རྩེད་འགྲན་ཁག་12འབད་ཡོདཔ་ཨིན་མས། དེ་བཟུམ་སྦེ་Southern City FC དང་རྩི་རང་FC གཉིས་སྐུགས་བདུན་བདུན་འདྲན་འདྲ་སྦེ་ཡོདཔ་ཨིན་མས། ཏེ་གནས་རིམ་མཇུག་ར་བསྟན་སྲུང་FC དང་བསམ་རྩེ་FC གཉིས་ཨིནམ་ད་སྡེ་ཚན་གཉིས་ཆ་ར་སྐུགས་ལྔ་ལྔ་འདྲན་འདྲ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་ཚུ་ལོག་སྟེ་ར་ཞུ་གེ། ཐིམ་ཕུག་གི་སློབ་གྲྭ་རྙིངམ་ཐོན་མི་དང་སློབ་ཁང་ནང་ཨ་ལུ་མ་ཤོང་པའི་དཀའ་ངལ་འདི་སེལ་ནིའི་དོན་ལུ་སློབ་གྲྭ་ཡར་སེང་དང་རྒྱ་སྐྱེད་འབད་ནིའི་ལས་འགུལ་ཅིག་འགོ་བཙུགས་ནུག། རྩི་རང་ལུ་ལྟ་བཤལ་ཡར་དྲག་གཏང་ནི་དང་ལམ་སྲོལ་ཉམས་སྲུང་འབད་ནིའི་དོན་ལུ་མཚོ་ལྕི་ཉམས་གསོ་འབད་ནི་སྦེ་ཡོདཔ་ཨིན་མས། སྤྱི་ལོ་2025འི་BOB Bhutan Premier League གི་རྐང་རྩེད་འགྲན་བསྡུར་ནང་སྤ་རོ་FC གིས་ད་ལྟོ་ཚུན་ཚོད་ཚར་གཅིག་ར་མ་ཕམ་པར་གནས་རིམ་དང་པའི་ནང་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་7པའི་ཚེས་10དང་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་དེ་ལས་ཧེ་ས་རྩིས་སྤྲོད་ལེན་འབད་ནི་དང་གོང་མའི་ཞབས་ས་བཅར་ནི་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་ཀླུ་གཏོར་བཏང་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ལྷག་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་11གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཟླ་དུས་ཀྱི་གསོལ་མཆོད་ཕུལ་ནི་དང་ཀླུ་མཆོད་ནི་རྐྱངམ་ཅིག་མ་གཏོགས་གཞན་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་ཧེ་ས་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཕུར་བུའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལྷན་ཁག་དང་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་ཞུ་འོང་། བཀའ་དྲིན་ཆེ། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། གློག་མེ་ཀཝ་ཡང་ན་གློག་ཤུགས་སྒྱུར་ཆས་ཚུ་གི་ཉེ་འདབས་ལུ་ས་དང་ར་རོ་ཚུ་བཀོ་བཞག་མི་འདི་གནོད་པ་མེདཔ་སྦེ་མཐོངམ་ཨིན། དེ་འབདཝ་ད་ས་དང་ར་རོ་ཚུ་བཀོ་བཞག་མི་འདི་གིས་གློག་མེ་གི་ཀཝ་དང་གློག་ཤུགས་སྒྱུར་ཆས་ཚུ་ལུ་གནོད་པ་ཡོད་པའི་ཁར་ཉེན་སྲུང་ཡང་མེད། འདི་བཟུམ་མའི་བྱ་སྤྱོད་ཚུ་གིས་གློག་མེ་ཀཝ་ཚུ་བརྟན་ཏོག་ཏོ་མེདཔ་བཟོ་བའི་ཁར་གློག་ཤུགས་སྒྱུར་ཆས་ཚུ་སྒྲིང་སྒྲིང་མེད་པར་གཡོ་འགྱོ་ནི། དེ་ལས་གློག་ཐག་དང་སའི་བར་ན་ས་སྟོང་ཚད་གཞི་དང་ལྡན་མི་འདི་མེདཔ་བཏང་འོང་། ད་རུང་ཌམ་པར་ཊཱག་གིས་གློག་ཐག་གི་འོག་ལུ་ཕྱིར་འཐེན་སྒྲོམ་འདི་ཡར་འཐུ་བའི་སྐབས་གློག་ཐག་ལུ་རེག་སྟེ་ཤི་རྐྱེན་བྱུང་ནིའི་ཉེན་ཁ་ཡོད། ནམ་ར་འབད་རུང་གློག་མེ་ཐབ་ཀྱི་ཉེ་འདབས་ལུ་མ་འགྱོ་བའི་ཧེ་མ་ཌམ་པར་འདི་མར་ཕབ་འབད་དེ་འགྱོ་གནང་། གློག་ཐོག་གི་འོག་ལུ་ཅ་ཆས་ཚུ་རྩེད་ནི་ལས་འཛེམ་གནང་། འདི་གིས་གློག་ཐག་དང་སའི་བར་ན་ས་སྟོང་མར་ཕབ་འབད་དེ་ཉེན་ཁ་ཅན་གྱི་གནས་སྟངས་ཅིག་བཟོཝ་ཨིན། གློག་ཐག་གི་འོག་ལུ་ཀེ་རེན་ཚུ་ལག་ལེན་འཐབ་ནི་ཡང་ཉེན་ཁ་ཅན་ཅིག་ཨིན། དེ་འབདཝ་ལས་ཀེ་རེན་ཚུ་ལག་ལེན་འཐབ་དགོཔ་ཐོན་པ་ཅིན་ཉེན་སྲུང་དང་ལྡན་པའི་ས་སྟོང་བཞག་ནི་དང་ཡང་ན་ཀེ་རེན་ཚུ་མ་འཐུ་བའི་ཧེ་མ་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། དེ་བཟུམ་སྦེ་འབྲུག་གློག་མེ་ལས་འཛིན་ལས་གནང་བ་མེད་པར་ལས་འཛིན་གྱི་བཟོ་བཀོད་ཚུའི་ཉེ་འདབས་ལུ་ས་དང་ར་རོ་ཚུ་བཀོ་ནི་ལས་འཛེམ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125་ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་དང་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་9་པའི་སྤྱི་ཚེས་8་ཀྱི་ནང་འཁོད་བཙུགས་གནང་ཟེར་ཞུ་ནི། གཞུང་གྲྭ་ཚང་དགེ་འདུན་ལས་ཀྱི་འདུས་ཚོགས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་གནས་ཆེན་རྒྱལ་པོའི་ཁབ་རཱཇ་གིར་ལུ་འབྲུག་དགོན་པའི་གི་གཙུག་ལག་ཁང་གསར་བཞེངས་གྲུབ་ཡོད་མི་འདི་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེའི་དབུ་བཞུགས་ཐོག་སྤྱི་ཟླ་9་པའི་གི་སྤྱི་ཚེས་4་ལུ་བཀྲ་ཤིས་རབ་གནས་དང་སྤྱི་ཚེས་6་ལས་8་ཚུན་ཉིན་གྲངས་གསུམ་གྱི་རིང་ལུ་འབྲུག་ལུགས་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9་པའི་སྤྱི་ཚེས་4་དྲོ་པ་ཆུ་ཚོད་10་ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785་དང་322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁྱད་ཚད་ལྡན་པའི་འབྲུག་མི་སྤྲོ་བ་ཡོད་མི་ཚུ་གི་དོན་ལུ་སྤྱི་ཟླ་9་པའི་སྤྱི་ཚེས་16་ལས་19་ཚུན་ངོ་སྤྲོད་སློབ་སྦྱོང་བྱིན་ནི་ཟེར་ཨིན་མས། ཁ་གསལ་སྦེ་མཁྱེན་ནི་དང་ཐོ་བཀོད་ཀྱི་དོན་ལུ་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྒྱབ་ཕྱོགས་ཨོ་རྒྱན་ཆོས་གླིང་དགོན་པ་ལུ་སྦེ་ལོ་ལྟར་གཏེར་སྟོན་འབྲུག་སྒྲ་རྡོ་རྗེའི་སྐུ་མཆོད་འདི་དགོན་པའི་བླམ་དང་དགེ་སློང་ཞལ་གྲངས་30་ལྷགཔ་ཅིག་གིས་རང་ཟླ་7་པའི་གི་ཚེས་15་ལུ་བཟུང་ནི་ཨིནམ་ལས་ས་གནས་ཁག་ལས་ཕར་བཞུགས་མི་ཚུ་གོང་འཁོད་ཚེས་གྲངས་ལུ་བྱོན་གནང་ཟེར་རྒཔོ་བགྲེསཔ་རྒྱལ་མཚན་དང་དོམ་ཆུ་གཉིས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་16་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་02326000་དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་ཝོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་ཝོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་ཝོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་ཝོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་གིས་སྦེ་སྐུ་གཟུགས་བཟང་པོ། བར་སྐབས་ཅིག་ལས་འབྲུག་རྒྱང་བསྒྲགས་ལས་འཛིན་གྱིས་ཞ་རྩི་དང་འབྲེལ་བའི་གསོ་བའི་ཁ་ཐུག་ལས་གནོད་པ་ཚུ་ག་དེ་སྦེ་ར་ཡོདཔ་ཨིན་ན། དེ་ཚུ་བཀག་ཐབས་ག་དེ་སྦེ་ར་འབད་དགོཔ་ཨིན་ན། ཏེ་ཟས་བཅུད་དེ་ཚུ་ག་དེ་སྦེ་ར་བཟའ་དགོཔ་ཨིན་ན་དང་དེ་ཚུ་གི་སྐོར་ལས་གནས་ཚུལ་དང་ལས་རིམ་དེ་ཚུ་ཁ་གསལ་སྦེ་ར་ཕུལ་ཕུལ་ས་ར་ཡོད་ལགས། དེ་བཟུམ་སྦེ་ད་རེས་ཀྱི་ལས་རིམ་ནང་ལུ་ཡང་འབད་བ་ཅིན་ད་ཞ་རྩི་དང་འབྲེལ་བའི་གི་ཨ་ལུ་ཚུ་ལུ་གནོད་པ་ག་དེ་སྦེ་འོང་དོ་ག། དེ་ནང་ལས་ཨ་ལུ་གཟུགས་ཁམས་སྒྲིང་སྒྲིང་མེད་མི་ཁྲག་ལངམ་སྦེ་མེད་མི་ཟས་བཅུད་ལེགས་ཤོམ་མ་ཐོབ་མི་ཚུ་ལུ་ག་དེ་སྦེ་ར་གནོད་པ་ཡོདཔ་ཨིན་ན་དང་དེ་ཚུ་ག་དེ་སྦེ་བཀག་ཐབས་འབད་ནི་ཨིན་ན་གི་སྐོར་ལས་ང་བཅས་ཀྱིས་གྲོས་བསྡུར་ཅིག་འབད་སྦེ་ཕུལ་ནི་ཨིན་ལགས། ད་གྲོས་བསྡུར་འདི་ནང་འབད་བ་ཅིན་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག་དང་ཨ་ལུའི་དྲུང་འཚོ་ཌོག་ཊར་ཏུལ་སི་རམ་ཤར་མ་ནཱ་ལུ་བྱོན་ཏེ་སྦེ་ཡོད་ཟེར་ཞུ་ནི། ད་དང་པ་ར་ནཱ་གིས་ཌོག་ཊར་ལགས་ནཱ་གིས་ད་ཞ་རྩི་ཟེརཝ་ད་ལུ་མི་ཚུ་གིས་ནམ་ར་འབད་རུང་ལྕགས་རྡོག་རྡོག་རིལ་རི་ཅིག་མནོ་བསམ་བཏངམ་མས་པ་ལགས། ཏེ་ད་ཞ་རྩི་གི་ལོ་རྒྱུས་འདི་ཚུ་ལ་ལུ་གིས་ཏེ་མཁྱེན་ཡང་མི་མཁྱེན་དོ་འོང་ལགས། ད་ཨ་ནི་འབདཝ་ད་ལུ་ཞ་རྩི་གིས་གཟུགས་ཁ་ལུ་གནོད་པས་ཟེརཝ་ད་ལུ་ག་དེ་སྦེ་ཨིན་ན་ཅིག་ཁ་གསལ་སྦེ་གསུང་གནང་ལགས། ལགས་སོ་བཀའ་དྲིན་ཆེ་ལགས། ད་མ་པ་ང་བཅས་ཀྱིས་ཞ་རྩི་ཟེར་སླབ་མི་འདི་ད་ཨིང་སྐད་ནང་འབད་བ་ཅིན་ཧེ་བི་མེ་ཊལ་ལེཌ་ཟེར་ཞུ་ཡི་ལགས། ད་ལེཌ་འདི་ང་བཅས་ཀྱི་ད་ཨིན་ཝའི་རོན་མེནཊ་ནང་ལུ་ཡོད་ལགས། ང་བཅས་ཀྱིས་ད་ང་བཅས་ཀྱིས་ཞིབ་འཚོལ་འབད་དེ་གིས་སྦེ་ད་ང་བཅས་ཀྱིས་བརྟག་དཔྱད་དང་འཁྲིལ་ཏེ་གིས་སྦེ་འདུག་ཟེར་ནི་ཨིན་ལགས། ད་ཞ་རྩི་འདི་ང་བཅས་ཀྱི་གཟུགས་ཁ་ལུ་ཨིན་ཝའི་རོན་མེནཊ་ནང་ལས་འཛུལ་འོང་། དང་པ་ར་ང་བཅས་ཀྱི་ཁ་ལས་སྨོ་བཞེས་སྒོ་དང་འཁྲིལ་ཏེ་དེ་ལས་ལུང་མ་ང་བཅས་ཀྱི་བུང་ལེནམ་ད་ལུ་འཛུལ་འོང་། དེ་ལས་གཞན་སི་ཀིན་ནང་ལས་ཕར་སྨོ་ང་བཅས་ཀྱི་པགས་ཀོ་ནང་ལས་ཕར་ཡང་འཛུལ་ནི་གི་ད་ཨ་ནཱ་འཛུལ་ཞིནམ་ལས་ད་དང་པ་ར་ང་བཅས་ཀྱི་ཕོཝ་ནང་ལྷོད། དེ་ལས་ཁྲག་ལས་འཛུལ་ཏེ་གིས་སྦེ་ང་བཅས་ཀྱི་ཡན་ལག་ག་ར་ལུ་ཁྱབ་འོང་། དེ་གི་ནུས་པ་དང་དེ་ཡར་མགུ་ཏོ་ཀླདཔ་ལས་འགོ་བཟུང་སྟེ་གིས་སྦེ་ང་བཅས་ཀྱི་ད་རུ་ཏོ་ཁྲག་དེ་ལས་མཁལ་རྡོག་མཆིནམ་ཨ་ནི་འདི་ཚུ་ལུ་ག་ར་ལུ་ཐོ་ཕོག་འོང་ལགས། ད་ཞ་རྩི་འདི་ད་ལོ་རྒྱུས་འབད་བ་ཅིན་ད་རེས་ནངས་པ་ཐོན་ཐོནམ་བཟུམ་སྦེ་མནོ་ནི་ཨིན་པས་པ་ལགས་མི་ཚུ་གིས། ད་ཧེ་མ་ལས་ར་སྔོན་དང་ཕུ་ལས་ར་ད་ཀ་ལ་ཟམ་དང་ང་བཅས་ར་གི་ཐབ་ཚང་ནང་གི་ཅ་ལ་འདི་ཚུ་ག་ར་ལྕགས་དང་ཨ་ནི་བཟུམ་ཨིན་པས་ལགས། ཏེ་འདི་ཚུ་ལས་ཞ་རྩི་ཐོན་ནི་མེདཔ་ཨིན་ན་ཏེ་ག་དེ་སྦེ་ཨིན་ན་ཟེར་ལགས། ལགས་སོ། ད་ཞ་རྩི་གི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཞ་རྩི་གི་ད་གནས་སྟངས་འདི་ང་བཅས་ཀྱིས་ན་ཧིང་ང་བཅས་ཀྱིས་ད་རྒྱལ་ཡོངས་ཞ་རྩི་གི་སར་ཝེ་ང་བཅས་ཀྱིས་འབད་ཡི་པ་ལགས། ད་སར་ཝེ་འབདཝ་ད་ལུ་ང་བཅས་ཀྱིས་ད་ཅ་ཆས་ནང་ལས་ཕར་སྨོ་ང་བཅས་ཀྱི་ཁྱིམ་ནང་ལས་ལག་ལེན་འཐབ་མི་གི་ཅ་ལ་འདི་ཚུ་ལས་ཕར་ང་བཅས་ཀྱི་བཞེས་སྒོ་གི་རིགས་སྨོ་དེ་ལས་ང་བཅས་ཀྱི་ཆོས་སྲིད་ཀྱི་ཨ་ནི་ལས་རིམ་འདི་ཚུ་ཆོས་སྲིད་ཀྱི་ཅ་ལ་འདི་ཚུ་ལུ་སྨོ་ཨ་ནི་འདི་ཚུ་ལས་ཕར་ག་ར་ཐེམ་ཏེ་ས་ལས་ཕར་འདུག། དེ་འབདཝ་ད་ལུ་ཁོ་ར་གི་ལེ་ཝེལ་ཨོཕ་ལེཌ་ཟེར་སླབ་ལགས། ང་བཅས་ཀྱི་ད་ཕོ་ཚོད་འདི་ལ་ལུ་ཅིག་ལུ་མངམ་ལ་ལུ་ཅིག་ལུ་ཉུང་ཤོས་ཅིག། ད་ག་དེ་སྦེ་འབད་རུང་ད་ཞ་རྩི་འདི་ང་བཅས་ཀྱི་གནས་སྟངས་ལ་ལུ་ང་བཅས་ཀྱི་མཐའ་འཁོར་ནང་ལུ་ཡོདཔ་ད་ལུ་ཨ་ནི་གིས་ང་བཅས་མི་ག་ར་ལུ་གནོད་འོང་། ཨིན་དེ་འབད་ས་ཅིག་རུང་ད་མངམ་འདི་ཨ་ལོ་ཆུང་ཀུ་དེ་ལས་རྒས་རྒས་ཨ་ལོ་འདི་ཚུ་མི་འདི་ཚུ་ལུ་ཨ་ནི་འདི་ཚུ་ལུ་གནོད་འོང་ཟེར་སླབ་ཨིན། ལགས། ད་ནཱ་ཟས་བཅུད་མཁས་མཆོག་གིས་ལགས། ད་མང་ཤོས་ར་ད་ཞ་རྩི་གི་ཐད་ཁར་འབད་བ་ཅིན་ན་ཧིང་ཡང་ད་ཞིབ་འཇུག་ཅིག་འབདཝ་ད་ལུ་དེ་ནང་ལས་ད་76%་དེ་ཅིག་རྒྱལ་ཁབ་ནང་ཡོད་མི་ཨ་ལུ་ག་ར་ལུ་ཞ་རྩི་གི་གནས་ཚད་དེ་འབད་བ་ཅིན་ཨ་ཙི་མཐོ་སུ་སྦེ་འདུག་ཟེར་ཨིན་པས་པ་ལགས། ད་ཨ་ནི་འབདཝ་ད་ལུ་ད་ཟས་བཅུད་དེ་ག་དེམ་ཅིག་ཁག་ཆེཝ་ཨིན་ན་ལགས། ག་དེམ་ཅིག་སྦེ་ཨ་ལུ་དེ་གི་གཟུགས་ཁམས་སྒྲིང་སྒྲིང་མེད་ཟས་བཅུད་ལེགས་ཤོམ་མ་ཐོབ་པ་ཅིན་ཞ་རྩི་གིས་ག་དེ་སྦེ་ར་གནོད་པ་དེ་ཚུ་ཡོདཔ་ཨིན་ན་ཅིག་གསུང་གནང་ལགས། ལགས་སོ། ད་དང་པ་ར་ང་བཅས་ཨ་ནི་ཞ་རྩི་གི་སྐོར་ལས་ཞུཝ་ད་ལུ་ད་ལྟོ་ནཱ་ཌོག་ཊར་གིས་གསུང་དོ་བཟུམ་སྦེ་ར་ཨིན་ལགས། ཏེ་དེ་ང་བཅས་ཧེ་བི་མེ་ཊལ་ཟེར་སླབ་མས་སྨོ་ལགས། དེ་ནང་ལུ་རྣམ་པ་མ་འདྲཝ་ལེ་ཤ་འདུག། དེ་ནང་ལས་ང་བཅས་ད་ལྟོ་ཏེ་དོན་ཚན་ངོ་མ་དེ་ལེཌ་ཟེར་ཨ་ནི་གི་སྐོར་ལས་ཨིན་པས་ལགས། ད་འདི་དང་ཟས་བཅུད་ཀྱི་ཐད་ཁར་ལུ་ད་འདི་ག་དེ་སྦེ་ཏེ་འབྲེལ་བ་ཡོདཔ་སྨོ་ཟེར་བ་ཅིན་ང་བཅས་ཟས་བཅུད་ཀྱི་ནང་ལས་ང་བཅས་སྨོ་ལགས་གཟུགས་ཁར་ལུ་ཟས་བཅུད་མིན་འདུག། གཟུགས་ཁར་ལུ་ཁྲག་ལེགས་ཤོམ་མིན་འདུག་ཟེརཝ་ད་ལུ་ཁྲག་མ་ལང་མི་གི་ནད་གཞི་ཅིག་ཡོད་པ་ལགས། ནིའུ་ཊི་ཤི་ནཱལ་ཨེ་ནི་མི་ཡ་ཟེར་སྨོ་ལགས། ཨ་ཡཱན་ཌེ་ཕི་ཤེན་སི་ཨེ་ནི་མི་ཡ་ཟེར་སླབ་མས་ལགས། སོ་ཨ་ནི་ཨ་ཡཱན་ཟེར་མི་འདི་ང་བཅས་ཁྲག་བཏང་ནི་གི་བཅུད་འདི་ཨིན་པ་ལགས། ང་བཅས་གཟུགས་ཁར་ལུ་ཁྲག་བཏང་ནི་གི་བཅུད་འདི་ལགས། ད་འདི་ནང་ལུ་ང་བཅས་ཀྱིས་ག་ཅི་ཤེས་དགོཔ་ཁག་ཆེ་ཟེར་བ་ཅིན་ང་བཅས་ཀྱི་ཨ་ནི་ཁྲག་བཏང་ནི་གི་བཅུད་འདི་ལགས་ཨ་ཡཱན་ཟེར་མི་འདི་དང་ཞ་རྩི་གི་རིགས་འདི་ཚུ་ལགས། ད་ཞ་རྩི་ཨིན་རུང་འདྲ་དེ་ལས་ད་རུང་མེང་ག་ནིས་ལོ་ལེཌ་ལོ་ཀེཌ་མི་ཡམ་ལོ་ཨར་སེ་ནིཀ་ལོ་ཟེར་ཧེ་བི་མེ་ཊལ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་གིས་ ད་ང་བཅས་གཟུགས་ཁ་ལུ་ཆགས་ལེན་ཐངས་ཀྱི་ད་རུང་ཨ་ནི་འགྲོ་ལུགས་ཅིག་འདུག་པ་སྨོ་ལགས། ཨ་ནི་པ་ཐོ་ཡེ་ཟེར་ཆགས་ལེན་ཐངས་འདི་ཅོག་ར་འཐདཔ་སྦེ་འདུག་པ་ལགས། སོ་ཨ་ནི་འབདཝ་ད་ལུ་ཏེ་ད་སྤྱིར་བཏང་གི་ང་བཅས་མི་ད་ག་ར་གི་གཟུགས་ཁ་ལུ་ཨ་ནི་ཆགས་ལེན་ཐངས་འདི་ཅོག་འཐདཔ་སྨོ། དེ་འབདཝ་ད་ལྷག་པར་དུ་ང་བཅས་ཨ་ལུ་ཆུང་ཀུ་འདི་ཚུ་ནང་ལུ་ད་ཨ་ལུ་ཆུང་ཀུ་འདི་ཚུ་ནང་ལུ་འབདཝ་ད་ལུ་ཁོང་གི་གཟུགས་ཁ་ལུ་ད་ལྟོ་ཁོང་ར་རོགས་གཟུགས་སྦོམ་མི་དུས་ཚོད་ཁར་འབད་འབད་ནི་འདི་གིས་བཞེས་སྒོ་གི་བཅུད་འདི་ཚུ་མངམ་ཆགས་ལེན་མི་གི་དུས་ཚོད་ཁར་འབད་ནི་འདི་གིས་དེ་ལས་ཁ་ལས་མར་བཞེས་སྒོ་བཅུད་མེད་མི་ཟ་སྨོ་ལགས། དེ་ནང་དེ་ཉིད་ལས་ང་བཅས་ཀྱི་ཨ་ཡཱན་ཌེ་ཕི་ཤེན་སི་ཟེར་ཨ་ནི་ཁྲག་བཏང་ནི་གི་བཅུད་འདི་མངམ་སྦེ་མ་ཐོབ་ད་ར་དེ་ལས་ཨ་ནི་ཁྲག་བཏང་ནི་གི་བཅུད་འདི་ཨ་ཡཱན་ཅོག་ར་འཐདཔ་སྦེ་ར་ཞ་རྩི་འདི་གཟུགས་ཁ་ལུ་ཆགས་ལེནམ་མས་པ་ལགས། སེམ་པ་ཐོ་ཡེ་ཨ་ནི་ཡུསི་འབད་དགོ་དོ་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་གཟུགས་ཁ་ལུ་ཁྲག་མེད་མི་གི་ཁྲག་ལངམ་སྦེ་མེད་མི་གི་ཨ་ལུ་འདི་ཚུ་གི་གཟུགས་ཁ་ལུ་ཏེ་ཨ་ནི་ཞ་རྩི་གི་བཅུད་འདི་མངམ་གཟུགས་ཁར་ཆགས་ལེནམ་མས་པ་ལགས། ཨ་ནི་ཅིག་ལགས། དེ་ལས་ད་ཨ་ནི་ཁྲག་བཏང་ནི་གི་བཅུད་རྐྱངམ་ཅིག་མེན་པས་ལགས། ང་བཅས་སྤྱིར་བཏང་གི་ང་བཅས་འབྲུགཔ་འདི་ཚུ་གིས་ད་སྨན་ཁང་ནང་ལུ་ཁྲག་ཅེཀ་རྐྱབ་ས་བལྟ་བ་ཅིན་ད་ཟས་བཅུད་ཀྱི་ཐད་ཁར་ལས་ང་བཅས་ནིའུ་ཊི་རི་ཤཱན་མར་ཀར་ཟེར་སླབ་མས་སྨོ་ལགས། ད་ཀེལ་ཤི་ཡམ་ཟེར་རུ་ཏོ་གི་སྒྲིང་སྒྲི་སྦེ་བཞག་ནི་གི་བཅུད་འདི་ཚུ་བི་ཊ་མིན་ཌི་ཟེར་ན་ནིང་རོགས་གཞེས་ནིང་ན་ནིང་ཞུ་ནི་ང་བཅས་ཀྱི་གསོ་བའི་ལྷན་ཁག་གི་ཞིབ་འཚོལ་ཅིག་དང་འཁྲིལཝ་ད་ལུ་འབྲུག་མི་ཡོདཔ་ཅིག་90ལྷགཔ་ཅིག་གི་གཟུགས་ཁ་ལུ་བི་ཊ་མིན་ཌི་ཟེར་མི་འདི་ཉུང་སུ་སྦེ་འདུག་ཟེར། སོ་ཨ་ནི་བཟུམ་འདི་ཚུ་ག་ར་ཉུང་སུ་སྦེ་ཡོདཔ་ད་ར་ང་བཅས་ཀྱི་གཟུགས་ཁ་ལུ་ཏེ་ཨ་ནི་མ་དགོ་པའི་གི་བཅུད་ལགས་ཧེ་བི་མེ་ཊལ་འདི་ཚུ་གིས་ཏེ་ཆགས་ལེན་ནི་གི་ཤུགས་ཚད་འདི་ཨ་ཙི་མང་སུ་སྦེ་འགྱོཝ་མས་པ་ལགས། བཅུད་ངོ་འཛོལ་ཏེ་གིས་སྦེ་ཕར་གཟུགས་ཁ་ལུ་ཆགས་ལེན་ཐངས་ཀྱི་འགྲོ་ལུགས་འདི་ཅོག་ར་འཐདཔ་ད་ལུ་དེ་ལས་ཁོང་གིས་བཅུད་དགོ་མི་འདི་ཨིནམ་འདྲས་ཟེར་མནོ་སྦེ་ཏེ་ཨ་ནི་ཧེ་བི་མེ་ཊལ་འདི་ཚུ་ཏེ་གཟུགས་ཁ་ལུ་ཆགས་ལེན་ཏེ་འགྱོཝ་མས་ལགས། ཏེ་ད་ཨ་ལུ་ཆུང་ཀུ་དང་དེ་ལས་ཏེ་ད་ལོ་5མན་ཆད་ཀྱི་ཨ་ལུ་འདི་ཚུ་གི་གཟུགས་ཁ་ལུ་འདི་མང་ཆེ་ཤོས་ཅིག་བཞེས་སྒོ་ལས་བརྟེན་ཏེ་གིས་སྦེ་ར་ཏེ་ཞ་རྩི་གི་བཅུད་འདི་ཚུ་ཏེ་མང་སུ་ཅིག་ཨ་ནི་སྦེ་ཆགས་ལེན་འགྱོཝ་མས་ལགས། ཏེ་དེ་མེན་པར་སྦེ་ད་ཅིག་འདི་ད་རུང་གནམ་མེད་ས་མེད་ཅིག་མ་པ་ཡོངས་གྲགས་འདི་མིན་ནུག། དེ་འབདཝ་ད་ང་བཅས་རྒན་ཤོས་འདི་ཚུ་ནང་ཕར་ཡང་ཏེ་མང་ཆེ་ཤོས་ཅིག་རོགས་ཕེཀ་ཊི་ནང་ལས་ཕར་ལཱ་འབད་མི་འདི་ཚུ་དེ་ལས་ཨ་ནི་བཟུམ་བེ་ཊ་རི་བཟོ་ས་ལས་ཕར་ལཱ་འབད་མི་འདི་ཚུ་དེ་ལས་ཨ་ནི་བཟུམ་ཝརཀ་ཤོབ་ནང་ལས་ཕར་ལཱ་འབད་མི་འདི་ཚུ་ཨ་ནི་བཟུམ་འདི་ཚུ་ལུ་ཡང་ཏེ་མངམ་ཨ་ནི་ཞ་རྩི་གི་པོའི་ཛི་ནིང་ཟེར་འདི་ཚད་ལས་བརྒལ་སྦེ་འགྱོ་སྟེ་གིས་སྦེ་ཏེ་ན་ནི་གི་ཏེ་སྲོལ་འདུག་ལགས། ལགས། ད་ནཱ་ཟས་བཅུད་མཁས་མཆོག་གིས་གསུངས་དོ་བཟུམ་སྦེ་ལགས། ད་ཞིབ་འཇུག་གི་ཐད་ཁར་ལས་འབད་རུང་ཡང་ད་ཞ་རྩི་གི་གནོད་པ་འདི་མངམ་ར་ཨ་ལུ་ལོ་6གི་མན་ཆད་འབད་མི་འདི་ཚུ་ལུ་འབྱུངམ་མས་ཟེར་ཨིན་པས་ལགས། ཏེ་ད་ནཱ་གིས་ཨ་ལུ་དྲུང་འཚོ་སྦེ་ལོ་མང་ཧེང་བཟུམ་ཅིག་ཕྱག་ཞུ་བའི་ནམ་དུས་ལུ་ད་ནད་རྟགས་འདི་ཚུ་ག་བཟུམ་ར་ཐོན་འོང་ཟེར་ལགས། ད་ག་དེམ་ཅིག་སྦེ་ཨ་ལུ་འདི་གི་གཟུགས་ཁ་ལུ་ཞ་རྩི་གི་གནས་ཚད་འདི་མཐོ་སུ་ཅིག་སྦེ་ཐོན་ཡར་སོང་པ་ཅིན་ནད་རྟགས་འདི་ཚུ་ག་བཟུམ་ཅིག་ར་འབྱུང་འོང་ལགས། ལགས་སོ། ད་ཨ་ལུ་འདི་མི་སྦོམ་དང་ཕྱདཔ་ད་ལུ་སྨོ་ཁོ་ར་གི་ད་ཁོ་གྲོ་ཡིང་སི་ཊེཇ་འབད་ནི་འདི་གིས་ད་བཞེས་སྒོ་འདི་ཚུ་ཨ་ཙི་མངམ་སྦེ་དགོ་པས། བཅུད་འདི་ཚུ་ཨ་ཙི་མངམ་སྦེ་དགོ་པས་ལགས། ཨ་ནི་གི་གནས་སྟངས་ནང་ལུ་ད་དཔེ་ཞ་རྩི་འདི་ནི་རང་གི་ཨིན་ཝའི་རོན་མེནཊ་ནང་ལུ་མངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་འདི་གཟུགས་ཁ་ལུ་འཛུལ། དེ་ལས་ང་བཅས་ཀྱི་དགོ་མི་གི་ཟས་བཅུད་འདི་ཚུ་ལུ་ཀམ་པིཊ་འབད་འོང་པ་ལགས། ད་དཔེ་འབད་བ་ཅིན་ཨ་ཡཱན་ཀེལ་སི་ཡམ་བི་ཊ་མིན་ཌི་ཨ་ནི་འདི་ཚུ་ལུ་ཀམ་པིཊ་འབད་ཁོང་གིས་ཨ་ནི་ང་རང་ལུ་དགོ་མི་གི་བཅུད་ཅན་འདི་ཚུ་ཉུང་ཤོས་སྦེ་ཡོད། དེ་ལས་ཞ་རྩི་འདི་ནང་ན་འཛུལ་འདྲཝ་ཅིག་འབད་བ་ཅིན་དེ་ལས་ཁོ་གཟུགས་ཁ་ལུ་འཛུལ། དེ་ལས་ད་ཁོ་གིས་ང་བཅས་ལུ་གནོད་ནི་འགོ་བཙུགས་ལགས། དཔེ་འབད་བ་ཅིན་ང་བཅས་ཀྱིས་དཔེ་འབད་འདྲཝ་ཅིག་འབད་བ་ཅིན་རིག་པ་ལུ་ཐོ་ཕོག། ཨ་ནི་ཞ་རྩི་འདི་ཡར་ཀླདཔ་ནང་འཛུལ། ནརབ་སེལ་ནང་ལུ་འཛུལ། དེ་ལས་ཨ་ནི་གི་ཁོང་གིས་ཡར་ཨ་ཡོན་ཅེ་ནེལ་ཟེར་སླབ་འོང་པ་ལགས། ནང་ན་ཡར་མོ་ལི་ཀུ་ལར་ལེ་ཝེལ་ནང་འཛུལ་འདྲཝ་ཅིག་འབད་བ་ཅིན་ཨ་ནི་ལུ་ཌིསི་ཊརབ་འབྱུང་། ཨ་ནི་ནིའུ་རོ་ཊེ་རཱནསི་མི་ཊར་འདི་ཚུ་ཕར་ཚུར་འབད་ནི་གི་སྨོ། ཨ་ནི་ལུ་ཌིསི་ཊརབ་འབདཝ་ད་ར་ཁོ་ར་གི་ཨིན་ཊེ་ལི་ཇེནསི་སྨོ། ཀོག་ནི་ཊིབ་ཨིན་ཊེ་ལི་ཇེནསི་འདི་ཚུ་ལུ་ཐོ་ཕོག། ཨ་ནི་འབདཝ་ད་ར་རིག་པ་ལུ་ཐོ་ཕོག། དེ་ལས་ཌི་ཝེ་ལོབ་མེནཊ་ཚུ་རོགས་དང་འགྲན་ཟླ་འབད་མི་ཚུགས། དེ་ལས་ཨ་ནི་ཞ་རྩི་འདི་ང་བཅས་ཀྱི་ནང་ན་རུ་ཏོ་ལས་ཕར་རུ་ཏོ་ནང་གི་ནང་ན་ལུ་ང་བཅས་ཀྱི་ཁྲག་འཐོན་འོང་པ་ལགས། ད་ཞ་རྩི་གི་གནས་སྟངས་འདི་ཨ་ཙི་མཐོ་སུ་སྦེ་ཁྲག་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཀྱི་ཁྲག་འབྱུང་མི་གི་པོརོ་སེསི་ནང་ལུ་ཌིསི་ཊརབ་འབད། དེ་ལས་ཁྲག་གི་གནས་སྟངས་ཧེ་མ་ལས་ར་ཁོ་ར་ལུ་བཅུད་མེད་ས་ད་ཞ་རྩི་གིས་སྦེ་ཁྲག་གི་གནས་སྟངས་ཉུང་ཤོས་སྦེ་འབྱུང་། ཨ་ནི་བཟུམ་སྦེ་ད་ཨེ་ནི་མི་ཡ་ཟེར་སླབ་འོང་པ་ལགས། ང་བཅས་ཀྱི་ལེཌ་ཀོ་ཟིང་ཨེ་ནི་མི་ཡ། དེ་ལས་ཨ་ནི་བཟུམ་སྦེ་ཁོ་ར་གི་མཁལ་རྡོག་ལུ་ཡང་ཐོ་ཕོག། མ་པ་ང་བཅས་ཀྱིས་ད་ལྟོ་ཚུན་ཚོད་ང་བཅས་ཀྱིས་ད་ཨ་ལོ་འདི་ཚུ་དང་གཅིག་ཁར་འབྲེལ་བ་འཐབ་ང་བཅས་ཀྱི་སྨན་ཁང་ནང་ལུ་འབད་ལོ་རིག་པ་ལུ་ཐོ་ཕོག་མི་གི་ཨ་ལོ་འདི་ཚུ་ཡང་ང་བཅས་ཀྱིས་དཔེ་འབད་བ་ཅིན་ང་བཅས་ཀྱིས་ད་ཨེ་ནི་མི་ཡ་ཟེར་སླབ་མི་ཁྲག་ཉུང་མི་གི་གནས་སྟངས་འདི་ད་འཛམ་བུ་གླིང་ནང་ལུ་གནམ་མེད་ས་མེད་ད་ང་བཅས་ཀྱི་WHO་འཛམ་གླིང་གསོ་བའི་ལྷན་ཁག་ཨ་ནི་གི་ཨ་ནི་ཨིན་ཕོར་མེ་ཤཱན་དང་འཁྲིལཝ་ད་ལུ་ང་བཅས་ཀྱི་ཏེ་ད་43%དེ་ཅིག་ཏེ་ང་བཅས་ཀྱི་ཨེ་ནི་མི་ཡ་འདུག་ཟེར། མེ་ཇར་པབ་ལིཀ་ཧེལཐ་པོརོབ་ལེམ་ཅིག་ཨིན་མས་པ་ལགས། ཁྲག་གི་གནས་སྟངས་འདི། ད་ང་བཅས་ཀྱི་ཐེར་བེ་རི་ཞ་རྩི་ ཡོད་ནི་འདི་གིས་ད་ཨ་ནི་བཟུམ་གནས་སྟངས་ཡོད་ཟེར་ཏེ་ང་འདི་ཐད་རི་བི་རི་ཞུ་མི་ཤེས་པས། ཤུལ་ལས་ཀྱི་ད་རུང་ཨ་ནི་ཞིབ་འཚོལ་འབད་དེ་འབད་དགོ་པས། དེ་འབདཝ་ད་ལུ་ད་ཨ་ནི་གི་འོང་ནི་གི་ཡོད་ལགས་ཉེན་ཁ་འདི་ལགས། ལགས། ད་ཨ་ལུ་ཚུ་དང་དེ་ལས་རྒན་ཤོས་ཚུ་འབད་རུང་ཡང་ད་ཞ་རྩི་གི་གནོད་པ་འདི་ཚུ་བཀག་ནི་གི་དོན་ལུ་ཁོང་ར་གཟུགས་ཁམས་ཚུ་སྒྲིང་སྒྲི་སྦེ་བཞག་ནི་གི་དོན་ལུ་ཟས་བཅུད་འདི་ཚུ་ག་བཟུམ་ར་བཟའ་དགོཔ་ཨིན་ན་ཅིག་གསུང་གནང་བ་ཅིན། ད་ཞ་རྩི་འདི་ཚུ་ཡང་ད་ཅི་ནཱ་ལས་ར་ཌོག་ཊར་གིས་ལེགས་ཤོམ་སྦེ་གསུངས་ཏེ་སྨོ་ལགས། ང་བཅས་ཀྱི་ཁྱིམ་ནང་ལས་ཕར་གྱང་ལས་ཕར་ར་ཨ་ནི་སྦེ་པེན་ཊིང་རྐྱབ་རྐྱབ་སྨོ་ལགས། ཧེ་མ་ལས་ཀྱི་རྔནམ་འདི་ཚུ་དེ་ལས་ཨ་ལུ་གི་རྩེདམོ་རྔནམ་འདི་ཚུ་དེ་ལས་ཆུ་ཨ་ཙི་མེདཔ་འགྱོ་འགྱོཝ་ནང་ལས་ཕར་འབད་རུང་ས་རུ་རྡོ་རུ་ནང་ལས་ཕར་འབད་རུང་ག་བཟུམ་ལས་ཐོབ་ནི་གི་ཉེན་ཁ་འདུག་པ་ལགས། ཨ་ནི་ཞ་རྩི་གི་བཅུད་འདི་ཚུ་ལགས། སོ་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་འདི་ད་བཀག་ཐབས་འབད་ནི་ཟེར་སླབ་རུང་འདྲ། དེ་ལས་ད་གདོང་ལེན་འབད་ནི་ཟེར་སླབ་རུང་འདྲ། རྩ་བ་འདི་ར་ཁ་ལས་མར་བཟའ་མི་གི་བཞེས་སྒོ་འདི་བཅུད་ཅན་ཅིག་བཟའ་ཚུགས་པ་ཅིན་ཏེ་ཕར་གཟུགས་ཁ་ལུ་ཆ་ལེནམ་ད་བཅུད་ཡོད་མི་གི་ཁག་ཆེ་མི་གཟུགས་ཁར་དགོ་མི་གི་བཅུད་འདི་མངམ་ཆ་ལེན་ནི་མས་པ་ལགས། མ་དགོ་མི་དང་ཕྱདཔ་ད་ལུ་ད་མ་པ་ལས་ར་བཟའ་སྤྱོད་ལེགས་ཤོམ་མིན་འདུག་ཟེར་གི་དེ་ལས་ང་བཅས་ཀྱིས་གནམ་མེད་ས་མེད་ཨ་ལུ་ཆུང་ཀུ་ཅིག་སྒང་ལས་ར་ད་ཨ་ལུ་མེན་པས་ལགས། ཨམ་སྲུ་འདི་ཕོཝ་ནང་ཨ་ལུ་ཆགས་སྦེ་སྡོད་པའི་ནམ་དུས་ལས་ར་དེ་ལས་ཏེ་རོགས་ཞིབ་འཚོལ་དང་འཁྲིལཝ་ད་ལུ་ཨ་ནི་ཨའི་འདི་གི་བཟའ་སྤྱོད་དང་འཁྲིལ་ཏེ་གིས་སྦེ་ཏེ་ཨ་ལུ་འདི་ལུ་ཏེ་ཨ་ནི་ཞ་རྩི་དང་འབྲེལ་བའི་གི་ཧེ་བི་མེ་ཊལསི་འདི་ཚུ་ཡར་མར་མར་ད་ཨ་ལུ་ལུ་ཏེ་པཱསི་འགྱོ་ཡི་ཟེར་ཨ་ནི་སྦེ་ཞིབ་འཚོལ་འབད་དེ་ཡོད་ལགས། ཨ་ནི་འབདཝ་ད་ལུ་ཏེ་བཟའ་སྤྱོད་འདི་བཅོ་ཁ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ལགས། བཟའ་སྤྱོད་འདི་ར་བཅོ་ཁ་རྐྱབ་ད་པ་ཅིན་དེ་ལས་ང་བཅས་ཀྱིས་བཅུད་དགོ་མི་འདི་ཆ་མངམ་ལེན། ད་བཅུད་མ་དགོ་མི་ཨ་ཙི་རེ་འདི་མ་པ་ལས་འཛོལ་འོང་པ། དེ་འབདཝ་ད་མང་ཆེ་ཤོས་འདི་ང་བཅས་ཁ་ལས་མར་དགོ་མི་གི་བཅུད་འདི་ར་ཆ་ལེན་ནི་མས་པ་ལགས། ད་དགོ་མི་གི་བཅུད་ཟེརཝ་ད་ལུ་ང་བཅས་ཀྱིས་ད་བཅུད་རྣམ་པ་མ་འདྲཝ་ལེ་ཤ་ཡོད་ལགས། དེ་ཚུ་སྐོར་ལས་ཏེ་ད་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་འདི་ཏེ་ཞུ་ཡང་མི་ཚང་འོང་། ད་ལྟོ་དེ་འབདཝ་ད་ལུ་ད་གནམ་མེད་ས་མེད་ཁག་ཆེ་ཏོག་ཏོ་འབད་བ་ཅིན་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་ཨ་ཡཱརན་ཟེར་སྨོ་ལགས། རྫོང་ཁ་ནང་ད་ང་བཅས་ཀྱིས་ད་ཁྲག་བཏང་ནི་གི་བཅུད་ཟེར་སླབ་མས་ལགས། ཁྲག་བཏང་ནི་གི་བཅུད་སྨོ་ལགས། དེ་ལས་ཀེལ་ཤི་ཡམ་ཟེར། དེ་ཁྲག་བཏང་ནི་གི་བཅུད་འདི་ཚུ་དང་འཁྲིལ་སྦེ་ར་ང་བཅས་རུ་ཏོ་སྒྲིང་སྒྲི་སྦེ་བཞག་ནི་ཨིན་རུང་འདྲ། ང་བཅས་གཟུགས་ཁམས་སྒྲིང་སྒྲི་སྦེ་བཞག་ནི་གི་ག་ཅི་གི་ཐད་ཁར་ལས་འབད་རུང་ང་བཅས་ཀྱིས་ཀེལ་ཤི་ཡམ་གྱི་བཅུད་འདི་གནམ་མེད་ས་མེད་ཁག་ཆེ་ལགས། དེ་ལས་བི་ཊ་མིན་ཌི་ཟེར་སྨོ་ལགས། དེ་ལས་ང་བཅས་ཀྱིས་བི་ཊ་མིན་སི་ཟེར་ལགས། དེ་ཁྲག་བཏང་ནི་གི་བཅུད་འདི་ཚུ་གཟུགས་ཁ་ལུ་ཆ་ལེན་ནི་ནང་ལུ་ལགས། ད་འདི་ནང་ལུ་ང་བཅས་ཀྱིས་ད་ཨ་ཡཱརན་ཟེར་ཁྲག་བཏང་ནི་གི་བཅུད་ཟེརཝ་ད་ལུ་ད་མི་ལ་ལུ་ཅིག་གིས་ང་བཅས་ཀྱིས་བཅུད་ཟེརཝ་ད་ལུ་ཏེ་ད་བཞེས་སྒོ་གུ་སྦེ་མ་སླབ་པ་ཅིན་ཧ་མི་གོ་བས་ལགས། ད་ཁྲག་བཏང་ནི་གི་བཅུད་ཟེར་བ་ཅིན་འདི་གིས་ག་ཅི་ནང་ལས་ར་ཐོབ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ད་མ་པ་སྤྱིར་བཏང་གི་ང་བཅས་ཀྱིས་ད་ཅི་ནི་གི་བཅུད་ཟེར་སྨོ་ལགས། ལྟོ་སྦེ་ཟ་མི་རིགས་འདི་ཚུ་ག་ར་ཅི་ནི་གི་བཅུད་མས། དེ་ལས་ང་བཅས་ཀྱིས་ཚོདམ་སྦེ་ཟ་མི་གི་ནང་ལས་ང་བཅས་གཟུགས་ཁམས་སྒྲིང་སྒྲི་སྦེ་བཞག་ནི་གི་གཟུགས་སྟོབས་སྨོ་ལགས། ང་བཅས་མ་སལ་གཟུགས་སྟོབས་སྒྲིང་སྒྲི་བཟོ་ནི་གི་ཁྲག་བཏང་ནི་གི་ཨིན་རུང་འདྲ། རུ་ཏོ་སྒྲིང་སྒྲི་བཟོ་ནི་གི་ཨིན་རུང་འདྲ། ཨ་ནི་བཅུད་འདི་ཚུ་འདི་ག་ར་ང་བཅས་ཀྱིས་པྲོ་ཊིན་ཟེར་སྨོ་ལགས། ཨ་ནི་པྲོ་ཊིན་འདི་ར་ང་བཅས་ཀྱིས་ལེགས་ཤོམ་སྦེ་གཙོ་བོ་བཏོན་ཏེ་གིས་སྦེ་ཁ་ལས་མར་བཞེས་ཚུགས་པ་ཅིན་ཨ་ལུ་ལུ་བྱིན་ཚུགས་པ་ཅིན་ཏེ་པྲོ་ཊིན་འདི་བདག་འཛིན་འབད་ད་པ་ཅིན་གཞན་མི་གི་བི་ཊ་མིན་མི་ནི་རལ་ཟེར་མི་འདི་ཚུ་འདི་ག་ར་པྲོ་ཊིན་ནང་ཚངམ་སྦེ་འདུག་པ་ལགས། སོ་ཨ་ནི་འབདཝ་ད་ལུ་པྲོ་ཊིན་ཡོད་མི་གི་བཞེས་སྒོ་འདི་ཚུ་ང་བཅས་ཀྱིས་སྒོང་རྡོག་སྨོ་ལགས། སྒོང་རྡོག་ཧྲིལ་བུམ་མས་ལགས། དཀརཔོ་དང་སེརཔོ་གཉིས་ཆ་ར་སྒོང་རྡོག་ཧྲིལ་བུམ་སྦེ་བཞེས། དེ་ལས་ཤ་འདི་ཚུ་འབད་རུང་གནམ་མེད་ས་མེད་ཚི་ལུ་མེད་མི་གི་ཤ་བྱ་ཤ་ལོ་ཉ་ཤ་ལོ་དེ་ལས་ནོར་ཤ་ཕག་ཤ་འབད་རུང་གནམ་མེད་ས་མེད་ཚི་ལུ་མེད་མི་རིགས་འདི་ཚུ་སྨོ་ལགས། དེ་ལས་ང་བཅས་ཀྱི་ཨོམ་དང་དར་ཚིལ་གྱི་རིགས་འདི་ཚུ་དརཝ་གི་རིགས་འདི་ཚུ་ག་དེ་དྲག་དྲག་རང་བཞིན་ལས་ཐོན་མི་གི་ཏེ་བཞེས་སྒོ་གི་རིགས་འདི་ཚུ་བཞེས་ཚུགས་པ་ཅིན་ལགས། དེ་ལས་ང་བཅས་ཀྱི་ཚལ་ལུ་གི་རིགས་རྣམས་འདི་ཚུ་གནམ་མེད་ས་མེད་ཇུསི་སྦེ་མེན། མ་གཞི་ད་ང་བཅས་ཀྱིས་ཚལ་ལུ་བཞེས་པ་ཅིན་ཧྲིལ་བུམ་སྦེ་ར་བཞེས་སྨོ་ལགས། དེ་ལས་ང་བཅས་ཀྱི་ཨ་ནི་ལིམ་བུ་ཟེར་སླབ་མས་སྨོ་ལགས། ང་བཅས་ཀྱི་ལའིམ་དེ་ལས་ལེ་མོན་གྱི་རིགས་འདི་ཚུ་ལྕུགཔ་གི་རིགས་འདི་ཚུ་ཨ་ནི་བཟུམ་འདི་ཚུ་བཞེས་ཚུགས་པ་ཅིན་ཏེ་བཅུད་དགོཔ་འདི་ངེས་ཏིག་འདུག། དེ་འབདཝ་ད་ཆུང་ཀུ་རེ་གིས་མ་དགོ་ནི་འདི་ང་བཅས་ཀྱིས་ཆུང་ཀུ་ཅིག་གིས་ད་བཞེས་སྒོ་ཟ་བའི་ནམ་དུས་འདི་ལུ་ད་ལྟོ་གི་མཐའ་མ་ལུ་ང་བཅས་ཀྱིས་ད་ཧོན་ཚོད་ཀྱི་རིགས་ཆུང་ཀུ་ཅིག་གིས་མ་བཞེས་ཏེ་འབད་རུང་དྲོ་པ་ཡང་ཆུང་ཀུ་ཅིག་བཞེས། ཉིན་མ་ཡང་ཆུང་ཀུ་ཅིག་བཞེས། ཕྱི་རུ་ཡང་ཆུང་ཀུ་ཅིག་བཞེས་ཏེ་ཨ་ནི་འབད་ཚུགས་པ་ཅིན་འདི་གིས་ར་ང་བཅས་བཞེས་སྒོ་གི་བཅུད་དགོ་མི་འདི་ཆ་ལེན་ནི་ནང་ལུ་གནམ་མེད་ས་མེད་ཆ་རོགས་འབད་ནི་མས་པ་ལགས། སོ་ཨ་ནི་འབདཝ་ད་ལུ་ཏེ་ག་ཅི་དྲག་དྲག་ཨ་ནི་བཅུད་འདི་ཚུ་ཚངམ་སྦེ་བཞེས་ནི་ཅིག་ལགས། དེ་ལས་ད་བི་ཊ་མིན་ཌི་ཟེརཝ་ད་ལུ་ང་བཅས་མི་མངམ་གིས་ཏེ་ཉིམ་སྲོ་དགོ། ཉིམ་ནང་ལས་ར་ཏེ་ཨ་ནི་ཐོབ་ཟེར་ཏེ་བི་ཊ་མིན་ཌི་འདི་ཐོབ་ཟེར་སླབ་མས། ཏེ་དེ་བདེན་ནི་འདི་བདེན་ལགས། མ་པ་ང་བཅས་ཉིམ་སྲོ་བ་ཅིན་ཏེ་ང་བཅས་ཀྱི་གཟུགས་ཀྱི་ནང་ན་ལུ་ཨ་ནི་ང་བཅས་ཀྱི་པགས་ཀོ་གི་ནང་ན་ལུ་ཏེ་སྣུམ་གྱི་ཨ་ནི་ཕེཊ་གི་ལེ་ཡར་ཅིག་འདུག་པ་ལགས། ཏེ་ཨ་ནཱ་ལུ་ཏེ་ཉི་མའི་གི་དྲོད་འདི་རེག་པའི་སྒང་ལས་ཏེ་འདི་ནང་ལས་འབད་ཏེ་ཨ་ནི་བི་ཊ་མིན་ཌི་འདི་ཐོནམ་མས་པ་ལགས། ད་ཨ་ནི་པགས་ཀོ་གི་ནང་ན་ཡོད་མི་གི་སྣུམ་གྱི་བཅུད་འདི་ཨ་ནི་ར་མེད་པ་ཅིན་སྣུམ་གྱི་བཅུད་འདི་ར་འདི་ནང་མེད་པ་ཅིན་ཉིམ་ནང་ག་དེ་སྦེ་སྡོད་དེ་འཚིག་སྟེ་འབད་རུང་ཏེ་བི་ཊ་མིན་ཌི་འདི་ཏེ་འགྱོ་མི་ཚུགས་ནི་མས་པ་ལགས། ཨ་ནི་འབདཝ་ད་ལུ་ཁ་ལས་མར་བཞེས་མི་གི་བཞེས་སྒོ་འདི་ཏེ་ག་དེ་དྲག་དྲག་བཅུད་དང་ལྡནམ་སྦེ་ཏེ་དེ་ལས་ཏེ་ག་དེ་སྦེ་བཅུད་དང་ལྡནམ་སྦེ་ད་རྣམ་པ་ག་དེ་སྦེ་བཞེས་ནི་ན་ཏེ་ནཱ་མར་ད་མར་ཞུ་གེ་ལགས། ལེགས་ཤོམ་སྦེ། ད་ཞ་རྩི་གི་ཐད་ཁར་ལུ་ད་ཞ་རྩི་གི་གནོད་པ་འདི་ཚུ་བཀག་ནི་གི་འདི་ད་ཟས་བཅུད་ཟ་དགོཔ་འདི་ཁག་ཆེ་བས་ལགས། ད་ཟས་བཅུད་ཀྱིས་མ་དོ་བའི་གཞན་བཀག་ཐབས་འབད་ནི་གི་ཐབས་ཤེས་འདི་ཚུ་ག་དེ་སྦེ་ར་ཡོད་ལགས། ལགས་སོ། ད་ཐབས་ལམ་འདི་ཚུ་འདི་ཧ་ལམ་རྣམ་པ་ལེ་ཤ་ཅིག་ར་ཡོད་ལགས། དང་པ་ར་ང་བཅས་ཀྱིས་ད་ཟས་བཅུད་འདི་ཞ་རྩི་འདི་སྨོ། ག་ཏེ་ལས་ཨ་ལུ་གི་ཨོར་མི་སེར་འདི་ཚུ་གི་གཟུགས་ཁ་ལུ་འཛུལཝ་མས་ག། ཨ་ནི་འདི་ཚུ་ ཁག་ཐམ་འབད་དགོ་ལགས། གཅིག་འདི་ང་བཅས་ཀྱི་ད་པབ་ལིཀ་མི་མང་ལུ་གོ་བ་བརྡ་སྤྲོད་སྤྲོད་ནི་གི་ད་ཅ་ལ་ཨ་ནི་འདི་ཚུ་ལས་ཕར་འབདན་ཞ་རྩི་གི་ཚད་འདི་ཨ་ཙི་མངམ་སྦེ་འདུག། ད་ཨ་ནི་འདི་ཚུ་ག་དེ་དྲག་དྲག་རང་གིས་མཁྱེན་ཏེ་གིས་སྦེ་སྤང་དགོ་ལགས། གཅིག། དེ་ལས་སོ་སོ་ང་བཅས་ཀྱི་བཞེས་སྒོ་ལ་ལུ་ཅིག་ནང་ལས་ཕར་ལ་ལུ་སི་པའི་སེས་ནང་ལས་ཕར་སྨོ་ཨ་ནི་འདི་ཚུ་ཡང་འདུག། ད་ཨ་ནི་འདི་ཚུ་ཡང་ང་བཅས་ཀྱིས་ཧ་ལམ་ང་བཅས་ཀྱིས་མནོ་བསམ་བཏང་སྟེ་གིས་སྦེ་ཉོ་ད་ལུ་ཝའི་ཨ་ནི་ལུ་མེད་ག་སྨོ་ཟེར་མནོ་སྨོ། ཨ་ནི་ཅིག་རང་ལུ་ཡོན་ཏན་ཡོདཔ་འདྲཝ་ཅིག་འབད་བ་ཅིན་ད་ང་རང་གིས་ཉོ་ད་ལུ་ཡང་ཨ་ཙི་ཅིག་ཁོ་ར་གིས་ཤེས་མས་པ་འདི་སྨོ། གཅིག་ནི་ནེགསི་འདི་ང་བཅས་ཀྱི་ད་ཞ་རྩི་མངམ་ཨ་ནི་ཡོད་མི་འདི་བེ་ཊ་རི་ནང་ལས་ཕར་ཨིན་མས་པ་ལགས། ནཱ་ང་བཅས་ཀྱི་སྣུམ་འཁོར་བཙོ་ཁ་རྐྱབ་ས་ལས་ཕར་ཁྱིམ་ནང་ལས་ཕར་ང་བཅས་ཀྱི་བེ་ཊ་རི་ནེམ་འདི་ཚུ་སྨོ་ལཱ་མ་འབད་འདི་ཚུ་ཨ་ནི་སྦེ་སྤུངས་བཞག་བཞགཔ་འབད་བ་ཅིན་ཨ་ནི་འདི་ཚུ་ད་ལེགས་ཤོམ་རེ་ལམ་ལུགས་དང་འཁྲིལ་ཏེ་གིས་སྦེ་ང་བཅས་འདི་ཨ་ནི་འདི་ཌིས་པོསི་འབད་དགོཔ་འདི་ཁག་ཆེ་བས་ལགས། ད་ཨ་ནི་བེ་ཊ་རི་དང་ཨ་ནི་འདི་ཚུ་ཨི་ཝེསཊ་འདི་ཚུ་ང་བཅས་ཀྱིས་ད་བཀོ་ནི་གི་ལམ་ལུགས་འདི་ཚུ་ཡང་སྒྲིག་དོ། རང་སོ་གི་ལྷན་ཁག་དང་ཨ་ནི་འདི་ཚུ་གིས་ད་ལྟོ་ད་ཨ་ནི་ཌིས་པོ་སཱལ་འདི་ཚུ་ང་བཅས་ཀྱིས་དེ་ལས་ཝརཀ་ཤོབ་ནང་ལས་ཕར་ཏེ་བེ་ཊ་རི་འདི་ཚུ་ནེམ་འདི་ཚུ་འོང་པ་ལགས། ཏེ་ཨ་ལོ་འདི་ཚུ་ཨ་ནི་ལས་ཕར་འཛོལ། དེ་ལས་ཁོང་རྩེདམོ་རྩེ་ཨ་ནི་བཟུམ་འབདཝ་ད་ལུ་ད་ཁོང་ལུ་ནང་ན་འཛུལ་ནི་གི་ཉེན་ཁ་མངམ། ཨ་ནི་འབདཝ་ད་ལུ་ད་ཨ་ལོ་འདི་ཚུ་ག་ཏེ་འཛོལ་སྦེ་རྩེདམོ་རྩེཝ་མས་ག། ཨ་ནི་འདི་ཚུ་གི་འདི་ཚུ་ཡང་ཕམ་འདི་ཚུ་ཨ་ཙི་ཅིག་སྨོ་ས་གོ་ལེགས་ཤོམ་ནང་ལས་ཕར་ཕུཊ་བོལ་གྲའུནཌ་ལེགས་ཤོམ་ནང་ལས་ཕར་འཛོལ་སྦེ་རྩེདམོ་རྩེ་བ་ཅིན་ཨིན་མས། དེ་ལས་ལ་ལུ་ཅིག་ཕར་ལེནཌ་ཕིལསི་ནང་ལས་ཕར་ག་རྔམ་ག་ཏེ་གུ་ཏེ་གི་ཅ་ལ་འདི་ཚུ་ཕར་བཀོ་བེ་ཊ་རི་འདི་ཚུ་སྨོ་ཨི་ལེག་ཊོ་ནིག་ཝེསཊ་ཨ་ནི་བཟུམ་ཡོད་པ་ལས་ཨ་ལོ་འདི་ཚུ་ཕར་ལས་ཕར་བཤལ་ཏེ་གིས་འཛོལ། ལ་ལུ་ཅིག་ཅ་ལ་འཐུ་སྨོ་ནེམ་འདི་ཚུ་ཨ་ནི་བཟུམ་འབད་བ་ཅིན་དེ་ལས་ཨ་ནི་གི་ཉེན་ཁ་མངམ་ལགས། ད་ང་བཅས་ཀྱིས་བཀག་ཐབས་འབད་ནི་གི་གཅིག་འདི་ང་བཅས་ཀྱི་སྲིད་བྱུས་ཀྱི་ཁ་ཐུག་ལས་ནེཤ་ནཱལ་ལེཌ་སི་ཊེ་རེ་ཊི་ཇི་དང་ང་བཅས་ཀྱི་གཞུང་གིས་བཟོ་ནི་གི་ད་བཟོ་བའི་སྒང་ར་ཨིན། ད་ལྟོ་ང་བཅས་ཀྱིས་གསུང་གྲོས་གནང་བའི་སྒང་ཨིན། ཨ་ནི་འདི་ཚུ་ད་ད་ལས་ཕར་མཛད་འོང་། དེ་ལས་མི་སེར་འདི་ཚུ་ལུ་གོ་བ་བརྡ་སྤྲོད་སྤྲོད་ནི་གི་དེ་ལས་ང་བཅས་ཀྱི་གསོ་བའི་ལས་རོགས་པ་འདི་ཚུ་ལུ་རང་གི་མི་སྡེ་ནང་ལུ་རང་གི་ཀོ་མིའུ་ནི་ཊི་ནང་ལུ་ད་མི་སེར་ལུ་ག་དེ་སྦེ་གོ་བ་བརྡ་སྤྲོད་འབད་ནི་ཨིན་ན། དཔེ་འབད་བ་ཅིན་ཨ་ནི་བཟུམ་ཅིག་གི་གནས་སྟངས་འོང་པ་ཅིན་ཁོང་ལུ་དྲི་བ་དྲིས་ལན་ག་དེ་འབད་ནི་ཨིན་ན། ཨིན་བའི་རོན་མེན་ཊལ་ཧིསི་ཊོ་རི་ཊེ་ཀིང་ཟེར་མ་ཨ་ནི་འདི་ཚུ་ཁོང་འདི་ཚུ་ལུ་ཡོན་ཏན་བྱིན་ནི་གི་སྦྱོང་བརྡར་བྱིན་ནི་གི་ཅིག། དེ་ལས་གལ་སྲིད་ག་དེམ་ཅིག་སྦེ་ང་བཅས་ལུ་ད་ང་བཅས་ཀྱིས་སྔོན་མ་ཞིབ་དཔྱད་འབདཝ་ད་ཏེ་ཧ་ལམ་ཅིག་པར་སེན་ཊེཇ་ཧའི་སྦེ་ར་ཐོན་ཡི་པ་ལགས། ད་ད་ལས་ཕར་ད་ཁོང་གི་ཨིན་བའི་རོན་མེནཊ་ང་བཅས་ཀྱིས་ཧིསི་ཊོ་རི་ཊེཀ་འབདཝ་ད་ཁོ་དྲི་བ་དྲིས་ལན་འབདཝ་ད་ལུ་ཨོ་ཀེ་ཉེན་ཁ་འདུག། དེ་ལས་ཀྱི་དེ་ལས་ཤུལ་ལས་ང་བཅས་ཀྱིས་སྨན་ཁང་ནང་ལས་ཕར་ཕེ་སི་ལི་ཊི་ཡོད་པའི་ང་བཅས་ཀྱིས་བརྟག་དཔྱད་འབད་ནི་གི་ཞིབ་དཔྱད་འབད་ནི་གི་ཕེ་སི་ལི་ཊི་ཡོད་པ་ཅིན་དེ་ལས་ཁོང་འདི་ཚུ་ཞིབ་དཔྱད་འབད། དེ་ལས་ད་སྨན་བཅོས་ལ་ལུ་ཅིག་ལུ་སྨན་བཅོས་འབད་ནི་གི་གནས་སྟངས་འོང་རུང་ང་བཅས་ཀྱིས་འབད་དགོ་ལགས། ཨ་ནི་བཟུམ་སྦེ་རིམ་པ་བཞིན་དུ་ཡོད་ལགས། ནཱ་བཟུམ་ཅིག་འབད་བ་ཅིན་ད་སྨན་ཁང་ནང་ལུ་ཟས་བཅུད་ཁྱད་ཆོས་སྦེ་ཕྱག་ལཱ་གནངམ་མས་ལགས། ད་ཨ་ནི་འབདཝ་ད་ལུ་ད་སྲིད་བྱུས་ཚུ་གི་ཐད་ཁར་ལས་ཞ་རྩི་དང་འབྲེལ་བའི་གི་ག་དེ་སྦེ་ཡོད་ག་ཟེར་ལགས། ཟས་བཅུད་ཀྱི་དོན་ལུ། ཏེ་ད་ཧེ་མ་ལས་ར་ད་ང་བཅས་ག་ར་གིས་མཁྱེན་ས་ཨིན་སྨོ་ལགས། ད་ཟས་བཅུད་འདི་མ་པ་ལས་ར་ད་ལེགས་ཤོམ་སྦེ་ཟ་དེ་ལས་གཟུགས་ཁམས་སྒྲིང་སྒྲིང་བཞག་ནི་དེ་ལུ་འདི་ཁག་ཆེ་ཏོག་ཏོ་ཨིན་ཟེར་ལགས། ད་ད་རེས་ཀྱི་གནས་སྟངས་ནང་འབད་བ་ཅིན་ཞ་རྩི་དང་འབྲེལ་བའི་གི་སྲིད་བྱུས་འདི་ཚུ་ཡང་ཡོད་ག་ཟེར་ལགས། ལགས། ད་ལྟོ་ཌོག་ཊར་གྱིས་གསུངས་དོ་བཟུམ་སྦེ་ར་ཨིན་ལགས་མ་པ། ཏེ་ཨ་ནི་རོ་ཧེ་མ་ཧེ་མ་འབད་བ་ཅིན་མ་པ་ཧེ་མ་ལས་ཡོད་དོ་འོང་ལགས། ད་ཅི་འགོ་དང་པ་གི་དྲི་བ་བཀོད་དོ་བཟུམ་སྦེ་ར་ཧེ་མ་ལས་ཨ་ནི་བཟུམ་ཧེ་བི་མེ་ཊལསི་གི་ཨ་ནི་བཟུམ་ཞ་རྩི་དང་འདྲཝ་ད་རུང་གཞན་མི་འདུག་སྨོ་ལགས། བཅུད་ཨ་ནི་ཀེཌ་མི་ཡམ་ལོ་མེང་ག་ནིསི་ལོ་ཨ་ནི་བཟུམ་བཅུད་རྣམ་པ་མ་འདྲཝ་ལེ་ཤ་འདུག། ང་བཅས་གཟུགས་ཁར་མ་དགོ་མི་དེ་ལས་གཟུགས་ཁར་ལུ་དགོ་མི་གི་བཅུད་ཅིག་ཁར་གནམ་མེད་ས་མེད་ཨིན་ཊར་ཨེཀཊ་ཟེར་གཅིག་གིས་གཅིག་ལུ་སྨོ་ལགས་ཕྱག་ལེན་ནང་ལུ་གནོད་པ་རྐྱབ་མི་གི་ལེ་ཤ་འདུག། དེ་འབདཝ་ད་ཧེ་མ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་བཟུམ་གྱི་ཞིབ་འཚོལ་རེ་འབད་འབདཝ་མེད། འབདཝ་ད་ལུ་དེ་ལས་མི་གིས་ཕར་ཁ་བཏང་སའི་ས་གོ་མིན་ནུག་པ་ལགས། ད་ད་ལྟོ་ཏེ་དུས་དང་བསྟུན་སྨོ་ལགས་ག་ར་རོགས་ཨ་ནི་ཞིབ་འཚོལ་དང་འཁྲིལ་ཏེ་ཨེ་བི་ཌེནསི་བེསི་ཟེར་སླབ་མས་སྨོ་ལགས། ག་ར་ག་ཅི་ར་འབད་དེ་འབད་རུང་ཡང་ཏེ་རོགས་ཕར་ཞིབ་འཚོལ་ཅིག་ནང་ལུ་རྡོག་རྡོག་རིལ་རི་སྦེ་ཏེ་ཝའི་ཨིན་པས་མས། གནས་ཚད་ཨ་ནེམ་ཅིག་འདུག། ང་བཅས་འབྲུག་པའི་གི་ཟས་སྤྱོད་ཀྱི་གནས་ཚད་ཨ་ནེམ་ཅིག་འདུག་ཟེར་ཨ་ནི་བཟུམ་མའི་རྡོག་རྡོག་རིལ་རི་སྦེ་སྟོན་ནི་ཡོདཔ་ད་ལུ་ཏེ་འདི་ནང་ལུ་ང་བཅས་ཀྱིས་ད་ཝའི་ད་ཧེ་མ་ཨ་ནི་བཟུམ་གྱི་ལོ་རྒྱུས་ར་མེད། ད་ད་ལྟོ་ཨ་ནི་བཟུམ་ཨ་ནི་སྦེ་ཐོནམ་མས་ཟེརཝ་ད་ལུ་ཨ་ཙི་རྣམ་རྟོག་ལང་སི་སི་སྦེ་མཇལཝ་མས་པ་ལགས། ཏེ་དེ་སྦེ་མེན་པས་ཟེར་ལགས། ད་ད་རེས་ལྟོ་རོགས་ནཱ་ལས་ང་བཅས་ཀྱིས་ཨ་ནི་བཟུམ་ཞ་རྩི་དང་འབྲེལ་བའི་གི་ཏེ་ད་འཆར་གཞི་འདི་ཚུ་ཡང་བརྩམས་ཏེ་འདུག། དེ་ལས་ང་བཅས་ར་གི་ཟས་བཅུད་ཀྱི་ནེ་ཤ་ནཱལ་ནིའུ་ཊི་རི་ཤཱན་སི་ཊེ་རེ་ཊི་ཇི་ཟེར་སྨོ་ལགས། ཨ་ནི་བཟུམ་འདི་ཚུ་ཡང་ཏེ་ཧེ་མ་ལས་ར་ཏེ་རོགས་འཆར་གཞི་བརྩམས་ཏེ་ཡོད། ད་ད་ལས་ཕར་གྱི་འཆར་གཞི་འདི་ཚུ་ནང་ལུ་ཡང་ཨ་ནི་བཟུམ་འདི་ཚུ་ཏེ་ད་གཟུགས་ཁར་མ་དགོ་མི་གི་བཅུད་ཞ་རྩི་རྐྱངམ་ཅིག་མེན་མས་ལགས། ཏེ་ད་འདྲཝ་བཅུད་ལེ་ཤ་འདུག་ལགས། ཨ་ནི་བཟུམ་འདི་ཚུ་ཡང་ག་ར་ད་ག་དེ་སྦེ་མི་ལུ་གོ་བ་བརྡ་སྤྲོད་ག་དེ་སྦེ་འབད་ནི་ཨིན་ན། ལགས། དེ་ལས་གོ་བ་བརྡ་སྤྲོད་པའི་ཕར་ལོགས་མི་གི་ཏེ་ཤེས་ཚད་འདི་ཚུ་ཚར་ཅིག་སྨོ་ལགས། ང་བཅས་ཀྱིས་ག་དེམ་ཅིག་ཤེས་པས་ག་ཕར་ལོགས་མི་འདི་ཚུ་གིས་ཨ་ལུ་ཨའི་གིས་འབད་བ་ཅིན་འདི་གིས་ཏེ་ཞ་རྩི་ཚུ་གི་སྐོར་ལས་ག་དེ་སྦེ་ཤེས་པས་ག་ཏེ་བཞེས་སྒོ་བྱིན་ཐངས་སྐོར་ལས་ག་དེ་སྦེ་ཤེས་པས་ག་ཨ་ནི་བཟུམ་འདི་ཚུ་བཅོ་ཁ་རྐྱབ། དེ་ལས་འདི་དང་བསྟུན་བསྟུན་མི་གི་ཏེ་ང་བཅས་ཀྱིས་ནཱ་མར་འཆར་གཞི་གསརཔ་ལེ་ཤ་བརྩམ་ནི་གི་ཨ་ནི་འཆར་གཞི་ནང་འདུག་ཟེར་ཞུ་དོ་ལགས། ད་ཟས་བཅུད་ཀྱི་ཐད་ཁར་ལུ་སྨོ་ལགས། ཟས་བཅུད་ཀྱི་ཐད་ཁར་ལུ་གནམ་མེད་ས་མེད་ཏེ་ངོས་ལེན་འབད་དེ་གིས་སྦེ་འཆར་གཞི་འདི་ཚུ་བརྩམས་ཏེ་གིས་སྦེ་འབད་གེ་ཟེརཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ཀྱི་ད་ང་བཅས་ད་ཟས་བཅུད་ཁྱད་ཆོས་ཟེར་སླབ་མས་ལགས། ཌའི་ཊི་ཤཱན་སྦེ་ར་སྨན་ཁང་ནང་ལཱ་འབད་མི་དང་གཅིག་ཁར་ལྟ་བུ་ན་བུ་ང་བཅས་དྲི་བ་དྲིས་ལན་འབད་སྨོ་ལགས། ཟས་བཅུད་སྐོར་ལས་དྲི་བ་དྲིས་ལན་འབད་སྡོདཔ་ད་ལུ་ཧ་གོ་ཡི་པ་ལགས། ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་ཕུཌ་ཌེ་ཊ་བེསི་ཟེར་སླབ་མས་སྨོ་ལགས། ང་བཅས་ཀྱིས་བཞེས་སྒོ་འདི་ཨ་ནི་བཟུམ་ཅིག་ཟ་དོ་ཟེར། དེ་ལས་ང་བཅས་ཀྱི་ཨིན་ཊེཀ་སར་ཝེ་ཟེར་ལགས། དཔེ་འབད་བ་ཅིན་ནཱ་མེ་རམ་གྱིས་སྨོ་ལགས། ཉིནམ་གཅིག་ནང་ལུ་དུས་ཕོག་ཅིག་ཚར་གསུམ་བཞེས་པ་ཅིན་དུས་ཕོག་གསུམ་ནང་ལུ་བཞེས་སྒོ་བཅུད་ག་བཟུམ་བཞེསཔ་ཨིན་ན། ལྟོ་གི་བཅུད་ཅི་ནི་གི་བཅུད་ག་དེམ་ཅིག་བཞེསཔ་ཨིན་ན། པྲོ་ཊིན་གྱི་བཅུད་ག་དེམ་ཅིག་བཞེསཔ་ཨིན་ན། སྣུམ་གྱི་བཅུད་ག་དེམ་ཅིག་བཞེསཔ་ཨིན་ན། ཨ་ནི་བཟུམ་གྱི་སར་ཝེ་ཟེར་ང་བཅས་ཞིབ་འཚོལ་ཅིག་ར་འབད་འབདཝ་མིན་ནུག་ལགས། སོ་ཨ་ནི་བཟུམ་འབད་འབདཝ་ཅིག་ཡོད་པ་ཅིན་ང་བཅས་ཀྱིས་ནཱ་མར་གོ་བ་བརྡ་སྤྲོད་འབད་མི་གིས་འབད་རུང་འདྲ། དེ་ལས་ད་ང་བཅས་ར་གི་ལཱ་གི་ཐད་ཁར་ལུ་འབད་དེ་ང་བཅས་ལྟ་བུ་ན་བུ་ད་དཔེར་ན་རུང་ཅི་ནི་ནད་གཞི་ཡོད་མི་འདྲཝ་ཡང་ཅིན་གཟུགས་ཉམས་ཚད་ལས་བརྒལ་མི་འདྲཝ་ལ་ལུ་ཉམས་མ་པ་ལས་བཏང་མ་བཏུབ་མི་འདི་ཚུ་ང་བཅས་འབད་སར་འོངམ་ད་ལུ་ང་བཅས་དྲི་བ་དྲིས་ལན་འབད་བལྟཝ་ད་ལུ་ཧ་གོ་ཡི་པ་ལགས། དེ་ལས་ང་ར་གིས་ཨ་ནི་དཔེ་ཆ་ལྟ་སྡོད་པའི་ནམ་དུས་ལུ་ཞིབ་འཚོལ་ཅིག་འབད་ཡི་ལགས། ང་འབྲུག་པའི་གི་བཞེས་སྒོ་ཡོདཔ་ཅིག་35་དེ་ཅིག་ང་བཅས་ཀྱིས་ནིའུ་ཊི་རི་ཤཱན་ཨེ་ན་ལི་སིསི་ཟེར་ཏེ་བཅུད་ང་བཅས་ཀྱི་ཅི་ནི་གི་བཅུད་ག་དེམ་ཅིག་ཡོད་ག་ཁྲག་བཏང་ནི་གི་བཅུད་ག་དེ་སྦེ་འདུག་ག་བི་ཊ་མིན་ག་དེ་སྦེ་འདུག་ག་ཚྭ་གི་བཅུད་ག་དེ་སྦེ་འདུག་ག་ཨ་ནི་བཟུམ་ཅིག་འབད་ཡི། དེ་ལས་ད་རུང་ང་བཅས་ཀྱི་ང་བཅས་འབྲུགཔ་འདི་ཚུ་གིས་མང་ཆེ་ཤོས་ཅིག་བཞེས་སྒོ་འདི་ཨ་ཙི་ཅིག་གཡུས་ཁར་མི་ནགཔ་གི་ལུགས་སྲོལ་སྦེ་ར་བཞེསཔ་མས་པ་ལགས། ཁྲོམ་ཁར་སྡོད་མི་འབད་རུང་འདྲ། དེ་ལས་ལྟོ་འདི་ཨ་ཙི་མང་སུ་སྦེ་བཞེས་སྨོ་ལགས། དེ་ལས་བཅུད་དགོ་མི་གི་བཅུད་ང་ད་ཅི་ཞུ་དོ་བཟུམ་སྦེ་པྲོ་ཊིན་ལོ་ཟེར་མི་གི་བཅུད་འདི་ཚུ་ཨ་ཙི་ཉུང་སུ་སྦེ། དེ་ལས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་འདི་ང་བཅས་ནཱ་ང་བཅས་ར་གི་ད་རྒྱལ་ཡོངས་ཀྱི་གསོ་བའི་ལྷན་ཁག་གི་ཞིབ་འཚོལ་དང་ནང་ལས་འབད་རུང་ཏེ་མི་རློབས་ཡོདཔ་ཅིག་བརྒྱ་ཆ་ལས་75་དེ་ཅིག་གིས་ཏེ་ཉིནམ་གཅིག་ནང་ལུ་ཨ་ནི་ཚོད་བསྲེ་དང་ཤིང་འབྲས་འདི་ཚུ་ལངམ་སྦེ་མི་བཞེས་པས་ཟེར་ཨ་ནི་སྦེ་ར་ཐོན་ཏེ་འདུག་ལགས། ཨ་ནི་འབདཝ་ད་ལུ་བཞེས་སྒོ་གི་བཅུད་འདི་ཚུ་ཏེ་ལེགས་ཤོམ་སྦེ་ཕར་གོ་བ་བརྡ་སྤྲོད་འབད་དེ་འབད་རུང་ང་བཅས་རྒྱབ་ཁུངས་ཅིག་སྨོ་ལགས། ཨ་ནི་ལུ་ཨ་ནི་སྦེ་ཐོན་ཏེ་ང་བཅས་ཀྱི་བཞེས་སྒོ་བཞེས་ཐངས་ནང་ལུ་ཨ་ནེམ་ཅིག་འཛོལ་བ་འདུག། ང་བཅས་ཀྱིས་ཨ་ནི་པྲོ་ཊིན་ཟེར་མི་འདི་ལངམ་སྦེ་མི་བཞེས་པས། ཏེ་དེ་ལས་མ་པ་ལས་ར་ཁ་ལས་མར་ལུ་དགོ་མི་གི་བཅུད་འདི་ཚུ་ལེགས་ཤོམ་ཅིག་སྦེ་མི་བཞེས་པས་ཟེར་གིན། དེ་ལས་ང་བཅས་ཀྱིས་ཏེ་ད་ལྟོ་མ་པ་ཞིབ་འཚོལ་ག་དེམ་ཅིག་འབད་དེ་འབད་རུང་ཆང་དང་ཏམ་ཁུ་འདི་ཚུ་སྐོར་ལས་འདི་བཙུགས་ཏེ་ར་འོངམ་མས་ལགས། མ་པ་ཨ་ནི་ཞིབ་འཚོལ་ནང་ལུ། དེ་འབདཝ་ད་གཅིག་འདི་ང་བཅས་ཀྱི་ད་རྡོག་མ་འདི་ལགས། རྡོག་མ་གི་འདི་ང་བཅས་རོགས་ཕྱི་རྒྱལ་ཁབ་གཞན་ཁ་ལས་ཕར་ང་བཅས་ཀྱི་སའུཐ་ཨིསཊ་ཨེ་ཤི་ཡན་རྒྱལ་ཁབ་འདི་ཚུ་ནང་ལས་ཕར་མེན་མར་ལོ་དེ་ལས་ཐའི་ལེནཌ་ལོ་ཟེར་སྨོ། ཨ་ནི་བཟུམ་ནང་ལས་ཕར་གནམ་མེད་ས་མེད་རྡོག་མ་ཟ་མི་ཡོད་ལགས། ཨ་ནི་བཟུམ་ནང་ལས་ཕར་རོགས་ཨ་ནི་ཁ་གི་ཀེན་སར་འདི་ཚུ་དང་དེ་ལས་ཨ་ནི་བཟུམ་ཧེ་བི་མེ་ཊལ་གྱི་ཏེ་རོགས་རྡོག་མ་འདི་ཚུ་གཅིག་ཁར་ཨ་ནི་སྦེ་ཞིབ་འཚོལ་འབད་འབདཝ་འདུག་ལགས། རྡོག་མ་ཚད་ལས་བརྒལ་སྦེ་ཟ་སྟེ་འབད་རུང་རྡོག་མ་གི་རིགས་འདི་ཚུ་ནང་ལས་ཕར་ཏེ་ཞ་རྩི་དང་ཨ་ནི་བཟུམ་གྱི་བཅུད་འདི་ཚུ་ཐོབ་ཨིན་ཟེར་ལགས། སོ་ཨ་ནི་བཟུམ་འདི་ཚུ་ཡང་ཏེ་ད་ང་བཅས་ར་ནཱ་ལུ་ཡང་གོ་སྐབས་འདུག་ཟེར་ལགས། ཨ་ནི་བཟུམ་བརྟག་དཔྱད་འབད་ནི་གི། ད་ཞ་རྩི་གི་ཐད་ཁར་འདི་ད་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་འདི་ཚུ་བཏང་བཏང་ས་ར་ཡོད། ཏེ་ད་རྒྱལ་ཡོངས་ཀྱི་གནས་ཚད་ཁར་ར་ད་ལྟོ་ཚ་གྱང་ཅན་ཅིག་ལུ་འགྱུར་ཏེ་འདུག་པ་ལགས། ཏེ་ད་རྒྱལ་ཁབ་ཡར་རྒྱས་འགྱོཝ་ད་ལུ་ག་ར་རང་རང་སོ་སོའི་ལཱ་འབད་དགོ་པས། ཕམ་འདི་ཚུ་ཡང་དེ་སྦེ་མས་སྨོ་ལགས། ཏེ་ཨ་ནི་འབདཝ་ད་ཨ་ལུ་འདི་ཚུ་ལུ་ད་དྲུང་འཚོ་ནཱ་གིས་ད་ཨ་ལུ་དྲུང་འཚོ་སྦེ་ལོ་ལེ་ཤ་ཕྱག་ཞུ་བའི་སྐབས་ལུ་ད་ནཱ་གིས་གནས་སྟངས་རེ་གཟིགས་ཅི་ག་ལགས། ད་ཨ་ནི་བཟུམ་སྦེ་ཨ་ལུ་ལུ་ཞ་རྩི་མེན་ཏེ་འབད་རུང་ཡང་ལྕགས་ཀྱི་ཨ་ནི་བཟུམ་སྦེ་ཐོ་ཤུགས་སྦེ་ཐོ་སྦོམ་སྦེ་ཕོག་ཕོགཔ་ཅིག་ལགས། ལགས་སོ། ད་ལྟོ་ང་བཅས་ཀྱི་ད་ནེ་ཤ་ནཱལ་ལེཌ་སར་ཝེ་སྨོ། ཨ་ནི་འདི་འགོ་དང་པ་འབད་འབདཝ་ཨིན་ལགས། རྒྱལ་ཁབ་ནང་ལུ། ད་ང་བཅས་ཀྱི་ང་བཅས་དྲུང་འཚོ་འདི་ཚུ་ལུ་ཡང་ང་བཅས་མ་པ་ཨ་ནི་འདི་གནས་ཚུལ་གསརཔ་ཙམ་ཅིག་ཨིན་ལགས། ང་བཅས་འབྲུག་རྒྱལ་ཁབ་ནང་འདི། ད་མ་པ་ང་བཅས་ཀྱི་ཨེ་ཝི་ཌེནསི་ནང་ལུ་སྨོ་རོགས་ཞིབ་འཚོལ་འབདཝ་ད་ལུ་ཞ་རྩི་འབད་རུང་སོ་སོ་ཧེ་བི་མེ་ཊལསི་སྨོ་ཀེཌ་མི་ཡམ་ལོ་ཨར་སེ་ནིཀ་ལོ་ཨ་ནི་འདི་ཚུ་གི་གནོད་ནི་གི་ཨེ་ཝི་ཌེནསི་འདི་ཧ་ལམ་ཡོད་ལགས། ད་ང་བཅས་ཀྱིས་དྲི་བ་འཐབ་ད་ལུ་ད་ཨ་ནི་ཧེ་བི་མེ་ཊལསི་འདི་ཚུ་གིས་གཙོ་བོ་ར་ཐེབས་སྦེ་གནོད་ནི་གི་རྟགས་མཚན་འདི་ཚུ་འདི་ང་བཅས་ཀྱིས་བརྗོད་མས་པ་ལགས་ཨ་རྟག་ར། ད་དེ་འབདཝ་ད་ལུ་ད་རིག་པ་ལུ་ཐོ་ཕོག་མི། ཁྲག་གི་ཚད་འདི་ཉུང་ཤོས་སྦེ་ཡོད་མི། དེ་ལས་མཁལ་རྡོག་ལུ་སྨོ་ཨ་ནི་བཟུམ་ཨེ་ཕེཀཊ་འགྱོ་མི། ཨ་ནི་བཟུམ་སྦེ་ད་མཆིནམ་ལུ་ཨ་ནི་འདི་ཚུ་ལུ་ཧ་ལམ་ཅིག་ཐོ་ཕོག་མི་ཨ་ནི་འདི་ཚུ་ཨིན། ད་ང་བཅས་ཀྱིས་ད་ལྟོ་འདི་ད་ཨེ་ཝི་ཌེནསི་གེཔ་ཟེར་སླབ་ཨིན་ལགས། ད་ད་ལས་ཕར་ང་བཅས་ཀྱིས་ད་ཞིབ་འཚོལ་འབད་དགོ་རི་སརཆ་འབད་དགོ་ཨེ་རི་ཡ་འདི་ཨ་ནི་འདི་ཚུ་ཨིན་མས་ལགས། ད་ང་བཅས་ཀྱིས་ད་ལས་ཕར་སོ་ང་བཅས་ཀྱིས་ཨ་ལོ་ཨ་ནི་བཟུམ་རྟགས་མཚན་ཡོད་མི་འདི་ཚུ་ལུ་དེ་ལས་ག་ཅི་གི་གནད་དོན་གྱིས་སྦེ་ཨ་ནི་བཟུམ་བྱུང་བྱུངམ་ཨིན་ན་ད་ད་ལས་ཕར་ང་བཅས་ཀྱི་རི་སརཆ་ཨེ་རི་ཡསི་འདི་ཚུ་ཨིན་མས་ལགས། ད་ཨ་ནི། ལགས། ལགས་ལགས། ད་རིས་ནཱ་གཉིས་ཀྱིས་ད་དུས་ཚོད་བཏོན་ཏེ་སྦེ་ཞ་རྩི་དང་འབྲེལ་བའི་གནོད་པ་དང་བཀག་ཐབས་དེ་ལས་ཟས་བཅུད་ལེགས་ཤོམ་བཟའ་དགོ་པའི་གི་སྐོར་ལས་དེ་ཚུ་ཁ་གསལ་སྦེ་གསུངས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། དེ་བཟུམ་སྦེ་ར་ལས་རིམ་གཟིགས་མི་ག་ར་ལུ་ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ན་ཧིང་ཞ་རྩི་དང་འབྲེལ་བའི་གི་གནས་ཚད་བལྟ་ནི་གི་དོན་ལུ་ཞིབ་འཇུག་ཅིག་འབད་ནུག་ལགས། ཏེ་འདི་ནང་ལུ་ད་ཨ་ལུ་ལོ་6་གི་མན་ཆད་འབད་མི་དང་རྒན་ཤོས་འདི་ཚུ་ལུ་ཞ་རྩི་གི་གནོད་པ་ཐོན་དོ་ཡོདཔ་ལས་ད་ཟས་བཅུད་བཟའ་དགོཔ་འདི་གནམ་མེད་ས་མེད་ཁག་ཆེ་བས། ཏེ་འདི་མ་ཚད་ཕམ་འདི་ཚུ་གིས་འབད་དེ་འབད་རུང་ཡང་འགན་ཁུར་ཐེབས་འབག་སྟེ་གིས་སྦེ་ཨ་ལུ་འདི་ཚུ་རིག་པ་གོང་འཕེལ་འདི་ཚུ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ཨ་ལུ་འདི་ཚུ་ལགཔ་འདི་ཚུ་དུས་ཚོད་ཁར་འཁྱུ་དེ་ལས་ཟས་བཅུད་འདི་ཚུ་ལེགས་ཤོམ་སྦེ་བྱིན་དགོཔ་འདི་གནམ་མེད་ས་མེད་གལ་ཆེ་བས་ཟེར་ཞུ་ནི། བཀའ་དྲིན་ཆེ། ཆུ་ཁ་རྒྱབ་ཕྱོགས་ཨོ་རྒྱན་ཆོས་གླིང་དགོན་པ་ལུ་སྦེ་ལོ་ལྟར་གཏེར་སྟོན་འབྲུག་སྒྲ་རྡོ་རྗེའི་སྐུ་མཆོད་འདི་དགོན་པའི་བླམ་དང་དགེ་སློང་ཞལ་གྲངས་30་ལྷགཔ་ཅིག་གིས་རང་ཟླ་7་པའི་གི་ཚེས་15་ལུ་བཟུང་ནི་ཨིནམ་ལས་ས་གནས་ཁག་ལས་ཕར་བཞུགས་མི་ཚུ་གོང་འཁོད་ཚེས་གྲངས་ལུ་བྱོན་གནང་ཟེར་རྒཔོ་བགྲེསཔ་རྒྱལ་རྩེ་དང་དུང་ཕྱུར་གཉིས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞུང་གྲྭ་ཚང་དགེ་འདུན་ལས་ཀྱི་འདུས་ཚོགས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་གནས་ཆེན་རྒྱལ་པོའི་ཁབ་རཱཇ་གིར་ལུ་འབྲུག་དགོན་པའི་གི་གཙུག་ལག་ཁང་གསར་བཞེངས་གྲུབ་ཡོད་མི་འདི་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིདཔ་སྐྱབས་རྗེ་རིན་པོ་ཆེའི་དབུ་བཞུགས་ཐོག་སྤྱི་ཟླ་9་པའི་གི་སྤྱི་ཚེས་4་ལུ་བཀྲ་ཤིས་རབ་གནས་དང་སྤྱི་ཚེས་6་ལས་8་ཚུན་ཉིན་གྲངས་གསུམ་གྱི་རིང་ལུ་འབྲུག་ལུགས་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁྱད་ཚད་ལྡན་པའི་འབྲུག་མི་སྤྲོ་བ་ཡོད་མི་ཚུ་གི་དོན་ལུ་སྤྱི་ཟླ་9་པའི་སྤྱི་ཚེས་16་ལས་19་ཚུན་ངོ་སྤྲོད་སློབ་སྦྱོང་བྱིན་ནི་ཟེར་ཨིན་མས། ཁ་གསལ་སྦེ་མཁྱེན་ནི་དང་ཐོ་བཀོད་ཀྱི་དོན་ལུ་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་གྲངས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་9་པའི་སྤྱི་ཚེས་8་ཀྱི་ནང་འཁོད་བཙུགས་གནང་ཟེར་ཞུ་ནི། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། གློག་མེ་ཀཝ་ཡང་ན་གློག་ཤུགས་སྒྱུར་ཆས་ཚུ་གི་ཉེ་འདབས་ལུ་ས་དང་ར་རོ་ཚུ་བཀོ་བཞག་མི་འདི་གནོད་པ་མེདཔ་སྦེ་མཐོངམ་ཨིན། དེ་འབདཝ་ད་ས་དང་ར་རོ་ཚུ་བཀོ་བཞག་མི་འདི་གིས་གློག་མེ་གི་ཀཝ་དང་གློག་ཤུགས་སྒྱུར་ཆས་ཚུ་ལུ་གནོད་པ་ཡོད་པའི་ཁར་ཉེན་སྲུང་ཡང་མེད། འདི་བཟུམ་མའི་བྱ་སྤྱོད་ཚུ་གིས་གློག་མེ་ཀཝ་ཚུ་བརྟན་ཏོག་ཏོ་མེདཔ་བཟོ་བའི་ཁར་གློག་ཤུགས་སྒྱུར་ཆས་ཚུ་སྒྲིང་སྒྲིང་མེད་པར་གཡོ་འགྱོ་ནི་དེ་ལས་གློག་ཐག་དང་སའི་བར་ན་ས་སྟོང་ཚད་གཞི་དང་ལྡན་མི་འདི་མེདཔ་བཏང་འོང་། ད་རུང་ཌམ་པར་ཊཱག་གིས་གློག་ཐག་གི་འོག་ལུ་ཕྱིར་འཐེན་སྒྲོམ་འདི་ཡར་འཐུ་བའི་སྐབས་གློག་ཐག་ལུ་རེག་སྟེ་ཤི་རྐྱེན་བྱུང་ནིའི་ཉེན་ཁ་ཡོད། ནམ་ར་འབད་རུང་གློག་མེ་ཐགཔ་གི་ཉེ་འདབས་ལུ་མ་འགྱོ་བའི་ཧེ་མ་ཌམ་པར་འདི་མར་ཕབ་འབད་དེ་འགྱོ་གནང་། གློག་ཐོག་གི་འོག་ལུ་ཅ་ཆས་ཚུ་བརྩེགས་ནི་ལས་འཛེམ་གནང་། དེ་གིས་གློག་ཐག་དང་སའི་བར་ན་ས་སྟོང་མར་ཕབ་འབད་དེ་ཉེན་ཁ་ཅན་གྱི་གནས་སྟངས་ཅིག་བཟོཝ་ཨིན། གློག་ཐག་གི་འོག་ལུ་ཀེ་རེན་ཚུ་ལག་ལེན་འཐབ་ནི་ཡང་ཉེན་ཁ་ཅན་ཅིག་ཨིན། དེ་འབདཝ་ལས་ཀེ་རེན་ཚུ་ལག་ལེན་འཐབ་དགོཔ་ཐོན་པ་ཅིན་ཉེན་སྲུང་དང་ལྡན་པའི་ས་སྟོང་བཞག་ནི་དང་ཡང་ན་ཀེ་རེན་ཚུ་མ་འཐུ་བའི་ཧེ་མ་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། དེ་བཟུམ་སྦེ་འབྲུག་གློག་མེ་ལས་འཛིན་ལས་གནང་བ་མེད་པར་ལས་འཛིན་གྱི་བཟོ་བཀོད་ཚུའི་ཉེ་འདབས་ལུ་ས་དང་ར་རོ་ཚུ་བཀོ་ནི་ལས་འཛེམ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125་ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9་པའི་སྤྱི་ཚེས་4་དྲོ་པ་ཆུ་ཚོད་10་ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785་དང་3226་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་16་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་23226་ཀླད་ཀོར་ཀླད་ཀོར་དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་དེ་ལུ་བཀའ་དྲིན་ཆེ། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུ་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། Kuzuzangpo, you're watching the English news on BBS with me, Yeshe Gyaltshen. In the headlines, Thimphu Thromde begins upgrading and expanding classrooms to tackle overcrowding and improve learning spaces. Long-delayed lake restoration in Tsirang to preserve culture and boost tourism begins next month. And defending champions unbeaten so far, Paro FC tighten grip on BOB Bhutan Premier League title race. Now the details. Classroom shortages and aging school buildings have long been a concern for students and teachers in Thimphu. In response, the Thimphu Thromde has started a project to upgrade and expand classrooms in several schools. This is expected to ease overcrowding and improve learning conditions. Loseling Middle Secondary School has been facing a shortage of classrooms for the past several years. This is set to change with the construction of 17 new classrooms expected to be completed within the next 2 years. Some classrooms currently have over 40 students, significantly above the recommended student-teacher ratio. The ideal class size, according to the Education Ministry, is around 25 for primary classes and around 32 students for middle and higher secondary classrooms. Teachers say overcrowded classrooms make it difficult for students to concentrate and for teachers to provide individual attention. ན་ཧིང་དང་དུས་ཅི་ཕྱད་པ་ཅིན་ཡོདཔ་ཅིག་ཨ་ལུ་114དེ་ཅིག་གིས་ཏེ་ཡར་སེང་ཡར་སོ་ཡི་ཟེར་ཞུ། Compared to last year, student enrollment has increased by a total of 114 this year. However, with limited classrooms, accommodating the growing numbers has become difficult. ཨ་ལུ་མ་ཤོངམ་ཏེ་ཨ་ནི་བཟུམ་གྱི་དཀའ་ངལ་འདི་ཏེ་མ་པ་ལས་ར་ཐོནམ་ནི་དེ་གིས་ཨིན་པས་ཟེར་ཞུ་ནི་སྦེ་ཨིན་ལགས། Jungjinang Primary School is another school that has been facing difficulty in accommodating an increasing number of student enrollments. The school has been earmarked by the Thimphu Thromde for upgradation. ད་ཨིང་སྐད་ནང་འབད་བ་ཅིན་སེ་ཊལ་མེནཊ་ཟེར་སླབ་མས་སྨོ་ལགས། Due to increase in settlement, students' enrollment comes from Pamtso, Hejo and Taba, as it is convenient for them here. Currently, we are facing classroom shortages, and we are not able to give an opportunity to everyone who wants admission in our school. མ་ལང་པའི་གི་དཀའ་ངལ་ལགས། Pabesa Primary School and Pabesa Higher Secondary School are also included under the Thromde's classroom expansion initiative. ཏེ་སློབ་ཁང་ནང་གི་གྱང་འདི་ཚུ་ག་ར་སྤོ་ཚར་སྦེ་ཏེ་ག་དེམ་ཅིག་བཅོ་ཁ་རྐྱབ་སྟེ་འབད་དེ་འབད་སུ་ཅིག་རེ། Some classrooms have damaged walls, and despite our efforts, these cannot be fully repaired due to the age of the buildings. We strive to provide the best quality education, but it would be far more effective if the learning environment were conducive with larger, well-maintained classrooms. འབད་ནི་གི་དོན་ལུ་ཏེ་སྟབས་མ་བདེཝ་དཀའ་ངལ་འདི་སྦོམ་སྦེ་ར་འདུག་ཟེར་འདུག། ཨ་ནི་ང་བཅས་ཀྱི་སློབ་ཁང་གི་ཁང་མིག་འདི། Six classrooms have been deemed unsafe and are advised for dismantling. Currently, four temporary classrooms have been built for students, while remaining two classes are being conducted in tents. སློབ་ཁང་སྦེ་ད་ཨ་ནི་སྦེ་ལག་ལེན་འཐབ་པའི་བསྒང་ཡོད་ཟེར། For now, the Thimphu Thromde is carrying out upgradation and classroom expansions in six schools, along with improvements in sanitation and water facilities. Loseling Middle Secondary School, Pabesa Higher Secondary School, Pabesa Primary School and Lungtenphu Middle Secondary School will have new classrooms, while Jungjina Primary School and Sherab Gatsel Primary School will undergo great upgradation. With the number of students in the city growing every year, the Thromde emphasizes that improving school infrastructure and upgrading it is crucial to ensure quality education. According to the Thromde office, they plan to upgrade and expand most schools under the Thromde before the end of the 13th five-year plan. There are 35 schools under Thimphu Thromde. However, they admitted that limited budget and shortage of manpower remain major challenges. For Sangay Chozom, this is Kipchu for BBS News. To improve durability and sustainability, the government has started laying concrete on farm roads. In Chhukha's Jabcho Gewog, residents of Tsimakha village can now have better connectivity with the laying of concrete on their farm road. The new 3-kilometer farm road was inaugurated yesterday, bringing much relief to residents who have long struggled with poor road conditions. In the past, the stretch would turn muddy and slippery with potholes during the monsoon, and in winter, thick dust made travel equally difficult. Farmers say the road conditions often delay taking their farm produce to the market. With the new concrete road, they are hopeful it will not only ease transportation but also boost agriculture and improve livelihoods. རྩི་ས་གི་ཐོག་ལས་སྦེ་ཏེ་པི་སི་སི་དྲ་ལས་རྐྱབ་སྦེ་ང་བཅས་མི་སེར་ལུ་ཏེ་རྩིས་སྤྲོད་གནང་། ཏེ་ད་ནཱ་ལས་ཕར་ད་ང་བཅས་མི་སེར་གྱི་ཁ་ཐུག་ལས་ Now that we have the new concrete road, the committee will take proper care of it to ensure it remains in good condition. We regularly clean the drains and carry out minor maintenance together, and we will continue to do so. ཏེ་ལག་ལེན་འཐབ་ནི་གི་དོན་ལུ་ཏེ་ང་བཅས་མི་སེར་གྱི་ཁ་ཐུག་ལས་ཏེ་དེ་ལུ་བརྩོན་ཤུགས་བསྐྱེད་དགོ་ཟེར་ཞུ་དོ་ལགས། ད་ནཱ་ང་བཅས་ར་གི་གཞུང་གི་ཁ་ཐུག་ལས་རྩི་ས་པི་སི་སི་གི་དྲ་ལས་ཏེ་གནང་སྟེ་ཕན་པ་འདི་ཏེ་གནམ་མེད་ས་མེད་ཡོད་ཟེར་ཞུ་དོ་ལགས། ཏེ་ད་ང་བཅས་ར་གི་ The new road will make a huge difference. Since people here depend entirely on agriculture, taking produce to the market has always been a challenge. From now on, farmers can easily transport their harvest to the market. ཏེ་གཞུང་གི་ཁ་ཐུག་ལས་ཏེ་ཕྲན་བུ་ར་སེལ་གནང་ཚུགས་པ་ཅིན་ཏེ་བཀའ་དྲིན་དགའ་ཚོར་འདི་གནམ་མེད་ས་མེད་ཡོད་ཟེར་ཞུ་དོ་ལགས། The government of India supported the 6 million ngultrum project and is expected to benefit more than 50 households in the Chiwog. Officials from the district administration said laying of concrete on the road will require minimal maintenance, making it sustainable in the long run. For Kinley Dem in Chukha, this is Sangay Dema, BBS News. It's a tough season for ginger growers in Marsala Chiwog in Samdrup Jongkhar. Farmers say gingers are rotting in the fields during the growing stage, while prices have also dropped compared to last year. With ginger being their main source of income, many are worried they may not be able to recover their hard work this year. The ginger fields are turning yellow. And as the leaves dry, rhizomes start rotting, slowly killing what farmers depend on as their main source of income. Farmers harvest ginger twice in a year. Adding to the farmers' worries, the price has fallen by about 25 ngultrum per kilogram compared to last year. According to the Marsala Tshogpa, all the 165 households in the Chiwog cultivate ginger, and about 140 of them are seeing their crop affected. About 20 farmers have reported the issue to the Gewog Agriculture Extension Office and received neem oil treatment, but it has proven less effective. We usually use stored ginger seeds for plantation. Ginger is the main source of income for many of us. Some work in contract work. Whatever we do, we need money. We get it from ginger. Now gingers are dying. We don't know what to do. Our orange trees have already died, so we turned to ginger cultivation. Now even gingers are dying, and we don't know what to do. Ginger is our only source of income, and with the crop failing, we are worried. This year, I tried to cultivate ginger, but all the crops died. The plants are turning yellow. To cultivate ginger, we have to dig the field first, and then we have to do weeding three to four times before harvesting. Now gingers are dying and we don't know what to do. The Gewog Agriculture Extension Office said growing the same crop in the same field every year caused it. So the Agriculture Extension Officer has advised farmers to regularly monitor their fields, rotate crops, and segregate affected plants for proper disposal to control pests and diseases. The official has also asked Chiwogs to collect a list of farmers who will require pesticides for ginger and other crops next year. With plants drying and rhizomes rotting, many farmers fear this year's yield may not bring them any income. For Kinley Wangchuk in Samdrup Jongkhar, this is Kinzang Lhaden, BBS News. In a move aimed at preserving culture and boosting tourism, a long-awaited project to revive a lake in Tsirang is finally set to begin. The project faced years of delay due to budget constraints, but is now being realized thanks to support from the Bhutan for Life initiative. Work is expected to start next month. The Dara Tso is located just below the Darachu settlement, a 5-minute walk from the Tsirang Sarpang highway. Once said to be longer than an archery range, the lake has now dried up, holding only rainwater during the monsoon. Overgrown bushes, debris, and grasses cover the already shrinking area. The Tsirang Forest Division has secured a fund of nearly 500,000 ngultrum from the Bhutan for Life for the revival works. The main activities will include clearing debris, grasses, and bushes, as well as constructing a retention wall to prevent water loss and help recharge the lake. At the Dzongkhag Tshogdu last week, it was shared that the Forest Division will also be getting support from the district administration in the form of machinery and other assistance. Biological Corridor, BC3 ནང་ཕོག་ནི་དེ་གིས་ང་བཅས་ཁ་ཐུག། Darachu falls under Biological Corridor or BC3, so we proposed for a budget to the Bhutan for Life. The division office submitted the agenda in the Dzongkhag Tshogdu mainly for endorsement, as local government approval is a requirement for such projects under the Bhutan for Life. LG ཁ་ཐུག་ལས་ཨེན་ཌོརསི་མེནཊ་འབད་དགོཔ་སྦེ། It is hoped that the lake, once revived, will also help the rural economy by serving as a tourism attraction site. ལས་ང་བཅས་ཤུལ་མ་འབདཝ་ད་ལུ་ད་ར་མཚོ་འདི་ང་བཅས་ཀྱི། In the future, Darachu will become like Lamperi. With the development of the Gelephu Mindfulness City, there's a huge potential to attract more tourists to the area. འོང་ནི་གི་གནམ་མེད་ས་མེད་ཨ་ནི་འདུག་པ་ལགས། སྒྲུབ་ད་ལེགས་ཤོམ་སྦེ་ར་སྒྲུབ་དགོ་དོ་འོང་ལགས། ཏེ་ཨ་ནི་གི་དོན་དག་ལུ། The lake revival work must be carried out thoroughly. My Gewog is committed to provide any kind of support. At the same time, I request the district administration support us with machinery support for the project. འདི་ཚུ་ཏེ་ནཱ་ཡོད་མི་འདི་ཏེ་ཕར་ལུ་གནང་ཐབས་ཅིག། ང་བཅས་ར་ལྟ་བཤལ་འདི་ཚུ་གི་སྒོ་ཁར་སྦེ་བཟོ་ནི་གི་ཏེ། There's a huge scope to boost tourism in the locality. However, as highlighted by the Patselling Gup, the House urges the relevant agencies leading the lake revival work to ensure necessary safety measures for visitors. The safety has become very important these days. འདི་གནམ་མེད་ས་མེད་ཁག་ཆེ། Residents allege that the lake began shrinking after the Tsirang Sarpang highway construction work started some four decades ago. Many believe that the lake is a home to a mermaid. A pair of white ducks and a pair of sparrows would keep the lake clean. People continue to conduct religious prayers and smoke offerings to the mermaid, hoping for the lake's rejuvenation. For Pema Tshewang in Tsirang, Tashi Dekar, BBS News. Pala, a wooden flask once used to store the local brew ara, is now prized as a home decor. Crafting pala is more than a tradition. It has become an important source of income for men in Sangkama under Mongar district. But the growing demand has also put pressure on dongsong shing, the tree used to make the flasks, which is now becoming scarce. This time around, 42-year-old Rinchen Dorji is usually done with his farm work and is using his free time to make wooden flasks. He buys dongsong shing, already hollowed and cut into jar-sized pieces, from a neighboring village. It cost him around 150 ngultrum per piece. Once he fixes a piece of wooden onto his lathe, he shapes and chisels it into the right size for a pala. He coats the inside with natural dye and leaves it to dry for several days. Only then does he cap the top and bottom, sealing the pala perfectly. The final touch comes from silversmiths who adorn the palas with intricate silver work. Only three men in the village still practice this specialized craft. Rinchen has been making pala for three decades. A batch of 10 pairs takes over a month to complete. I learned this art from my father. It has been some time now since I started making pala for income. We receive orders through middlemen and sell them at our doorstep. They take the flasks to Thimphu. Here, we sell them for 2,800 to 3,000 ngultrum for a pair. Almost every man in the community makes pala alongside farming. The work, they say, is tedious and demands close attention at every stage. However, good income and growing demand keep them committed to the craft. If we can make it, there is no problem selling it. We sell at a fair rate, allowing middlemen to make a profit too. The earnings from pala help us run our households. We don't have opportunities to travel elsewhere for labor or other jobs. I usually help pala makers with silver work. It helps me with some income. It is a lucrative craft, earning artisans an average annual profit of about 100,000 ngultrum. However, the growing demand for pala is putting pressure on Dongchong Shing, also known as Somsa or Jomsa Shing. Valued for its softness and durability, the tree is becoming scarce, raising concerns about the sustainability of the craft. Now that these trees are scarce locally, we have started planting them here. Once they mature, we harvest them to make pala. I planted these about 2 years ago, and they will take another 3 years to reach the right size. If we continue at this rate, we'll exhaust these trees. Almost everyone making pala here has planted Dongchong Shing on their land. We have planted over 200 trees, ensuring future generations can continue this craft. The plants have started germinating from the wood that were brought from other villages. We have started growing them in our gardens. This will benefit us in the years ahead. As demand for pala continues to grow, so does the responsibility to preserve the trees that make this centuries-old craft possible. For the artisans of Sangkama, planting Dongchong Shing is more than protecting a resource. It is safeguarding their livelihood and a tradition they hope to pass on to the next generation. For Namgay Wangchuk in Mongar, this is Kinzang Lhaden, BBS News. And in football, Paro FC is proving unstoppable in the ongoing BOB Bhutan Premier League 2025. The defending champions have yet to drop a single point and are showing no signs of slowing down. Here's a detailed look at the league standings as the season heats up. It has been a flawless campaign so far for Paro FC. The champions made it 13 wins after defeating Southern City FC 20 goals to 1 at the Woochu Sports Arena earlier this evening. Paro struck nine before halftime and added 11 more in the second half. With the victory, they have now scored 59 goals, conceded just 10, and hold a goal difference of 49, sitting comfortably at the top with 39 points. Behind them, the race for second and third remains tight. Thimphu City are in second with 30 points from 13 matches. They have scored 38 goals and conceded 14, but three defeats have dented their title hopes. In their recent outing at the Gelephu Public Ground, Thimphu City eased past Southern City with a 3-0 win, scoring twice before halftime and sealing the victory with a late goal. Hot on their heels is RTC FC, who boast the league's most prolific attack with 43 goals in 13 games. Known for their attacking flair, RTC currently sits third with 28 points, just two behind Thimphu City. Last Sunday, they recorded a 2-0 home win over Tsirang FC with goals in the regulation time. In fourth place, Transport United FC remain strong contenders with 24 points from 11 matches. They have conceded 13 goals so far. The BFF Academy completes the top five with 18 points from 11 games, scoring 26 goals and conceding 18. The middle of the table sees Ugyen Academy FC in sixth with 13 points from 12 matches. While Southern City and Tsirang FC are level on 7 points each after playing 12 matches and 13 matches respectively. At the bottom, the relegation fight is proving difficult. Tensung FC and Samtse FC are tied with 5 points each. Samtse has conceded 42 in 11 matches, the most goals this season, while Tensung has conceded 36 goals in 13 games. With the season at its halfway mark, Paro FC looks set to defend their title. But the battles for second place and the fight to avoid relegation promise plenty of drama in the weeks ahead. Paro may be running away at the top, but with Thimphu City, RTC and Transport United chasing hard and teams at the bottom desperate to survive, fans can expect plenty of twist as the Bhutan Premier League continues. For Karma Wangdi, this is Tanden Phuntsho for BBS News. A reminder of our main stories. Thimphu Thromde begins upgrading and expanding classrooms to tackle overcrowding and improve learning spaces. Long-delayed lake restoration in Tsirang to preserve culture and boost tourism to begin next month. And defending champions unbeaten so far, Paro FC tighten grip on BOB Bhutan Premier League title race. And in the weather forecast, mostly cloudy weather with light to moderate rainfall is expected over the country during the next 3 days. A few places in the country is likely to experience thunderstorms with mild wind gusts during this period. And that is it from the newsroom here at BBS. You can find all our stories on our website and social media. Thank you for watching. Take care. The Bhutan Broadcasting Service is pleased to re-announce an open auction of two electric vehicles on 4th of September 2025 from 10 a.m. onwards. Interested bidders are requested to deposit an earnest amount of 10,000 ngultrums along with the registration fee of 300 ngultrums on or before 10 a.m. on the day of the auction. For inspection and further details, please call 17698785 or 322600 during office hours. The Bhutan Construction and Transport Authority will be conducting 2 days induction course in two batches from 16th till 19th September 2025 for eligible Bhutanese who are aspiring to become a construction contractor. For more details and registration, please visit www.bcta.gov.bt. The Bhutan Broadcasting Service would like to invite sealed quotations from eligible firms for the construction of a virtual studio platform with attached backdrop. Tender documents must be submitted within 16th September 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with the relevant documents to the BBS head office in Thimphu within 8th of September 2025. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo and welcome to today's panel discussion on a silent but serious health threat affecting our children, lead exposure. I'm your host, Samten Dolker. Over the past few weeks, as you might have seen and heard, BBS has been closely following this issue from news reports to current affairs programs. We have looked into where lead might be hiding in our environment, from household items and children's toy, and more importantly, what it's doing to our children's health. But here's what's even more alarming. Children who are malnourished or anemic are more likely to absorb lead into their bodies. That means this isn't just an environmental issue. It is also a nutrition issue. So today, we are bringing this conversation further with two expert voices. Joining us is Doctor Tulsi, a pediatrician from the National Referral Hospital, who has been talking about this issue time and again, la doctor, and who in fact sees this impact firsthand and can speak to how lead exposure shows up in our children's health. Next up, we have Tenzin Wangchuk, a nutritionist with the hospital, who will help us understand how children's diets and nutritional status affect their vulnerability to toxins. Now, thank you for joining us and welcome, la. Now, we'll start the question with Doctor Yu, la. Now, Doctor, you have been speaking about lead and its impact on children. Oftentimes, like, you have been repeatedly, I mean, you know, telling people about this whole thing. Now, let's talk about numbers. How and what kind of cases do you receive every day, on everyday basis? Thank you very much once again. The issue of lead toxicity came after the first lead survey in Bhutan. And all of us are aware the prevalence of high blood level, level of lead in our population is quite alarming. Actually, the exposure of lead toxicity in our context is quite new for us. This is the first evidence that has come up after the national survey. But we do come across children with signs and symptoms that are consistent to that can happen by lead toxicity. Nice, nice. Now, Tenzin, now because this entire conversation is about nutrition and lead, now how exactly does poor nutrition, like particularly iron or calcium deficiency, make children more vulnerable to these toxins like lead? Okay, kuzuzangpo everyone, and thank you for this opportunity la. So this is quite fascinating as well as significant la, because the lead and iron use the same pathway for absorption la, something called DMT1 transporter in the gut. So when the child is low in iron and the body, they signals the transporter and that grabs the lead la. And we know that lead is found in many household items like the old wall paints, the old toys, and contaminated water, the dust that the children play outside, or like many day-to-day household utensils and other stuffs la. And it's not just the iron. They also, when the kids are low in vitamin D or calcium, the absorption of lead. So it's not just the iron la. Even the low store of vitamin D and calcium also contributes to absorbing more lead in the system la. So this is why the dietary diversity is very important la. So when we look at our dietary pattern, we lack dietary diversity la. So we have seen that from multiple surveys conducted by the ministry that Bhutanese dietary pattern in general has a very low intake of high biological value proteins, which are good source of iron and vitamins. And also there's a very minimum intake of fruits and vegetables, which are rich in antioxidants, polyphenols, which also help absorption of iron in the body. So when we have low storage of iron, when the child is nutritionally anemic, when they have a nutritional anemia, so it mimics the lead as a iron, and they tend to absorb more lead in the body. Yes, yes. Now, Doctor, since you have been dealing with children on everyday level, and as I think, I'm sure a lot of parents want to know how would they identify that their children have lead poisoning. So what are some of the symptoms? Okay, thank you very much. The first and the most important thing what we should know is, like, we are at risk of exposure to lead. There is lead in the environment, okay? And the lead goes into the body through various mechanisms, through ingestion, through the food which is contaminated, through inhalation of the lead dust, through the skin having chemicals and, you know, intoxicant in our cosmetics, and various method. And when this lead accumulates in the body, initially it may be asymptomatic. Even though it is asymptomatic, it can have harmful effect inside the body. It may not show any symptoms initially, but when the level of lead increases in the body, then child will start showing sign and symptom. The first symptoms, or the first sign that child, the lead will go and accumulate in the blood, in the bone. Then it will go and hamper the neurotransmitters in the brain, and it accumulates there. So child will have subtle developmental delays, may intelligence poor, no, he will not be doing well. And as the level of lead increases in the body, it affects other organ system, mainly the blood, no, where through various mechanisms. It has lot of mechanism how lead leads to iron through oxidative stress, where the membrane will be affected, where even the heme synthesis, no, because of the enzymes are affected. This, it will hamper through various mechanisms, and child will appear pale, no? Then the symptom associated with pallor, low hemoglobin, no? Like you will get easily tired, no? He will not be able to walk as much as his friends can. He will breathe fast to meet the oxygen level. That is one related to thing. And other symptoms like in the abdomen, he can have abdominal colic sometime when they will come with abdominal cramps and pains. Then there may be, you know, symptoms related to kidney. So these are various symptoms, even sometimes nausea, no, loss of appetite, irritability, and when it goes higher, then it will mainly, if the lead level are very high, it will really affect the brain and they will go into coma, and the symptoms vary according to the level of lead in the blood. Yes, yes. Now, I think one of you can respond to this question, or both of you can. The modality between lead exposure and the relationship between lead exposure and being malnourished or anemic, how is it, la, doctor? And Tenzin la, is it because, you know, a child is exposed to lead, that's how they become malnourished or anemic, or when a child is anemic, then they are more prone to lead exposure? Okay, let's, what we have to understand, in a growing child, his metabolism, no, the food requirement per body weight is high. The rate of respiration, the way he breathes, is also high. And usually, to meet this requirement, the rate of absorption of nutrient is also high. And when a child is exposed to, or when anybody is exposed to lead, for example, an adult will absorb maybe around 5 to 10% of the lead that is ingested. But a child will absorb maybe 40 to 50% of the ingested lead. The proportion of lead absorption into the body is high. And when you are malnourished, that means there is lack of essential important nutrients like iron, vitamin D, for that matter, vitamin C, then this nutrient have to compete with lead for absorption. And that is how in a malnourished child, when they are exposed to lead, there will be absorption of lead into the body, and it will have a harmful effect on the body. So, one thing is, in a malnourished child, the rate of absorption or the proportion of absorption of the lead will be higher. On the other side, lead itself can lead to some kind of malnutrition like anemia and vitamin D deficiency. It is interrelated. Yes, yes. Do you have anything to say? Yes, true la, like the doctor mentioned here, the children under 5 are most vulnerable, and their bodies tend to absorb more of the nutrient and unfortunately the toxins la. So, and to add to that, they have higher nutritional needs, as well as the poor dietary intake la, and these are the very high risk group la. And in Bhutan, we commonly see meals which are dominated by high in carbohydrate, very low intake of proteins, and minimal intake of fruits and vegetables. And also not just the children under 5 la, even the adolescents and the adults, they consume lots of ultra processed foods, which again comes with some sort of heavy metals in itself la. And these are also contributing to the, even the school going children and adolescents, even the adults today consume lots of ultra processed food, which are deprived of healthy nutrients and which has also heavy metals in itself la. Yes, yes. So maybe our nutritionist here can also share with us some of the locally available food that children could take so that they are less prone to lead exposure. And perhaps also because I also have a toddler at home, and I know that children, they usually do not like eating healthy vegetables and fruits. So what are some of the ways that you want to suggest so that it becomes easier for parents to actually feed their children with, you know, nutritious foods, like meals? think when it comes to healthy meal or a nutritious meal, I think it has to be, we know that it has to be a balanced diet. And when we say balanced diet, it should comprise of the nutrients that are essential for your body. And the nutrients of concern here is iron and vitamin C, calcium and vitamin D la. So when we say iron, we have to focus on the foods that are rich source of iron, especially the animal source foods, which are high biological value proteins la. So you have to include this protein source in every meal la. So in general, we Bhutanese do not consume protein in every meal. Forget about every meal. We do not consume a high protein diet every day la. Some, they only consume, like, maybe three to four times a week. And the good news is that we have many locally available foods that are rich in these important and essential nutrients la, like iron, which comes from all the animal source foods like egg, poultry, fish, and also green leafy vegetables. And with that, we also need to add vitamin C rich foods like oranges, lemons, or the bell peppers or other fruits and vegetables which are fresh la. And to increase the intake of vitamin D, we need to again add, if possible, we can add the seafoods. And also, in general, when we talk about dietary diversity, we have lots of locally available foods that are rich in these essential nutrients la. So the nutrient of concern here is, one is iron la, which comes from, like, all these animal source foods, especially the high biological value proteins la, which are, we say, are bioavailable compared to the plant-based proteins. And also the vitamin C, which helps in absorption of iron, which comes from the foods like citrus fruits, bell peppers, green leafy vegetables and all. And another nutrient of importance is vitamin D, which also comes from the animal source foods as well as exposure to sunlight on a daily basis. And our Bhutanese dietary pattern in general has more of carbohydrates in it la. And we lack dietary diversity, and multiple national health and nutrition surveys have shown that we lack dietary diversity, and we, like, more than 75% of the Bhutanese population consume less than four servings of vegetables and fruits in a day. So if we can improve the dietary diversity in a family, not just to the children below 5 la, even the pregnant woman, when she is pregnant, we can improve her dietary habit so that she can have a very good outcome of the pregnancy. Yes. And what about ways? Because, like I said earlier, children are very picky about their foods. So if, you know, there's any sort of, you know, mix and match of foods that we can actually incorporate so that our children can really take in these healthy foods. Yes, it's very difficult to feed a toddler. Most of the toddlers are very picky nowadays. And we can, like, when we just chop the vegetables or fruits, and when it comes to feeding a child, it's always a problem. And most of the toddlers nowadays, they are picky eating. Like, for example, if the child likes to eat chicken, we can use, say, broccoli or carrot as a blended gravy for that chicken dish and then serve to the children. Like that, they can have the nutrient that they need without knowing that they are actually eating the broccoli or a carrot itself la. Okay. So these are the ways to feed the children. Yes. Now, Doctor, you said in the beginning that this kind of study on lead exposure in children is first time in Bhutan. So now I'm sure, I mean, pediatric department has its own challenges, but how difficult it is for yourself and your colleagues to, you know, actually, in fact, detect and diagnose, you know, lead-related issues in children? Thank you once again. Currently, In our department, we do come across children with intellectual disabilities, developmental delays. There are a lot of children with anemia and abdominal colics, you know, where we investigate and we are not able to conclude the causes. Now, the way forward, at the moment, lead is not the first thing that we think about in our OPD, because there are more other common causes that we have to exclude and tackle. We focus on them. Now, as we have the evidence, there is high prevalence of lead in our children and in the population. We have to sensitize our health professionals, especially the grassroots level, where they will be, some of them are already completed the training. They will be taught how to take pediatric environmental history at the risk of exposure, and there will be some kind of screening. And when they come to hospital, the specialist will also have to know how to take pediatric environment history. And at the moment, in our health facility, we do not have the facility to do blood lead level, which is not a priority at the moment. Yes. There are other things, because it's quite cost intensive. But the way forward, depending on the gravity of the situation, we are having a dialogue to formulate a Bhutan lead strategy. And then all these facilities, the training of the health professionals, the skills, soft component will come as a package in the following time. No, as we, so currently, we are not equipped with the detection and treatment of lead, though there are facilities outside. But are there cases like one, you know, memorable case that you have handled since the study came out, and then you found out that that's lead? Actually, we have not done any correlation studies. Yes. I'm not part of the lead study team. Yes. I just have the data which they have shared with us. But I think when we take it forward, when we have the lead level survey and when we have our kits, if we have a further research, that is the area of research, further research in the country. Yes, yes. Now, one before advice from both of you la, if you could keep it very brief la. I mean, maybe an advice from both of you on, you know, ways to help protect, you know, parents, help protect children from lead exposure, whether through diet or awareness. What would that be la? In short, like, the most important thing that parents should know is, like, there is a risk of lead exposure, and all the environmental preventive measures, including where children goes and plays in the risky area like workshop and, you know, landfills, and to keep our own home environment. If your house is very old with the old paints and all, maybe we have to look into that. And most important thing is to mop your house clean and, you know, toys that children play, and make it a regular habit to wash their hands because of the risky behavior. They have hand to mouth behavior, and also comply and then focus on healthy diets. Yes, yes. Anything? Okay, so if we want to protect our children, I think we have to start with their plate la. So from a nutritional point of view, I think it's important that we plan their diet properly with diversity, especially reducing the intake of carbohydrates and increase the intake of protein-rich foods, which has abundance of micronutrients la. So if we can meet the protein intake target, then ultimately the iron deficiency, vitamin deficiencies and mineral deficiencies will be solved. Yes. So focus on a balanced and a diverse diet. Yes la. So thank you to both of you for coming today la. So, and I think it's a really good reminder about the power of nourishing meals to our children la. So, and then to our viewers la, like Tenzin said, it's a very good statement that he made. To avoid lead exposure, I think the basic thing we need to do is start from our plate. So it's a good reminder. Thank you so much to Tenzin, and thank you to the viewers. The Bhutan Broadcasting Service is pleased to re-announce an open auction of two electric vehicles on 4th of September 2025 from 10 a.m. onwards. Interested bidders are requested to deposit an earnest amount of 10,000 ngultrums along with the registration fee of 300 ngultrums on or before 10 a.m. on the day of the auction. For inspection and further details, please call 17698785 or 322600 during office hours. The Bhutan Construction and Transport Authority will be conducting 2 days induction course in two batches from 16th till 19th September 2025 for eligible Bhutanese who are aspiring to become a construction contractor. For more details and registration, please visit www.bcta.gov.bt. The Bhutan Broadcasting Service would like to invite sealed quotations from eligible firms for the construction of a virtual studio platform with attached backdrop. Tender documents must be submitted within 16th September 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with the relevant documents to the BBS head office in Thimphu within 8th of September 2025. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Kuzuzangpo, you're watching the English news on BBS with me, Yeshe Gyaltshen. In the headlines, Thimphu Thromde begins upgrading and expanding classrooms to tackle overcrowding and improve learning spaces. Long-delayed lake restoration in Tsirang to preserve culture and boost tourism begins next month. And defending champions unbeaten so far, Paro FC tighten grip on BOB Bhutan Premier League title race. Now the details. Classroom shortages and aging school buildings have long been a concern for students and teachers in Thimphu. In response, the Thimphu Thromde has started a project to upgrade and expand classrooms in several schools. This is expected to ease overcrowding and improve learning conditions. Loseling Middle Secondary School has been facing a shortage of classrooms for the past several years. This is set to change with the construction of 17 new classrooms expected to be completed within the next 2 years. Some classrooms currently have over 40 students, significantly above the recommended student-teacher ratio. The ideal class size, according to the Education Ministry, is around 25 for primary classes and around 32 students for middle and higher secondary classrooms. Teachers say overcrowded classrooms make it difficult for students to concentrate and for teachers to provide individual attention. ན་ཧིང་དང་དུས་ཅི་ཕྱད་པ་ཅིན་ཡོདཔ་ཅིག་ཨ་ལུ་114་དེ་ཅིག་གིས་ཏེ་ཡར་སེང་ཡར་སོ་ཡི་ཟེར་ཞུ། Compared to last year, student enrollment has increased by a total of 114 this year. However, with limited classrooms, accommodating the growing numbers has become difficult. ཨ་ལུ་མ་ཤོངམ་ཏེ་ཨ་ནི་བཟུམ་གྱི་དཀའ་ངལ་འདི་ཏེ་མ་པ་ལས་ར་ཐོནམ་ཉིད་དེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། Junjina Primary School is another school that has been facing difficulty in accommodating an increasing number of student enrollments. The school has been earmarked by the Thimphu Thromde for upgradation. ད་ཨིང་སྐད་ནང་འབད་བ་ཅིན་སེ་ཊལ་མེནཊ་ཟེར་སླབ་མས་སྨོ་ལགས། Due to increase in settlement, students' enrollment comes from Pamtso, Hejo and Taba as it is convenient for them here. Currently, we are facing classroom shortages and we are not able to give an opportunity to everyone who wants admission in our school. མ་ལང་པའི་གི་དཀའ་ངལ་ལགས། Pabesa Primary School and Pabesa Higher Secondary School are also included under the Thromde's classroom expansion initiative. ཏེ་སློབ་ཁང་ནང་གི་གྱང་འདི་ཚུ་ག་ར་སྤོ་ཚར་སྦེ་ཏེ་ག་དེམ་ཅིག་བཅོ་ཁ་རྐྱབ་སྟེ་འབད་དེ་འབད་སུ་ཅིག་རེ། Some classrooms have damaged walls, and despite our efforts, these cannot be fully repaired due to the age of the buildings. We strive to provide the best quality education, but it would be far more effective if the learning environment were conducive with larger, well-maintained classrooms. འབད་ནི་གི་དོན་ལུ་ཏེ་སྟབས་མ་བདེཝ་དཀའ་ངལ་འདི་སྦོམ་སྦེ་ར་འདུག་ཟེར་འདུག། ཨ་ནི་ང་བཅས་ཀྱི་སློབ་ཁང་གི་ཁང་མིག་འདི། Six classrooms have been deemed unsafe and are advised for dismantling. Currently, four temporary classrooms have been built for students, while remaining two classes are being conducted in tents. སློབ་ཁང་སྦེ་ད་ཨ་ནི་སྦེ་ལག་ལེན་འཐབ་པའི་སྒང་ཨིན་ཟེར། For now, the Thimphu Thromde is carrying out upgradation and classroom expansions in six schools, along with improvements in sanitation and water facilities. Loseling Middle Secondary School, Pabesa Higher Secondary School, Pabesa Primary School and Lungtenphu Middle Secondary School will have new classrooms, while Junjina Primary School and Sherab Gatsel Primary School will undergo grade upgradation. With the number of students in the city growing every year, the Thromde emphasizes that improving school infrastructure and upgrading it is crucial to ensure quality education. According to the Thromde office, they plan to upgrade and expand most schools under the Thromde before the end of the 13th five-year plan. There are 35 schools under Thimphu Thromde. However, they admitted that limited budget and shortage of manpower remain major challenges. For Sangay Chozom, this is Kipchu for BBS News. To improve durability and sustainability, the government has started laying concrete on farm roads. In Chhukha's Jabcho Gewog, residents of Tsimakha village can now have better connectivity with the laying of concrete on their farm road. The new 3-kilometer farm road was inaugurated yesterday, bringing much relief to residents who have long struggled with poor road conditions. In the past, the stretch would turn muddy and slippery with potholes during the monsoon, and in winter, thick dust made travel equally difficult. Farmers say the road conditions often delay taking their farm produce to the market. With the new concrete road, they are hopeful it will not only ease transportation but also boost agriculture and improve livelihoods. རྩི་ས་གི་ཐོག་ལས་སྦེ་ཏེ་པི་སི་སི་ཌ་ལའི་རྐྱབ་སྦེ་ང་བཅས་མི་སེར་ལུ་ཏེ་རྩིས་སྤྲོད་གནང་། ཏེ་ད་ནཱ་ལས་ཕར་ད་ང་བཅས་མི་སེར་གྱི་ཁ་ཐུག་ལས་ Now that we have the new concrete road, the committee will take proper care of it to ensure it remains in good condition. We regularly clean the drains and carry out minor maintenance together, and we will continue to do so. ཏེ་ལག་ལེན་འཐབ་ནི་གི་དོན་ལུ་ཏེ་ང་བཅས་མི་སེར་གྱི་ཁ་ཐུག་ལས་ཏེ་དེ་ལུ་བརྩོན་ཤུགས་བསྐྱེད་དགོ་ཟེར་ཞུ་དོ་ལགས། ད་ནཱ་ང་བཅས་ར་གི་གཞུང་གི་ཁ་ཐུག་ལས་རྩི་ས་པི་སི་སི་གི་ཌ་ལའི་འདི་གནང་སྟེ་ཕནམ་འདི་ཏེ་གནམ་མེད་ས་མེད་ཡོད་ཟེར་ཞུ་དོ་ལགས། ཏེ་ད་ང་བཅས་ར་གི The new road will make a huge difference, since people here depend entirely on agriculture. Taking produce to the market has always been a challenge. From now on, farmers can easily transport their harvest to the market. ཏེ་གཞུང་གི་ཁ་ཐུག་ལས་ཏེ་ཕྲན་བུ་ར་སེལ་གནང་ཚུགས་པ་ཅིན་ཏེ་བཀའ་དྲིན་དགའ་ཚོར་འདི་གནམ་མེད་ས་མེད་ཡོད་ཟེར་ཞུ་དོ་ལགས། The Government of India supported the 6 million ngultrum project and is expected to benefit more than 50 households in the Chiwog. Officials from the district administration said laying of concrete on the road will require minimal maintenance, making it sustainable in the long run. For Kinley Dem in Chukha, this is Sangay Dema, BBS News. It's a tough season for ginger growers in Marsala Chiwog in Samdrup Jongkhar. Farmers say gingers are rotting in the fields during the growing stage, while prices have also dropped compared to last year. With ginger being their main source of income, many are worried they may not be able to recover their hard work this year. The ginger fields are turning yellow. And as the leaves dry, rhizomes start rotting, slowly killing what farmers depend on as their main source of income. Farmers harvest ginger twice in a year. Adding to the farmers' worries, the price has fallen by about 25 ngultrum per kilogram compared to last year. According to the Marsala Tshogpa, all the 165 households in the Chiwog cultivate ginger, and about 140 of them are seeing their crop affected. About 20 farmers have reported the issue to the Gewog Agriculture Extension Office and received neem oil treatment, but it has proven less effective. ས་ག་ཏེ་གོ་མ་ག་ལི་བ་ད་ཟེར་ད་ཟེར་འོ་ནི་ཤིག་ནི་ཆེན་ཆོ་ག་ཤིག་གོ་ལགས། We usually use stored ginger seeds for plantation. Ginger is the main source of income for many of us. Some work in contract work. Whatever we do, we need money. We get it from ginger. Now gingers are dying. We don't know what to do. Our orange trees have already died, so we turned to ginger cultivation. Now even gingers are dying and we don't know what to do. Ginger is our only source of income, and with the crop failing, we are worried. This year, I tried to cultivate ginger, but all the crops died. The plants are turning yellow. To cultivate ginger, we have to dig the field first, and then we have to do weeding three to four times before harvesting. Now gingers are dying and we don't know what to do. The Gewog Agriculture Extension Office said growing the same crop in the same field every year caused it. So the Agriculture Extension Officer has advised farmers to regularly monitor their fields, rotate crops, and segregate affected plants for proper disposal to control pests and diseases. The official has also asked Chiwogs to collect a list of farmers who will require pesticides for ginger and other crops next year. With plants drying and rhizomes rotting, many farmers fear this year's yield may not bring them any income. For Kinley Wangchuk in Samdrup Jongkhar, this is Kinzang Lhaden, BBS News. In a move aimed at preserving culture and boosting tourism, a long-awaited project to revive a lake in Tsirang is finally set to begin. The project faced years of delay due to budget constraints, but is now being realized thanks to support from the Bhutan for Life initiative. Work is expected to start next month. The Dara Tso is located just below the Darachu settlement, a 5-minute walk from the Tsirang Sarpang highway. Once said to be longer than an archery range, the lake has now dried up, holding only rainwater during the monsoon. Overgrown bushes, debris, and grasses cover the already shrinking area. The Tsirang Forest Division has secured a fund of nearly 500,000 ngultrum from the Bhutan for Life for the revival works. The main activities will include clearing debris, grasses, and bushes, as well as constructing a retention wall to prevent water loss and help recharge the lake. At the Dzongkhag Tshogdu last week, it was shared that the Forest Division will also be getting support from the district administration in the form of machinery and other assistance. Biological Corridor, BC3 ནང་ཕོག་ནི་དེ་གིས་ང་བཅས་ཁ་ཐུག། Darachu falls under Biological Corridor or BC3, so we proposed for a budget to the Bhutan for Life. The division office submitted the agenda in the Dzongkhag Tshogdu mainly for endorsement, as local government approval is a requirement for such projects under the Bhutan for Life. LG ཁ་ཐུག་ལས་ཨེན་ཌོརསི་མེནཊ་འབད་དགོཔ་སྦེ། It is hoped that the lake, once revived, will also help the rural economy by serving as a tourism attraction site. ལས་ང་བཅས་ཤུལ་མ་འབདཝ་ད་ལུ་ད་རེས་ཚུ་འདི་ང་བཅས་ཀྱི། In the future, Darachu will become like Lamperi. With the development of the Gelephu Mindfulness City, there's a huge potential to attract more tourists to the area. ཨ་ནི་གིས་གནམ་མེད་ས་མེད་ཨ་ནི་འདུག་པ་ལགས། མཇུག་མཐའ་ལེགས་ཤོམ་སྦེ་ར་གྲུབ་དགོ་དོ་འོང་ལགས། ཏེ་ཨ་ནི་གི་དོན་དག་ལུ། The lake revival work must be carried out thoroughly. My Gewog is committed to provide any kind of support. At the same time, I request the district administration support us with machinery support for the project. འདི་ཚུ་ཏེ་ནཱ་ཡོད་མི་འདི་ཏེ་ཕར་ལུ་གནང་ཐབས་ཅིག། ང་བཅས་ར་ལྟ་བཤལ་འདི་ཚུ་གི་སྒོ་ཁར་སྦེ་བཟོ་ནི་གི་ཏེ། There's a huge scope to boost tourism in the locality. However, as highlighted by the Patsaling Gup, the House urges the relevant agencies leading the lake revival work to ensure necessary safety measures for visitors. The safety has become very important these days. འདི་གནམ་མེད་ས་མེད་ཁག་ཆེ། Residents allege that the lake began shrinking after the Tsirang Sarpang highway construction work started some four decades ago. Many believe that the lake is a home to a mermaid. A pair of white ducks and a pair of sparrows would keep the lake clean. People continue to conduct religious prayers and smoke offerings to the mermaid, hoping for the lake's rejuvenation. For Pema Tshewang in Tsirang, Tashi Dekar, BBS News. Pala, a wooden flask once used to store the local brew ara, is now prized as a home decor. Crafting pala is more than a tradition. It has become an important source of income for men in Sangkama under Mongar district. But the growing demand has also put pressure on dongsong shing, the tree used to make the flasks, which is now becoming scarce. This time around, 42-year-old Rinchen Dorji is usually done with his farm work and is using his free time to make wooden flasks. He buys dongsong shing, already hollowed and cut into jar-sized pieces, from a neighboring village. It cost him around 150 ngultrum per piece. Once he fixes a piece of wooden onto his lathe, he shapes and chisels it into the right size for a pala. He coats the inside with natural dye and leaves it to dry for several days. Only then does he cap the top and bottom, sealing the pala perfectly. The final touch comes from silversmiths, who adorn the palas with intricate silver work. Only three men in the village still practice this specialized craft. Rinchen has been making pala for three decades. A batch of 10 pairs takes over a month to complete. I learned this art from my father. It has been some time now since I started making pala for income. We receive orders through middlemen and sell them at our doorstep. They take the flasks to Thimphu. Here, we sell them for 2,800 to 3,000 ngultrum for a pair. Almost every man in the community makes pala alongside farming. The work, they say, is tedious and demands close attention at every stage. However, good income and growing demand keep them committed to the craft. If we can make it, there is no problem selling it. We sell at a fair rate, allowing middlemen to make a profit too. The earnings from pala help us run our households. We don't have opportunities to travel elsewhere for labor or other jobs. I usually help pala makers with silver work. It helps me with some income. It is a lucrative craft, earning artisans an average annual profit of about 100,000 ngultrum. However, the growing demand for pala is putting pressure on Dongtsong Shing, also known as Zomsa or Jomsa Shing. Valued for its softness and durability, the tree is becoming scarce, raising concerns about the sustainability of the craft. Now that these trees are scarce locally, we have started planting them here. Once they mature, we harvest them to make pala. I planted these about 2 years ago, and they will take another 3 years to reach the right size. If we continue at this rate, we'll exhaust these trees. Almost everyone making pala here has planted Dongtsong Shing on their land. We have planted over 200 trees, ensuring future generations can continue this craft. The plants have started germinating from the wood that were brought from other villages. We have started growing them in our gardens. This will benefit us in the years ahead. As demand for pala continues to grow, so does the responsibility to preserve the trees that make this centuries-old craft possible. For the artisans of Sangkama, planting Dongtsong Shing is more than protecting a resource. It is safeguarding their livelihood and a tradition they hope to pass on to the next generation. For Namgay Wangchuk in Mongar, this is Kinzang Lhaden, BBS News. And in football, Paro FC is proving unstoppable in the ongoing BOB Bhutan Premier League 2025. The defending champions have yet to drop a single point and are showing no signs of slowing down. Here's a detailed look at the league standings as the season heats up. It has been a flawless campaign so far for Paro FC. The champions made it 13 wins after defeating Southern City FC 20 goals to 1 at the Woochu Sports Arena earlier this evening. Paro struck nine before halftime and added 11 more in the second half. With the victory, they have now scored 59 goals, conceded just 10, and hold a goal difference of 49, sitting comfortably at the top with 39 points. Behind them, the race for second and third remains tight. Thimphu City are in second with 30 points from 13 matches. They have scored 38 goals and conceded 14, but three defeats have dented their title hopes. In their recent outing at the Gelephu Public Ground, Thimphu City eased past Southern City with a 3-0 win, scoring twice before halftime and sealing the victory with a late goal. Hot on their heels is RTC FC, who boast the league's most prolific attack with 43 goals in 13 games. Known for their attacking flair, RTC currently sits third with 28 points, just two behind Thimphu City. Last Sunday, they recorded a 2-0 home win over Tsirang FC with goals in the regulation time. In fourth place, Transport United FC remain strong contenders with 24 points from 11 matches. They have conceded 13 goals so far. The BFF Academy completes the top five with 18 points from 11 games, scoring 26 goals and conceding 18. The middle of the table sees Ugyen Academy FC in sixth with 13 points from 12 matches. While Southern City and Tsirang FC are level on 7 points each after playing 12 matches and 13 matches respectively. At the bottom, the relegation fight is proving difficult. Tensung FC and Samtse FC are tied with 5 points each. Samtse has conceded 42 in 11 matches, the most goals this season, while Tensung has conceded 36 goals in 13 games. With the season at its halfway mark, Paro FC looks set to defend their title. But the battles for second place and the fight to avoid relegation promise plenty of drama in the weeks ahead. Paro may be running away at the top, but with Thimphu City, RTC and Transport United chasing hard and teams at the bottom desperate to survive, fans can expect plenty of twist as the Bhutan Premier League continues. For Karma Wangdi, this is Tandin Phuntsho for BBS News. A reminder of our main stories. Thimphu Thromde begins upgrading and expanding classrooms to tackle overcrowding and improve learning spaces. Long-delayed lake restoration in Tsirang to preserve culture and boost tourism to begin next month. And defending champions unbeaten so far, Paro FC tighten grip on BOB Bhutan Premier League title race. And in the weather forecast, mostly cloudy weather with light to moderate rainfall is expected over the country during the next 3 days. A few places in the country is likely to experience thunderstorms with mild wind gusts during this period. And that is it from the newsroom here at BBS. You can find all our stories on our website and social media. Thank you for watching. Take care. The Bhutan Broadcasting Service is pleased to re-announce an open auction of two electric vehicles on 4th of September 2025 from 10 a.m. onwards. Interested bidders are requested to deposit an earnest amount of 10,000 ngultrums along with the registration fee of 300 ngultrums on or before 10 a.m. on the day of the auction. For inspection and further details, please call 17698785 or 322600 during office hours. The Bhutan Construction and Transport Authority will be conducting 2 days induction course in two batches from 16th till 19th September 2025 for eligible Bhutanese who are aspiring to become a construction contractor. For more details and registration, please visit www.bcta.gov.bt. The Bhutan Broadcasting Service would like to invite sealed quotations from eligible firms for the construction of a virtual studio platform with attached backdrop. Tender documents must be submitted within 16th September 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with the relevant documents to the BBS head office in Thimphu within 8th of September 2025. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo and welcome to today's panel discussion on a silent but serious health threat affecting our children, lead exposure. I'm your host, Samten Dolker. Over the past few weeks, as you might have seen and heard, BBS has been closely following this issue from news reports to current affairs programs. We have looked into where lead might be hiding in our environment, from household items and children's toy, and more importantly, what it's doing to our children's health. But here's what's even more alarming. Children who are malnourished or anemic are more likely to absorb lead into their bodies. That means this isn't just an environmental issue. It is also a nutrition issue. So today, we are bringing this conversation further with two expert voices. Joining us is Doctor Tulsi, a pediatrician from the National Referral Hospital, who has been talking about this issue time and again, la doctor, and who in fact sees this impact firsthand and can speak to how lead exposure shows up in our children's health. Next up, we have Tenzin Wangchuk, a nutritionist with the hospital, who will help us understand how children's diets and nutritional status affect their vulnerability to toxins. Now, thank you for joining us and welcome, la. Now, we'll start the question with Doctor Yu, la. Now, Doctor, you have been speaking about lead and its impact on children. Oftentimes, like, you have been repeatedly, I mean, you know, telling people about this whole thing. Now, let's talk about numbers. How and what kind of cases do you receive every day, on everyday basis? Thank you very much once again. The issue of lead toxicity came after the first lead survey in Bhutan. And all of us are aware the prevalence of high blood level, level of lead in our population is quite alarming. Actually, the exposure of lead toxicity in our context is quite new for us. This is the first evidence that has come up after the national survey. But we do come across children with signs and symptoms that are consistent to that can happen by lead toxicity. Nice, nice. Now, Tenzin, now because this entire conversation is about nutrition and lead, now how exactly does poor nutrition, like particularly iron or calcium deficiency, make children more vulnerable to these toxins like lead? Okay, kuzuzangpo everyone, and thank you for this opportunity la. So this is quite fascinating as well as significant la, because the lead and iron use the same pathway for absorption la, something called DMT1 transporter in the gut. So when the child is low in iron and the body, they signals the transporter and that grabs the lead la. And we know that lead is found in many household items like the old wall paints, the old toys, and contaminated water, the dust that the children play outside, or like many day-to-day household utensils and other stuffs la. And it's not just the iron. They also, when the kids are low in vitamin D or calcium, the absorption of lead. So it's not just the iron la. Even the low store of vitamin D and calcium also contributes to absorbing more lead in the system la. So this is why the dietary diversity is very important la. So when we look at our dietary pattern, we lack dietary diversity la. So we have seen that from multiple surveys conducted by the ministry that Bhutanese dietary pattern in general has a very low intake of high biological value proteins, which are good source of iron and vitamins. And also there's a very minimum intake of fruits and vegetables, which are rich in antioxidants, polyphenols, which also help absorption of iron in the body la. So when we have a low storage of iron, when the child is nutritionally anemic, when they have a nutritional anemia, so it mimics the lead as a iron, and they tend to absorb more lead in the body la. Yes, yes. Now, Doctor, since you have been dealing with children on everyday level, and as I think, I'm sure a lot of parents want to know how would they identify that their children have lead poisoning. So what are some of the symptoms? Okay, thank you very much. The first and the most important thing what we should know is, like, we are at risk of exposure to lead. There is lead in the environment, okay? And the lead goes into the body through various mechanisms, through ingestion, through the food which is contaminated, through inhalation of the lead dust, through the skin having chemicals and, you know, intoxicant in our cosmetics, and various method. And when this lead accumulates in the body, initially it may be asymptomatic. Even though it is asymptomatic, it can have harmful effect inside the body. It may not show any symptoms initially, but when the level of lead increases in the body, then child will start showing sign and symptom. The first symptoms, or the first sign that child, the lead will go and accumulate in the blood, in the bone. Then it will go and hamper the neurotransmitters in the brain, and it accumulates there. So child will have subtle developmental delays, may intelligence poor, no, he will not be doing well. And as the level of lead increases in the body, it affects other organ system, mainly the blood, no, where through various mechanisms. It has lot of mechanism how lead leads to iron through oxidative stress, where the membrane will be affected, where even the heme synthesis, no, because of the enzymes are affected. This, it will hamper through various mechanisms, and child will appear pale, no? Then the symptom associated with pallor, low hemoglobin, no? Like you will get easily tired, no? He will not be able to walk as much as his friends can. He will breathe fast to meet the oxygen level. That is one related to thing. And other symptoms like in the abdomen, he can have abdominal colic sometime when they will come with abdominal cramps and pains. Then there may be, you know, symptoms related to kidney. So these are various symptoms, even sometimes nausea, no, loss of appetite, irritability, and when it goes higher, then it will mainly, if the lead level are very high, it will really affect the brain and they will go into coma, and the symptoms vary according to the level of lead in the blood. Yes, yes. Now, I think one of you can respond to this question, or both of you can. The modality between lead exposure and the relationship between lead exposure and being malnourished or anemic, how is it, la, Doctor? And Tenzin la, is it because, you know, a child is exposed to lead, that's how they become malnourished or anemic, or when a child is anemic, then they are more prone to lead exposure? Okay, let's, what we have to understand, in a growing child, his metabolism, no, the food requirement per body weight is high. The rate of respiration, the way he breathes, is also high. And usually, to meet this requirement, the rate of absorption of nutrient is also high. And when a child is exposed to, or when anybody is exposed to lead, for example, an adult will absorb maybe around 5 to 10% of the lead that is ingested. But a child will absorb maybe 40 to 50% of the ingested lead. The proportion of lead absorption into the body is high. And when you are malnourished, that means there is lack of essential important nutrients like iron, vitamin D, for that matter, vitamin C, then this nutrient have to compete with lead for absorption. And that is how in a malnourished child, when they are exposed to lead, there will be absorption of lead into the body, and it will have a harmful effect on the body. So, one thing is, in a malnourished child, the rate of absorption or the proportion of absorption of the lead will be higher. On the other side, lead itself can lead to some kind of malnutrition like anemia and vitamin D deficiency. It is interrelated. Yes, yes. Do you have anything to say? Yes, true la, like the doctor mentioned here, the children under 5 are most vulnerable, and their bodies tend to absorb more of the nutrient and unfortunately the toxins la. So, and to add to that, they have higher nutritional needs, as well as the poor dietary intake la, and these are the very high risk group la. And in Bhutan, we commonly see meals which are dominated by high in carbohydrate, very low intake of proteins, and minimal intake of fruits and vegetables. And also not just the children under 5 la, even the adolescents and the adults, they consume lots of ultra processed foods, which again comes with some sort of heavy metals in itself la. And these are also contributing to the, even the school going children and adolescents, even the adults today consume lots of ultra processed food, which are deprived of healthy nutrients and which has also heavy metals in itself la. Yes, yes. So maybe our nutritionist here can also share with us some of the locally available food that children could take so that they are less prone to lead exposure. And perhaps also because I also have a toddler at home, and I know that children, they usually do not like eating healthy vegetables and fruits. So what are some of the ways that you want to suggest so that it becomes easier for parents to actually feed their children with, you know, nutritious foods, like meals? think when it comes to healthy meal or a nutritious meal, I think it has to be, we know that it has to be a balanced diet. And when we say balanced diet, it should comprise of the nutrients that are essential for your body. And the nutrients of concern here is iron and vitamin C, calcium and vitamin D la. So when we say iron, we have to focus on the foods that are rich source of iron, especially the animal source foods, which are high biological value proteins la. So you have to include this protein source in every meal la. So in general, we Bhutanese do not consume protein in every meal. Forget about every meal. We do not consume a high protein diet every day la. Some, they only consume, like, maybe three to four times a week. And the good news is that we have many locally available foods that are rich in these important and essential nutrients la, like iron, which comes from all the animal source foods like egg, poultry, fish, and also green leafy vegetables. And with that, we also need to add vitamin C rich foods like oranges, lemons, or the bell peppers or other fruits and vegetables which are fresh la. And to increase the intake of vitamin D, we need to again add, if possible, we can add the seafoods. And also, in general, when we talk about dietary diversity, we have lots of locally available foods that are rich in these essential nutrients la. So the nutrient of concern here is, one is iron la, which comes from, like, all these animal source foods, especially the high biological value proteins la, which are, we say, are bioavailable compared to the plant-based proteins. And also the vitamin C, which helps in absorption of iron, which comes from the foods like citrus fruits, bell peppers, green leafy vegetables and all. And another nutrient of importance is vitamin D, which also comes from the animal source foods as well as exposure to sunlight on a daily basis. And our Bhutanese dietary pattern in general has more of carbohydrates in it la, and we lack dietary diversity, and multiple national health and nutrition surveys have shown that we lack dietary diversity, and we, like, more than 75% of the Bhutanese population consume less than four servings of vegetables and fruits in a day. So if we can improve the dietary diversity in a family, not just to the children below 5 la, even the pregnant woman, when she is pregnant, we can improve her dietary habit so that she can have a very good outcome of the pregnancy. Yes. And what about ways? Because, like I said earlier, children are very picky about their foods. So if, you know, there's any sort of, you know, mix and match of foods that we can actually incorporate so that our children can really take in these healthy foods. Yes, it's very difficult to feed a toddler. Most of the toddlers are very picky nowadays. And we can, like, when we just chop the vegetables or fruits, and when it comes to feeding a child, it's always a problem. And most of the toddlers nowadays, they are picky eaters. So to tackle that, I think we can use some sort of techniques while preparing food la. For example, instead of serving vegetable bowl, we can, like, stir fry it and blend it and use it as a gravy for the food that the children likes. For example, if the child likes to eat chicken, we can use, say, broccoli or carrot as a blended gravy for that chicken dish and then serve to the children. Like that, they can have the nutrient that they need without knowing that they are actually eating the broccoli or a carrot itself la. Okay. So these are the ways to feed the children. Yes. Now, Doctor, you said in the beginning that this kind of study on lead exposure in children is first time in Bhutan. So now I'm sure, I mean, pediatric department has its own challenges, but how difficult it is for yourself and your colleagues to, you know, actually, in fact, detect and diagnose, you know, lead-related issues in children? Thank you once again. Currently, in our department, we do come across children with intellectual disabilities, developmental delays. There are a lot of children with anemia and abdominal colics, you know, where we investigate and we are not able to conclude the causes. Now, the way forward, at the moment, lead is not the first thing that we think about in our OPD, because there are more other common causes that we have to exclude and tackle. We focus on them. Now, as we have the evidence, there is high prevalence of lead in our children and in the population. We have to sensitize our health professionals, especially the grassroots level, where they will be, some of them are already completed the training. They will be taught how to take pediatric environmental history at the risk of exposure, and there will be some kind of screening. And when they come to hospital, the specialist will also have to know how to take pediatric environment history. And at the moment, in our health facility, we do not have the facility to do blood lead level, which is not a priority at the moment. Yes. There are other things, because it's quite cost intensive. But the way forward, depending on the gravity of the situation, we are having a dialogue to formulate a Bhutan lead strategy. And then all these facilities, the training of the health professionals, the skills, soft component will come as a package in the following time. No, so currently, we are not equipped with the detection and treatment of lead, though there are facilities outside. But are there cases like one, you know, memorable case that you have handled since the study came out, and then you found out that that's lead? Actually, we have not done any correlation studies. I'm not part of the lead study team. Yes. I just have the data which they have shared with us. But I think when we take it forward, when we have the lead level survey and when we have our kits, if we have a further research, that is the area of research, further research in the country. Yes, yes. Now, before we close, one quick piece of advice from both of you, la, if you could keep it very brief, la. I mean, maybe an advice from both of you on, you know, ways to help protect, you know, parents, help protect children from lead exposure, whether through diet or awareness. What would that be, la? In short, like, the most important thing that parents should know is, like, there is a risk of lead exposure, and all the environmental preventive measures, including where children goes and plays in the risky area like workshop and, you know, landfills, and to keep our own home environment. If your house is very old with the old paints and all, maybe we have to look into that. And most important thing is to mop your house clean and, you know, toys that children play, and make it a regular habit to wash their hands because of the risky behavior. They have hand to mouth behavior, and also comply and then focus on healthy diets. Yes, yes. Anything? Okay, so if we want to protect our children, I think we have to start with their plate la. So from a nutritional point of view, I think it's important that we plan their diet properly with diversity, especially reducing the intake of carbohydrates and increase the intake of protein-rich foods, which has abundance of micronutrients la. So if we can meet the protein intake target, then ultimately the iron deficiency, vitamin deficiencies and mineral deficiencies will be solved. Yes. So focus on a balanced and a diverse diet. ལགས་ལགས་ལགས། So thank you to both of you for coming today ལགས། So, and I think it's a really good reminder about the power of nourishing meals to our children ལགས། So, and then to our viewers ལགས, like Tenzin said, it's a very good statement that he made. To avoid lead exposure, I think the basic thing we need to do is start from our plate. So it's a good reminder. Thank you so much to Tenzin, and thank you to the viewers. The Bhutan Broadcasting Service is pleased to re-announce an open auction of two electric vehicles on 4th of September 2025 from 10 a.m. onwards. Interested bidders are requested to deposit an earnest amount of 10,000 ngultrums along with the registration fee of 300 ngultrums on or before 10 a.m. on the day of the auction. For inspection and further details, please call 17698785 or 322600 during office hours. The Bhutan Construction and Transport Authority will be conducting 2 days induction course in two batches from 16th till 19th September 2025 for eligible Bhutanese who are aspiring to become a construction contractor. For more details and registration, please visit www.bcta.gov.bt. The Bhutan Broadcasting Service would like to invite sealed quotations from eligible firms for the construction of a virtual studio platform with attached backdrop. Tender documents must be submitted within 16th September 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with the relevant documents to the BBS head office in Thimphu within 8th of September 2025. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. people new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. ནི་བཟུམ་གྱི་ལཱ་འབད་སྡོད་པའི་གི་དུས་ཚོད་ནང་ལུ་ང་མི་རྒས་རུང་དེ་སྦེ་སྡོད་མི་ཆགས་པས་ཟེར་སླབ་མས། དེ་གི་ལན་འདི་ང་བཅས་ར་འབད་བ་ཅིན་ཚ་དོམ་སྦེ་ར་ད་ལྟོ་ཁྲེལ་ཤུལ་མ་ར་རོང་ཚ་དམར་ལེབ་ཤོར་ཡི་གི་ལན་འདི་ད་ལྟོ་ར་ལེན་མ་ཚུགས་པ་ཅིན་ང་མི་རྒསཔ་འབད་ས་ཅིག་རུང་ང་སྡོད་ས་མི་ཆགས་པས། དེ་འབད་ནི་འདི་གིས་ང་ལོ་རྒས་རུང་སེམས་མ་རྒས་ཟེར། དཔའ་རྩལ་མ་རྒས་ཟེར། ང་མི་ལོ་རྒསཔ་ཨུ་ཚུགས་བསྐྱེད་དེ་གིས་སྦེ་དེ་སྦེ་འགྱོཝ་མེན་ཟེར། ང་ཨིན་ན་མེན་ན་ཁྱེད་ཀྱིས་ཚར་ཅིག་བལྟ་ད་སྨ་རེ་ཟེར་ཞུ་ནི། ད་དང་པ་ར་ཨ་ཁུ་སྤྱི་དཔོན་འདི་གིས་དེ་ལས་ད་ནཱ་གླིང་གི་དཔའ་རྟུལ་འདི་ཚུ་གི་ལོ་རྒྱུས་དེ་སྦེ་བཤད་པའི་གི་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས།